ཙན་དན་བཀོད་པའི་རྒྱལ་ཁབ་ནང་། དེ་ལུ་ངེས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ལགས་སོ་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་རེས་གཟའ་སྤེན་པ་ཚེས་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཕུལ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། ལགས་སོ་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། ད་རེས་རྒྱལ་ཡོངས་ཚོགས་འདུ་གིས་ཅ་ཆས་དང་ཞབས་ཏོག་ཁྲལ་གྱི་འཕྲི་སྣོན་དཔྱད་ཡིག་འདི་ད་རེས་ཀྱི་ཚོགས་ཐེངས་ནང་ལུ་གསུང་གྲོས་གནང་ནི་སྦེ་ཕྱིར་བཏོན་འབད་མི་དང་བསྟུན་ཅ་ཆས་དང་ཞབས་ཏོག་གི་ཁྲལ་བཀལ་ནི་འདི་ད་རེས་ཕར་འཕུལ་རྐྱབ་སྟེ་སྦེ་ཡོདཔ་ཨིན་མས། ཏེ་དངུལ་རྩིས་བློན་པོ་གིས་གཞུང་གི་དཔལ་འབྱོར་ལོ་འདི་སྒྲིང་སྒྲིང་བཟོ་ནི་ནང་ལུ་གཙོ་རིམ་བཟུང་དོ་ཡོད་མི་ལུ་བརྟེན་ཏེ་ཨིན་ཟེར་ཞུ་ནུག། ཅ་ཆས་དང་ཞབས་ཏོག་གི་ཁྲལ་འདི་ཡང་འབྲུག་གི་ཁྲལ་རིགས་ལམ་ལུགས་འདི་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་ལེགས་བཅོས་འབད་དགོ་པའི་གྲོས་འདེབས་སྦེ་ཕུལ་ནུག། ཏེ་ཁྲལ་གྱི་ཁྲལ་འདི་གཞན་ཧིང་སྤྱི་ཟླ་བདུན་པའི་ནང་ལས་ལག་ལེན་འཐབ་ནི་སྦེ་ཡོད་རུང་ཕར་འཕུལ་རྐྱབ་སྟེ་ར་ལུས་ཡོདཔ་ཨིན་མས། 2021མེན་པར་ང་བཅས་ནད་ཡམས་ཀོ་བིཌ་ཀྱི་ཐོན་ཏེ་གི་སྦེ་ཏེ་འཛམ་གླིང་གི་ག་ར་ནང་ལུ་དཔལ་འབྱོར་ལུ་ཐོ་ཕོག་སྟེ་གི་སྦེ་ཏེ་ང་བཅས་ཀྱི་ཕོ་ཀཱསི་ དུས་ཅི་སྤྱི་ཟླ་བརྒྱད་པའི་ནང་འོང་འབབ་དང་ཅ་དམ་ལས་ཁུངས་ཀྱིས་ནིའུ་ཛི་ལེནཌ་ལུ་ཡོད་པའི་ཌེ་ཊ་ཊོག་ལི་མི་ཊེཌ་ཟེར་མི་ལས་སྡེ་དང་གཅིག་ཁར་འབྲུག་གི་ཁྲལ་སྤྱི་བསྡོམས་ཀྱི་ལམ་ལུགས་བཟོ་ནི་གི་དོན་ལུ་རྒྱབ་སྐྱོར་འབད་ནི་གི་གན་རྒྱ་ཅིག་གུ་མཚན་རྟགས་ཡང་བཀོད་ཡོདཔ་ཨིན། རིམ་ལུགས་བཟོ་བར་སྤྲོད་མི་འདི་ཕྱི་ཁ་གི་ལས་སྡེ་འདི་ལུ་ཏེ་སྤྲོད་དེ་གི་གམ་མ་འགྱོ་བས། ཨ་ནི་སྦེ་འབདཝ་ད་ལུ་ཁྲལ་འདི་བསྟར་སྤྱོད་འབད་དགོ་པ་ཅིན་ཏེ་དང་པ་ར་ང་བཅས་ར་ལཱ་འབད་བ་ལུ་ལག་ཆ་འདི་དགོ་པས་ལགས། ཏེ་ལག་ཆ་འདི་ཏེ་འགོ་དཔོན་མཇུག་དཔོན་སྦེ་ཧིང་སངས་ས་སྦེ་འགྱོ་བའི་གི་ཤུལ་ལུ་ཏེ་བསྟར་སྤྱོད་འབད་ཚུགས་པ་ཅིན་ཏེ་ག་ཅི་ར་འབད་རུང་ཧིང་སངས་ས་སྟབས་བདེ་ཏོག་ཏོ་སྦེ་འགྱོ་ནི་འགྱོ་བཏུབ་ནི་བཟུམ་ཅིག་འདུག་ཟེར་ཞུ་ནི་ཨིན། ཨ་ནི་སྦེ་འབདཝ་ད་ལུ་འཐུས་མི་ང་རའི་ཧོངས་ལས་ཏེ་ད་རེས་ཏེ་ང་བཅས་ར་ཅ་ཆས་དང་ཏེ་ཞབས་ཏོག་གི་ཏེ་དཔྱད་ཡིག་འདི་ཕྱིར་འཐེན་འབད་ནི་ལུ་ང་རའི་ཧོངས་ལས་རྒྱབ་སྐྱོར་ཧྲིལ་བུམ་ཡོད་ཟེར་ཞུ་ནི་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་སངས་རྒྱས་དངོས་གྲུབ་དང་གཅིག་ཁར་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། དཔྱད་ཡིག་དེ་ད་རེས་རྒྱལ་ཡོངས་ཚོགས་འདུ་ནང་ལུ་ངོ་སྤྲོད་ཕུལ་ཡོདཔ་ཨིན་པས། ཏེ་དཔྱད་ཡིག་གི་འགོ་འཛིན་པ་ཡང་ཨིན་མི་དངུལ་རྩིས་བློན་པོ་གིས་ཞུ་མི་ནང་ལུ་ནོར་ཁྲལ་ཡངས་ཆག་བཏང་མི་དེ་གིས་སྦེ་བཀོད་དོ་ཡོདཔ་ཨིན་པས། ད་རེས་ནོར་ཁྲལ་ཚུ་ཡང་རྟ་དང་ནོར་བ་མེན་དང་མ་ཧེ་དྲེལ་དང་ར་གཡག་དང་བོང་ཀུ་དེ་ལས་ལུག་ཚུ་ལུ་བཀོད་དོ་ཡོདཔ་ད་དེ་ཡང་སྒོ་ནོར་སེམས་ཅན་རེ་ལུ་དངུལ་ཀྲམ་གཅིག་དང་བཅུ་ཐམ་གྱི་བར་ན་བཀོད་དོ་ཡོདཔ་ཨིན་མས། ཏེ་ཁྲལ་གྱི་སྲིད་བྱུས་བསྐྱར་ཞིབ་1992ཅན་མ་དང་འཁྲིལ་ཏེ་སྒོ་ནོར་སེམས་ཅན་བཅུ་ཐམ་ཚུན་ཡོད་པ་ཅིན་སེམས་ཅན་རེ་ལུ་དངུལ་ཀྲམ་གཅིག་དང་དེ་ལས་ལྷག་སྟེ་ཡོད་པ་ཅིན་དངུལ་ཀྲམ་ལྔ་རེ་བཀལཝ་ཨིན་མས། ཨིན་རུང་ལུག་ཚུ་ལུ་འབད་བ་ཅིན་དངུལ་ཀྲམ་གཅིག་རྐྱངམ་ཅིག་བཀལ་དོ་ཡོདཔ་ཨིན་མས། མ་གཞི་ནོར་ཁྲལ་དགོངས་ཡངས་ཀྱི་གནད་དོན་འདི་རྒྱུ་དངོས་ཁྲལ་གྱི་བཅའ་ཡིག་2002ཅན་མ་ཟིན་བྲིས་བཏབ་པའི་སྐབས་གྲོས་འདེབས་ཕུལ་ཡོད་རུང་ནོར་ཁྲལ་འདི་རྒྱུ་མེད་རྒྱུ་དངོས་དང་འབྲེལ་བ་མེདཔ་ལས་བཙུགས་མ་ཚུགས་པས། འགྲེམས་ག་ནི་ཡང་མི་ཕོག་ཟེར་ཨིན་མས། དེ་ཡང་རྒྱལ་ཁབ་ནང་ལོ་ཨ་རྟག་ར་ནོར་ཁྲལ་ལས་བརྟེན་འོང་འབབ་དངུལ་ཀྲམ་འབུམ་ལྔ་ཡང་མི་བཟོ་དོ་ཡོདཔ་ཨིན་མས། འབུམ་བཞི་དང་སྟོང་ཕྲག་60ལྷགཔ་ཅིག་མས། 2018ནང་འབད་བ་ཅིན་འབུམ་བཞི་དང་སྟོང་ཕྲག་69དེ་ཅིག་ཨིན་པས་ཞུ་ནི་ལགས། དེ་འབད་ནི་འདི་གིས་ཏེ་ང་བཅས་ཨ་ནི་འདི་ད་དགོངས་ཡངས་བཏང་པ་ཅིན་ནང་འདྲེན་འཐབ་མི་གི་དར་སི་དང་མར་ཨ་ནི་འདི་ཚུ་གི་མར་ཕབ་འགྱོ་ཚུགས་པའི་གི་ཏེ་གོ་སྐབས་འདུག་ཞུ་ནི་ལགས། ཏེ་ནོར་ཁྲལ་དགོངས་ཡངས་ཀྱི་དཔྱད་ཡིག་གུ་ལུ་གསུང་གྲོས་འཕྲོ་མཐུད་དེ་ཤུལ་མའི་བདུན་ཕྲག་ནང་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་འདུ་གི་འཕྲོ་མཐུད་ཀྱི་ལས་རིམ་ནང་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གཞུང་གི་ཁ་ཐུག་ལས་ཁས་བླངས་འབད་མི་དང་བསྟུན་ཏེ་སྦེ་རྒྱལ་ཁབ་ནང་འཁོད་ཀྱི་སོ་ནམ་ཞིང་ལམ་ག་ར་གི་གནས་སྟངས་དེ་ཡར་དྲག་བཏང་འོང་ཟེར་ཞུ་ཡི། ཏེ་དེ་བློན་པོ་གིས་ཞུ་མི་ནང་ལུ་གོང་འཕེལ་ལས་འགུལ་ཆུང་བའི་གི་དོན་ལས་དངུལ་ཀྲམ་ཐེར་འབུམ་10དེ་ཅིག་བགོ་བཀྲམ་འབད་མི་སྦོམ་གྱི་ཞིང་ལམ་དེ་ཚུ་བཙུགས་གནང་བཏང་ནི་སྦེ་ཁས་བླངས་འབད་ཡོདཔ་ཨིན་པས། ད་ང་བཅས་ར་ཏེ་ཨ་ནི་འབདཝ་ད་ལུ་ཁས་བླངས་ད་ནཱ་གི་ད་ཅི་ནཱ་ཞུ་དོ་བཟུམ་སྦེ་དམ་བཅའ་ཨིན། ད་ང་བཅས་ག་དེ་སྦེ་ཨིན་ཟེར་རུང་ད་ང་བཅས་ལོ་ནཱ་གི་ང་གི་ནང་འཁོད་ནང་ལུ་ག་དེ་སྦེ་འབད་རུང་འགྲུབ་སྦེ་ར་འབད་འོང་ཟེར་གྱི་ནཱ་ལུ་ཁས་བླངས་ཕུལ་དོ་ཟེར་ལོག་སྟེ་ར་ཁས་བླངས་ཕུལ་དོ་ཟེར་ཞུ་ནི་ཨིན་ལགས། རྒྱལ་ཁབ་ནང་སྣུམ་འཁོར་དེ་ཚུ་བརྩིས་ཏེ་སྦེ་སྣུམ་འཁོར་བཀོད་ནུག། སྣུམ་འཁོར་ནང་འདྲེན་འབད་ནི་ལས་བཀག་ཆ་ནང་སྣུམ་འཁོར་92ཀྱི་རྩིས་ཨིན་མས། སྣུམ་འཁོར་ནང་འདྲེན་འབད་མི་ཚུ་གི་གྲས་ལས་500ལྷགཔ་ཅིག་འདི་བཱསི་དང་མི་མང་གི་སྣུམ་འཁོར་དེ་ལས་དམིགས་བསལ་གྱི་སྣུམ་འཁོར་དང་ཊརཀ་ཚུ་ཨིནམ་ད་གཞན་མི་ཚུ་འབད་བ་ཅིན་གློག་ཤུགས་ཀྱི་སྣུམ་འཁོར་ཚུ་ཨིན་མས། ཏེ་སྣུམ་འཁོར་འདི་ཚུ་ཡང་བཀག་ཆ་གི་གྲངས་སུ་མ་ཚུད་མི་ཚུ་ཨིན་མས། དངུལ་རྩིས་ལྷན་ཁག་དང་འཁྲིལཝ་ད་བཀག་ཆ་གི་ལམ་ལུགས་འདི་ཡངས་ཆག་བཏང་བའི་ཤུལ་མ་སྣུམ་འཁོར་ནང་འདྲེན་འབད་མི་ཡར་སེང་འགྱོ་མི་འདི་ཡང་ཏེ་གཞུང་གིས་ནང་འདྲེན་གྱི་བཀག་ཆ་ཡངས་ཆག་བཏང་བའི་སྐབས་སྣུམ་འཁོར་ཐོ་བཀོད་ཀྱི་འཐུས་ཡར་སེང་འབད་ནི་དང་དེ་གི་ནང་ལས་ཡང་ཐིམ་ཕུག་ཁྲོམ་སྡེ་ནང་མཐོ་སུ་སྦེ་ཡར་སེང་འབད་ནི་གི་འཆར་གཞི་ཡོདཔ་སྦེ་གསལ་བསྒྲགས་འབད་ཡོདཔ་ཨིན། དེ་བཟུམ་སྦེ་གཞན་མི་རྫོང་ཁག་ཚུ་ནང་ལས་ཐིམ་ཕུག་ལུ་འོང་མི་སྣུམ་འཁོར་ཚུ་ས་མཚམས་ལ་ལུ་ཅིག་བརྒལ་ཞིནམ་ལས་འཐུས་སྤྲོད་དགོཔ་སྦེ་ཨིན་མས། ཨིན་རུང་དངུལ་རྩིས་ལྷན་ཁག་དང་འཁྲིལཝ་ད་ལམ་ལུགས་བསྒྱུར་བཅོས་འདི་ལུ་ལྷན་རྒྱས་གཞུང་ཚོགས་ཀྱི་གནང་བ་དགོ་པའི་བསྒང་ར་ཡོད་ཟེར་ཨིན་མས། འདི་དང་གཅིག་ཁར་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་བཀོད་མི་ནང་སྲིད་བྱུས་ཀྱི་འགྱུར་བ་འདི་ཤུལ་མའི་ཟླ་མཇུག་ཁ་ལས་གྲ་སྒྲིག་ཚུད་པའི་རེ་བ་ཡོདཔ་ཨིན་མས། མ་གཞི་སྤྱི་ཟླ་9པའི་ནང་ལས་སྣུམ་འཁོར་ནང་འདྲེན་གྱི་གྱངས་ཁ་ཡར་སེང་སོང་སྟེ་ཡོད་རུང་རྒྱལ་ཁབ་ཀྱི་ཕྱིའི་དངུལ་གསོག་འཇོག་འདི་སྤྱི་ཟླ་8པའི་ནང་ཌོ་ལར། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། དབང་པོ་སྐྱོན་ཅན་འབད་མི་གི་ཨ་ལོ་དེ་ཚུ་དང་ཁོང་གི་ཕམ་སྤུན་ཆ་དེ་ཚུ་གིས་ཨ་ལོ་དེ་ལུ་ཤེས་ཡོན་ལྷབ་སྦྱང་ལེགས་ཤོམ་སྦེ་བྱིན་ནི་གི་དོན་ལས་དབང་པོ་སྐྱོན་ཅན་དང་འབྲེལ་བའི་གི་མཐུན་རྐྱེན་ལེགས་ཤོམ་ཡོད་མི་གི་སློབ་གྲྭ་དེ་ཚུ་ར་ལྟ་དོ་ཡོདཔ་ཨིན། མཐུན་རྐྱེན་དེ་ཚུ་ལེགས་ཤོམ་སྦེ་བཙུགས་ཡོད་མི་ལུ་བརྟེན་ཏེ་སྦེ་སྟབས་བདེ་ཏོག་ཏོ་བཟོ་ཡོདཔ་ཨིན་པས། སྐྱེས་ལོ་32ལང་མི་ཡེ་ཤེས་ཆོས་སྒྲོན་གྱིས་ཉིནམ་ཨ་རྟག་ར་སྐྱེས་ལོ་10ལང་མི་མོ་རའི་བུམོ་འདི་སློབ་གྲྭ་ནང་སྐྱེལ་བར་འགྱོཝ་ཨིན་མས། མོ་གི་བུམོ་འདི་ཀླད་པའི་སྐྱོན་ལུ་བརྟེན་པའི་རྩ་སྐུམ་གྱི་ནད་ཡོད་མི་ཅིག་ཨིན་མས། ཏེ་མོ་ར་ཕུན་ཚོགས་གླིང་ལུ་སྒོ་དང་པ་ཅིག་བྱིན་ཚུགས་པ་ཅིན་ཟེར་རེ་བ་བསྐྱེད་དེ་ཡོད་རུང་དེ་སྒང་ཕུན་ཚོགས་གླིང་ལུ་དམིགས་བསལ་ཤེས་ཡོན་གྱི་སློབ་གྲྭ་སྦེ་ངོས་འཛིན་འབད་ཡོད་མི་བསོད་ནམས་སྒང་སློབ་གྲྭ་ཆུང་བ་ནང་དབང་པོ་སྐྱོན་ཅན་དང་མཐུན་པའི་མཐུན་རྐྱེན་ཚུ་མེདཔ་ཨིན་མས། ཨིན་རུང་ད་རེས་སློབ་གྲྭ་དེ་ནང་དབང་པོ་སྐྱོན་ཅན་འབད་མི་ཚུ་ལུ་ལམ་འགྱོ་ས་དང་ལགཔ་བཤལ་ས་དེ་ལས་ཆབ་གསང་གསརཔ་ཚུ་ཡང་རྐྱབ་སྟེ་ཡོདཔ་ཨིན་མས། ཏེ་སློབ་ཕྲུག་ཚུ་ལུ་བཞེས་སྒོ་འབད་ནི་དང་ཆུ་འཁྱུ་ནི་དེ་ལས་གོ་ལ་བལྟབ་ནི་ཚུ་བརྩིས་ཏེ་འཚོ་བའི་རིག་རྩལ་ཚུ་སྟོན་ནིའི་དོན་ལུ་མཐུན་རྐྱེན་ལེ་ཤ་སྦེ་ཡོད་པའི་ཁང་མིག་ཅིག་ཡང་བཟོ་ནུག། ཨ་ལོ་ཨ་ནི་དབང་པོ་སྐྱོན་ཅན་མེད་མི་སྐུལ་ནང་དང་ནཱ་ཕྱདཔ་ད་འདི་ཧ་ལམ་གྱིས་ར་ཁྱད་པར་འདུག་ལགས། ནཱ་འདི་ཨ་ནི་ས་གོ་འབད་རུང་ར་ཁོང་གི་ཏོག་ཙི་གི་དོན་ལས་སོ་སོ་སྦེ་ར་འདུག་པ་ལགས། དེ་ལས་གཞན་མི་སྐུལ་ནང་འབད་བ་ཅིན་འདི་ཨ་ལོ་30 40་སློབ་དཔོན་གཅིག་གིས། མཐུན་རྐྱེན་འདི་ཚུ་བཙུགས་ཏེ་ཡོད་མི་ལུ་ཨ་ལོའི་ཕམ་གཞན་མི་ཚུ་དང་སློབ་དཔོན་ཚུ་ཡང་དགའ་ཚོར་བསྐྱེད་དེ་འདུག། ད་ལྟོ་འབད་བ་ཅིན་ད་རེམ་ཝོག་འདི་ཚུ་སྟབས་བདེ་ཏོག་ཏོ་སྦེ་ད་ག་ར་ས་གོ་ག་ཏེ་ཨ་ནི་བཟུམ་རེམ་ཝོག་འདི་ཚུ་བཙུགས་སྦེ་ད་བཙུགས་ཏེ་གནང་ཡི་ལགས། དེ་ལས་ཀལཱས་རུམ་གཅིག་རྐྱངམ་གཅིག་ད་ཨ་ལོ་འདི་ཚུ་དཔེ་ཆ་ལྷབ་སྟེ་འབད་རུང་ད་ཀེ་ཊ་གོ་རི་སོ་སོ་སྦེ་དཔེ་ཆ་ལྷབ་ད་སྟབས་མ་བདེ་ཁག་ཁ། དེ་ལས་གཅིག་ཁ་ཐུག་ལུ་དཔེ་ཆ་སྟོན་ད་འབད་རུང་གཅིག་ཁ་ཐུག་ལུ་ཌིས་ཊརབ་འགྱོ། རུམ་གཅིག་ནང་སྦེ་དཔེ་ཆ་སྟོན་སྟབས་མ་བདེ་ཁག་ཁ་སྦེ་སྡོད་ཡི་ལགས། ད་ད་ལྟོ་འབད་བ་ཅིན་འདི་ད་ཀལཱས་རུམ་ཡང་ག་ར་པར་ཊི་ཤཱན་རྐྱབ། སློབ་གྲྭ་ནང་ལུ་ཏེ་ང་བཅས་དབང་པོ་སྐྱོན་ཅན་ཚུ་གི་ཏེ་མཐུན་རྐྱེན་འདི་ར་ཧེ་མ་དང་ལས་ཏེ་ད་ཨ་ལུ་ཚུ་གིས་འབད་རུང་སློབ་དཔོན་ཁ་ཐུག་ལས་འབད་རུང་སློབ་དཔོན་ཁ་ཐུག་ལས་འབད་རུང་སྟབས་གནམ་མེད་ས་མེད་བདེ་ཏོག་ཏོ་བྱུང་། གནམ་མེད་ས་མེད་ཁེ་ཕན་སྦོམ་སྦེ་བྱུང་། མཐུན་རྐྱེན་ཚུ་ཡང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་ཁྲོམ་སྡེ་དེ་ལས་འབྲུག་རྒན་ཤོས་བཟུམ་མའི་ལས་སྡེ་གཞན་ཚུ་གིས་རྒྱབ་སྐྱོར་འབད་དེ་བཙུགས་ཚུགས་ཏེ་ཡོདཔ་ཨིན་མས། ཏེ་མཐུན་རྐྱེན་འདི་ཚུ་ཡང་རྒྱལ་སྤྱིའི་གནས་ཚད་དང་ལྡནམ་སྦེ་ཡོདཔ་ཨིན་མས། སློབ་གྲྭ་དེ་ནང་དབང་པོ་སྐྱོན་ཅན་འབད་མི་སློབ་ཕྲུག་འཛུལ་མི་གི་གྱངས་ཁ་འདི་ལོ་ལྟར་བཞིན་དུ་ཡར་སེང་འགྱོ་དོ་ཡོདཔ་ཨིན་མས། ད་རེས་སློབ་གྲྭ་དེ་ནང་དབང་པོ་སྐྱོན་ཅན་འབད་མི་སློབ་ཕྲུག་30་དེ་ཅིག་ཡོདཔ་ད་དེ་གི་གྲས་ལས་ཁོང་གཅིག་གུ་གི་གནས་སྟངས་འཚུབ་སུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་དེ་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། ནངས་པ་ལས་འགོ་བཙུགས་ཏེ་གི་སྦེ་ཉིནམ་གསུམ་གྱི་རིང་ལུ་ཡོད་པའི་གི་སྔོན་བརྡ་འབད་ནུག། ད་འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་9པའི་གི་ཚེས་16་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་དེ་ཚུ་བཟང་རུང་ས་བདག་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་བརྩིག་ནི་གསོན་གཤིན་གྱི་མོ་རྩིས་བལྟ་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དེ་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དགུ་པའི་གི་ཚེས་10་འདི་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་དྲོ་པ་ཆུ་ཚོད་6་དང་སྐར་མ་25་ལས་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་ཞིང་ཁ་ཡོདཔ་ལས་ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི་འདི་ཚུ་ལེགས་ཤོམ་འདུག། ཨིན་རུང་གནམ་གཏོང་ལེན་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ངེ་གི་མིང་འཇམ་དབྱངས་བློ་གྲོས་ཟེར་སླབ་ཨིན། ཏེ་ད་ལྟོ་གི་རིང་ལུ་འབད་བ་ཅིན་ང་བཅས་ར་རྫོང་ཁའི་བརྡ་སྦྱོར་དང་ཉུང་ཤས་ཅན་གྱི་ཡིག་དེབ་ཚུ་གི་ཐོག་ལུ་རྫོང་ཁའི་མཁས་མཆོག་ཞལ་འཛོམས་ཀྱི་ཏེ་གྲོས་གཞི་དང་བསྟུན་ཏེ་གིས་སྦེ་ཏེ་ག་དེ་སྦེ་ཏེ་དུས་མཐུན་བཟོ་ཡི་ཨིན་ན་གི་སྐོར་ལས་ཏེ་ཞུ་ནི་ལགས། ད་མ་གཞི་ང་བཅས་ར་འབྲུག་རྒྱལ་ཁབ་ཀྱི་ཡིག་འགྲུལ་གྱི་སྒྲིག་བཀོད་ནང་ལུ་འབད་བ་ཅིན་ཏེ་སྤྱིར་བཏང་གི་འབད་བ་ཅིན་སྒྲིག་བཀོད་ཀྱི་རིགས་ནང་ལུ་ཏེ་དབྱེ་བ་གཉིས་དེམ་ཅིག་འདུག་ལགས། ཏེ་དེ་ཡང་ཏེ་སྔོན་དང་ཕུ་ལས་ར་ཏེ་ལག་ལེན་འཐབ་སྲོལ་ཡོད་པའི་ཏེ་སྔར་སྲོལ་ཡིག་རིགས་ཀྱི་སྒྲིག་བཀོད་ཟེར་མི་ཅིག་དང་ཏེ་ད་རེས་ནངས་པ་རྒྱལ་ཁབ་གོང་འཕེལ་གྱི་འགྲོས་དང་བསྟུན་ཏེ་གིས་སྦེ་ཏེ་རྒྱལ་སྤྱིའི་ཡིག་རིགས་ཀྱི་སྒྲིག་བཀོད་ལུ་གཞི་བཞག་སྟེ་གིས་སྦེ་དར་སྲོལ་གྱི་རྫོང་ཁའི་ཡིག་འགྲུལ་གྱི་སྒྲིག་བཀོད་འདི་ཏེ་ད་གོང་ལུ་ཞུ་དོ་བཟུམ་སྦེ་ཏེ་རྒྱལ་སྤྱིའི་ཨིང་སྐད་ཡིག་འགྲུལ་ལས་དཔེ་བླངས་ཏེ་གིས་སྦེ་ཏེ་དར་ཁྱབ་སོང་ཡོདཔ་ལས་ཏེ་དེ་ནང་ལུ་འབྲི་ཐངས་ཏེ་ལ་ལུ་ཅིག་ནང་ལུ་གོ་སྐོན་ཚུ་ཏེ་ལ་ལུ་གིས་མ་བཙུགས་པར་ཏེ་འབྲི་ནི་གི་ཅིག་ལགས། ཏེ་ལ་ལུ་ཅིག་གིས་འབད་བ་ཅིན་རྩ་དོན་འདི་ནང་འདྲེན་འབད་དེ་འབྲི་ནི་གི་ཅིག་དང་ཏེ་ལ་ལུ་ཅིག་གིས་འབད་བ་ཅིན་རྩ་དོན་འདི་ནང་འདྲེན་མ་འབད་བར་སྦེ་འབྲི་ནི། དེ་བཟུམ་སྦེ་ར་ཏེ་འབྲི་ཐངས་ལྷམ་པ་མ་འདྲཝ་ལེ་ཤ་ཅིག་ར་ཏེ་མགུ་འཐོམ་སི་སི་སྦེ་ཏེ་མ་འདྲཝ་མ་འདྲཝ་སྦེ་དར་ཁྱབ་སོང་སྟེ་གིས་ཡོདཔ་ལས་ཏེ་ཧེ་མ་གི་རྫོང་ཁ་གོང་འཕེལ་ལྷན་ཚོགས་ཀྱིས་ཏེ་དཀའ་ངལ་འདི་ཚུ་སེལ་ཐབས་ཏེ་ཁ་གསལ་ཏེ་གིས་སྦེ་ཞུ་གེ། ད་དར་སྲོལ་རྫོང་ཁའི་ཡིག་འགྲུལ་གྱི་སྒྲིག་བཀོད་ནང་ལུ་ཏེ་བསྒྱུར་བཅོས་འབད་དེ་ཡོད་པའི་གི་སྒྲིག་བཀོད་གཙོ་བོ་གསུམ་འདི་ལགས། ཏེ་གོ་སྐོན་བཙུགས་ནི་དང་མི་བཙུགས་ནི་གི་ཅིག་ལགས། ཏེ་རྩ་དོན་ནང་ལུ་ཏེ་དར་སྲོལ་གྱི་ཡིག་རིགས་ཚུ་ལུ་གོ་སྐོན་ཐོབ་ཐང་ཡོད་པའི་འབྲི་ནི་ཅིག་འདུག་ལགས། ཏེ་འབྲི་ཚུལ་གཞན་ཅིག་ནང་འབད་བ་ཅིན་ཏེ་གོ་སྐོན་འདི་མ་བཙུགས་པར་སྦེ་ཏེ་འབྲི་ཐངས་ལྷམ་པ་མ་འདྲཝ་གཉིས་ཡོད་མི་ལས་ཏེ་ང་བཅས་ར་ཏེ་གོ་སྐོན་མ་བཙུགས་པར་སྦེ་འབྲི་དགོཔ་སྦེ་ཏེ་དུས་མཐུན་བཟོ་སྟེ་གིས་ཡོད་ཟེར་ཞུ་ནི་ལགས། དེ་ཡང་གཙོ་བོ་ར་ཏེ་ད་གོང་ལུ་ཞུ་དོ་བཟུམ་ཏེ་དར་སྲོལ་ཡིག་རིགས་ཀྱི་སྒྲིག་བཀོད་འདི་ར་ཏེ་གཞི་བཞག་ས་ཏེ་འབད་ཟེར་ཅི་རུང་དར་སྲོལ་སྒྲིག་བཀོད་ཀྱི་མི་དང་ལྷག་མི་གཉིས་ཆ་ར་ལུ་ཏེ་འཇམ་ཏོང་ཏོ་སྦེ་འབྲི་ཚུགས་ཐབས་དང་ཏེ་ལྷག་ཚུགས་ཐབས་ཀྱི་དོན་ལུ་ཡང་དམིགས་ཏེ་གིས་སྦེ་ཏེ་དར་སྲོལ་སྒྲིག་བཀོད་ནང་འབདན་ཏེ་གོ་སྐོན་མ་བཙུགས་པར་སྦེ་ཏེ་འབྲི་དགོཔ་སྦེ་ཨིན་མས་ཟེར་ཞུ་ནི་ལགས། ད་གཉིས་པ་ལགས། ཏེ་དར་སྲོལ་རྫོང་ཁའི་ཡིག་འགྲུལ་ནང་ལུ་ཏེ་རྩ་དོན་བཀོད་ཐངས་ཀྱི་སྐབས་ལུ་འབད་བ་ཅིན་ལ་ལུ་ཅིག་གིས་འབད་བ་ཅིན་གྲོས་གཞི་དང་བསྟུན་ཏེ་གིས་སྦེ་དར་སྲོལ་གྱི་ཡིག་འགྲུལ་ནང་རྩ་དོན་འདི་ནང་འདྲེན་མ་འབད་བར་སྦེ་ཏེ་འབྲི་དགོཔ་སྦེ་དུས་མཐུན་འབད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་གསུམ་པ། དར་སྲོལ་ཡིག་འགྲུལ་སྒྲིག་བཀོད་ནང་མིང་རྟགས་ཡང་ན་ཡི་གུ་བཀོད་མི་གི་ཁ་བྱང་འབྲི་ཐངས་ཀྱི་སྒྲིག་བཀོད་ལུ་ཡང་ཏེ་ལ་ལུ་ཅིག་གིས་འབད་བ་ཅིན་འབྲི་ཤོག་གི་ཏེ་གཡོན་ཕྱོགས་ཁ་ཐུག་ལས་འབྲི་ལགས། ལ་ལུ་ཅིག་གིས་འབད་བ་ཅིན་འབྲི་ཤོག་གི་གཡས་ཕྱོགས་ཁ་ཐུག་ལས་འབྲི། ཨ་བཟུམ་མའི་འབྲི་ཐངས་མ་འདྲཝ་མ་འདྲཝ་ལེ་ཤ་ཐོནམ་ལས་ཏེ་བསྟུན་ཏེ་གིས་སྦེ་ཏེ་ཁ་སོགས་ཡི་གུ་བཀོད་མི་གི་ཁ་བྱང་འདི་འབྲི་ཤོག་གི་གཡོན་ཕྱོགས་ཁ་ཐུག་ལུ་བཀོད་དགོཔ་ཨིན་མས་ཟེར་ཞུ་ནི་ལགས། གཡས་ཁ་ཐུག་འདི་འབྲི་ཤོག་གི་གཡོན་ཕྱོགས་དགོ་པའི་དོན་མེན་པ་ལགས། ཏེ་ང་བཅས་ཀྱི་གཡོན་ཕྱོགས་འདི་འབྲི་ཤོག་གི་གཡས་ཕྱོགས་ཁ་ཐུག་སྦེ་བརྩི་ནི་ཨིན་མས། ཏེ་དེ་བཟུམ་སྦེ་ར་ཏེ་ང་བཅས་ར་ཡི་གུ་འདི་དོན་མཚམས་ནང་འདྲེན་མ་འབད་བར་སྦེ་འབྲི་བའི་སྐབས་སུ་ལུ་འབདན་མིང་རྟགས་འདི་འབྲི་ཤོག་གི་གཡས་ཁ་ཐུག་ལུ་སྦེ་བཀོད་དགོཔ་ཨིན་མས་ཟེར་ཞུ་ནི་ལགས། ལགས་སོ། ད་བཅུད་བསྡུ་བ་ཅིན་ཏེ་ང་བཅས་ར་རྫོང་ཁའི་ཡིག་འགྲུལ་ནང་ཏེ་སྔར་སྲོལ་དང་དར་སྲོལ་གྱི་འབྲི་ཐངས་ལམ་ལུགས་ཏེ་གཉིས་སྦེ་ཡོད་ས་ནང་ལས་ཏེ་སྔར་སྲོལ་གྱི་ཡིག་འགྲུལ་གྱི་སྒྲིག་བཀོད་ནང་འབདན་ཏེ་དཀའ་ངལ་ཆེམ་ཅིག་ག་ནི་ཡང་མིན་འདུག་ལགས། ཏེ་ཨིན་རུང་ཡང་དར་སྲོལ་གྱི་ཡིག་རིགས་ཀྱི་སྒྲིག་བཀོད་ནང་འབདན་ཏེ་འབྲི་ཐངས་མ་འདྲཝ་མ་འདྲཝ་སྦེ་དར་ཁྱབ་འགྱོ་དོ་ཡོདཔ་ལས་ཏེ་གཅིག་མཚུངས་སྦེ་གནས་ཐབས་ཀྱི་དོན་ལུ་ད་རིས་ལས་ཏེ་དར་སྲོལ་གྱི་སྒྲིག་བཀོད་སྐབས་དང་པ་གོ་སྐོན་འདི་མ་བཙུགས་པར་སྦེ་འབྲི་ནི་གི་ཅིག་ནང་འདྲེན་འབད་དེ་གིས་སྦེ་འབྲི་བའི་སྐབས་མིང་རྟགས་འདི་འབྲི་ཤོག་གི་གཡོན་ཕྱོགས་ལུ་བཀོད་དགོཔ་དང་དོན་མཚམས་འདི་ནང་འདྲེན་མ་འབད་བར་འབྲི་བའི་སྐབས་སུ་ལུ་མིང་རྟགས་འདི་འབྲི་ཤོག་གི་གཡས་ཁ་ཐུག་ལུ་སྦེ་བཀོད་དགོཔ་ཨིན་ཟེར་ཞུ་ནི་ལགས། གི་གོ་སྐབས་འཕྲུལ་རིག་དང་འབྲེལ་བའི་གི་ཉེན་ཁ་ཚུ་གུ་གཞི་བཟུང་སྟེ་གིས་སྦེ་དུས་ཀྱི་འགྱུར་བ་དང་བསྟུན་འབདཝ་ད་ཚན་རིག་དང་འཕྲུལ་རིག་གི་འགྱུར་བ་ཚུ་ཐེམ་ཐེ་ཁ་ལས་ཐོན་འབདཝ་ད་ལུ་དེ་དང་བསྟུན་ཏེ་སྦེ་གི་གོ་སྐབས་ཚུ་ཡང་སྦོམ་སྦེ་ཐོནམ་ཨིན་པས་ཟེར་ཞུ་ནི། ཨིན་རུང་ཆོས་ཟབ་ས་དུས་ཟབ་ས་གི་དཔྱེ་བཟུམ་སྦེ་ ཏེ་ང་བཅས་ར་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་དང་བསྟུན་ཏེ་སྦེ་གི་ཉེན་ཁ་ཚུ་ཐོནམ་ཨིན་པས་ཟེར། ད་ཉེན་ཁ་གི་ལོ་རྒྱུས་སླབ་འབདཝ་ད་ལུ་ད་རེས་དེང་སང་ཐོནམ་ཨིན་པས་ཟེར། གནད་དོན་འདི་གུ་གཞི་བཟུང་འབད་ཞིནམ་ལས་ཉེན་ཁ་ཟེརཝ་ད་ལུ་ང་བཅས་ར་མི་གིས་ཧ་གོ་དང་མ་གོ་ལུ་ཡང་རག་ལསཔ་ཨིན་པས་ཟེར་ཞུ་ནི་ལགས། མི་གིས་ཧ་གོ་དང་མ་གོ་ལུ་རག་ལསཔ་ལས་བརྟེན་ཏེ་གིས་སྦེ་ད་རེས་ཉིནམ་གཅིག་ཐོག་ལས་མགུ་སྐོར་རྐྱབ་མི་ཧ་གོ་མི་ག་དེམ་ཅིག་ཡོད་ག་ཧ་མ་གོ་མི་ག་དེམ་ཅིག་ཡོད་ག། དེ་ནང་ལུ་བཅའ་མར་གཏོགས་མི་འབད་བ་ཅིན་30000་དེ་ཅིག་འདུག། དེ་ཚུ་ག་ར་ང་བཅས་ཤེས་ཡོན་ཡོད་མི་ཟེར་བརྒྱ་ཆ་40། ད་རེས་ང་བཅས་གོ་བརྡ་གི་ལས་རིམ་ནང་ལས་ལགས། ཨ་ནི་གི་དུས་ཚོད་བཏོན་ལས་རིམ་ནང་བྱོན་གནང་མི་ལུ་བཀའ་དྲིན་གཙོ་འཛིན་ཨིན་ལགས། ཁོ་ར་ཀརྨ་ནང་བྱོན་གནང་ཡི་ཟེར། ཨ་ནི་གི་ང་ར་གིས་ཞུ་བ་ཕུལ་བཞིན་དུ་ད་རེས་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ་ལགས། ད་ཨ་ནི་འབདཝ་ད་དང་པ་ར་སྟབས་བདེཝ་མ་བདེཝ་ག་དེ་སྦེ་ཐོན་དོ་ག་དེ་གི་ཁ་གསལ་ཅིག་ནཱ་ལས་དུམ་གྲ་ཅིག་རྐྱབ་བཀའ་དྲིན་བསྐྱང་གནང་ཟེར། ལགས་སོ་ལགས། ད་མ་པ་ང་བཅས་ར་གི་དུས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ལགས་ལཱ་ཁག་ཚུ་ག་ར་ཨ་ནི་སྦེ་སྒྲིག་འབདཝ་ད་ལུ་ཏེ་དེ་དང་འཁྲིལ་ཏེ་སྦེ་ཏེ་དེ་ནང་ལུ་ཉེས་འགེལ་གྱི་ལས་སྣ་ཡང་ལེ་ཤ་ར་ཐོན་ནི་འགོ་བཙུགས་དོ་ཟེར་ཞུ་ནི་སྦེ་ཨིན་ལགས། ད་མ་པ་ང་བཅས་ར་གི་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་ད་ནི་བཟུམ་གྱི་གཡོ་སྒྱུ་གི་ལས་སྣ་ང་བཅས་ར་ཡོངས་འབྲེལ་གྱི་ཐོག་ལས་འབད་རུང་འདྲ། ཏེ་དེ་བཟུམ་སྦེ་ང་བཅས་ར་དངུལ་འབྲེལ་གྱི་མགུ་སྐོར་ཟེར་སླབ་རུང་ཡང་བཏུབ་པས་ལགས། ཏེ་མང་ཤོས་ཅིག་ར་དངུལ་འབྲེལ་གྱི་མགུ་སྐོར་དང་འབྲེལ་བའི་གི་ལས་སྣ་ཏེ་ལཱ་ཁག་ཨིན་མས་ར། ལོ་ཊ་རི་ཝིན་ཟེར་ཏེ་ད་ནཱ་གི་ལོ་ཊ་རི་རྒྱལ་སོ་ནུག་ཟེར་བའི་གི་ཏེ་ད་ཁྱབ་བསྒྲགས་ཅིག་འབད་ཞིནམ་ཏེ་དེ་ལོ་ཊ་རི་གི་མ་དངུལ་འདི་ཏེ་ཁྱེད་ལུ་སྤྲོད་དགོ་པ་ཅིན་ཏེ་ཏི་རུ་ཨ་ནེམ་ཅིག་ནཱ་བཏང་ཟེར་བའི་གི་གནད་དོན་ཅིག། དེ་ལས་གཅིག་འདི་ང་བཅས་ར་མ་རྩ་གཞི་བཙུགས་འབད་ནི་གི་གོ་སྐབས་ཡོད་ཟེར་ཏེ་གཉིས་ཁེ་སྦེ་བཟོ་སྟེ་སྦེ་ཁྱེད་ལུ་བྱིན་འོང་ཟེར་བའི་གི་ཏེ་ད་དངུལ་འབྲེལ་གྱི་མགུ་སྐོར་གཉིས། དེ་ལས་གཅིག་འདི་ང་བཅས་ར་བིཊ་ཀོའིན་དང་ཀྲིཔ་ཊོ་ཀ་རེན་སི་གི་ཐད་ཁར་ལྷོདཔ་ད་ལུ་ཡང་ད་མི་ལ་ལུ་ཅིག་གིས་ཏེ་དེ་ནང་ལུ་གཡོ་སྒྱུ་གི་ཏེ་ལཱ་འབད་མི་ལེ་ཤ་ཐོན་དོ་ཟེར་ཞུ་ནི་སྦེ་ཨིན་ལགས། དེ་ལས་གཅིག་འདི་ང་བཅས་ར་ཚོང་འབྲེལ་ཨ་ནི་ནང་ལུ་བཅའ་མར་གཏོགས་པ་ཅིན་ཏེ་དེ་ལས་བརྟེན་ཏེ་སྦེ་ཁྱེད་ལུ་ཐོབ་ལམ་ཨ་ནི་སྦེ་ཡོད་ཟེར་རི་ཝཱརཌ་ཨ་ནི་སྦེ་ཡོད་ཟེར་བའི་གི་ཏེ་ཨ་ནི་བཟུམ་གྱི་གཡོ་སྒྱུ་གི་གནས་སྟངས་ཡང་ཤར་ཏེ་གི་འདུག། དེ་ལས་གཅིག་འདི་ཨ་ནི་ང་བཅས་ར་OTP ནམ་བར་ཟེར་ང་བཅས་ར་བེངཀ་ནང་ལུ་ཏེ་ང་བཅས་ར་གློག་རིག་གི་ཐོག་ལས་སྦེ་ཏེ་ད་རེས་ནངས་པ་ང་བཅས་ར་བེང་ཀིང་ཨེཔ་ཏེ་ལེ་ཤ་ར་བཟོ་སྟེ་ཡོད། ཏེ་དེ་ལག་ལེན་འཐབ་ནི་གི་དོན་ལུ་ཏེ་དེ་ལས་ཨ་ནཱ་ལས་ཏེ་ཨེམ་བོབ་འདི་ཁོང་རའི་གི་མོ་བཱའིལ་ནང་བཙུགས་སྦེ་ཞིནམ་ཏེ་ཏི་རུ་འདི་ཚུ་ག་ར་ཏེ་དངུལ་འབྲེལ་གྱི་གཡོ་སྒྱུ་དང་མགུ་སྐོར་འདི་ཨ་ནེ་སྦེ་རྐྱབ་མས་ཞུ་བཞག་པས་ཟེར་ཞུ་ནི་སྦེ་ཨིན་ལགས། དེ་ལས་གཅིག་འདི་ང་བཅས་ར་ཨ་ནི་ཁྱིམ་ཏེ་ཁང་གླ་ཁར་སྤྲོད་ནི་གི་ཁྱིམ་ཡོད་ཟེར་མགུ་སྐོར་རྐྱབ་སྟེ་སྦེ་ཏེ་ང་བཅས་ར་མགུ་སྐོར་རྐྱབ་མི་ལེ་ཤ་ར་འདུག། ཏེ་དེ་དང་ཞག་ང་བཅས་ར་ཉེས་དོན་ཏེ་འཐབ་ར་མིན་ནུག་ཟེར་ཞུ་ནི་སྦེ་ཨིན་ལགས། དེ་ལས་གཅིག་འདི་ང་བཅས་ར་གཡོ་སྒྱུ་གི་ཐོག་ལས་སྦེ་ཏེ་མི་མང་གི་མ་དངུལ་བསྡུ་ལེན་འབད་ནི་ཏེ་ཨ་ནི་འདི་ཚུ་ག་ར་ཏེ་ད་ལྟོ་གནམ་མེད་ས་མེད་ཏེ་དར་ཁྱབ་གནམ་མེད་ས་མེད་སྦོམ་སྦེ་འགྱོ་ཡི་ག་ཟེར་བ་ཅིན་དེ་ཚུན་ཚོད་འགྱོ་འགྱོཝ་མིན་འདུག། ང་བཅས་ར་རྒྱལ་ཁབ་ནང་ལུ་ཏེ་ཁྲིམས་སྒྲིང་སྒྲིང་ཡོད་སྦེ་འབད་ནི་འདི་གིས་ད་ལུ་ང་བཅས་ར་ཏེ་ཚ་གྱང་ལངམ་མས། ཏེ་ཨ་ནི་འབད་ནི་འདི་གིས་ཏེ་ད་རེས་ནཱ་ལས་གོ་སྐབས་སྦེ་གནང་འབདཝ་ད་ལུ་ཏེ་ང་བཅས་ཀྱིས་འདི་ཚུ་ཏེ་མི་མང་ལུ་ལེགས་ཤོམ་སྦེ་ར། རྒྱལ་གཞུང་དངུལ་ལས་དབང་འཛིན་ལུ་ཞུ་དགོ་ནི་མས་ལགས། མ་གཞི་ད་རེས་ཁྲིམས་སྲུང་ཡང་ཡོདཔ་འདྲཝ་ཅིག་འབད་བ་ཅིན་ཁྲིམས་ཀྱི་ཁ་ཐུག་ལས་ལེ་ཤ་ཞུ་ཚུགས་ནི་གི་གོ་སྐབས་འདུག། ང་ར་གི་རེ་བ་གལ་ཆེ་ཨིན་རུང་ལས་མཇུག་ཁར་ལྷོདཔ་ད་འདི་འགྱོ་མ་བཏུབ་ཟེར། ད་ཁྲིམས་སྲུང་དང་དོ་འགྲན་དང་ཉོ་སྤྱོད་ཀྱི་འདི་ནང་ལས་ཁུངས་འདི་གིས་སྦེ་ད་ཅི་འདི་དངུལ་འབྲེལ་དང་འབྲེལ་བའི་གི་མགུ་སྐོར་ཟེརཝ་ད་ལུ་དེ་ནང་ལུ་ལྷམ་པ་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ཨ་ནེམ་ཅིག་ལས་སྦེ་འགོ་བཙུགས་པ་ཅིན་མི་གིས་ཧ་གོ་འཇམ་ནི་འདྲས་ཟེར་འདི་ཅིག། ལགས། དང་པ་ར་བཀའ་དྲིན་ཆེ་ཞུ་ནི་ལགས། འབྲུག་རྒྱང་བསྒྲགས་ལས་འཛིན་དང་འབྲུག་རྒྱང་བསྒྲགས་ལས་འཛིན་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་རེས་ང་བཅས་དོགས་སེལ་གྱི་གོ་སྐབས་ཅིག་གནང་མི་འདི་ལུ་ང་བཅས་མི་མང་ལུ་གོ་བརྡ་སྤྲོད་ནི་གི་གོ་སྐབས་ཨིན་མས་ལགས། ཏེ་དངུལ་འབྲེལ་གྱི་མ་པ་དངུལ་འབྲེལ་གྱི་མགུ་སྐོར་ཟེར་མི་འདི་མ་པ་ད་ཅི་ནཱ་གཙོ་འཛིན་གྱིས་གསུངས་དོ་བཟུམ་སྦེ་ཨིན་ལགས། ད་གཙོ་བོ་ར་ཏི་རུ་འདི་ར་ཨིན་མས་ལགས། ལཱ་ག་ཅི་འབད་རུང་ཏི་རུ་འདི་རུ་ར་ཕོག་ཐོབ་མས་ལགས། ད་ཅི་ནཱ་གིས་གསུངས་དོ་བཟུམ་སྦེ་ཁྱིམ་ཁང་གླ་ནང་བཏང་ནི་ཟེར་གཡོ་སྒྱུ་གི་ལཱ་མས། འདི་ནང་ལུ་མ་པ་མཇུག་མཐའ་མཇུག་འདི་ཏི་རུ་ར་ཨིན་ལགས། ཏི་རུ་འདི་ཕར་ཚུར་བཏང་འབདཝ་ད་ལུ་ཏེ་གཙོ་བོ་ར་དངུལ་ཁང་གི་རྩིས་ཁྲ་འདི་ཚུ་ལག་ལེན་འཐབ་སྟེ་གིས་ཏེ་དངུལ་འབྲེལ་གྱི་མགུ་སྐོར་འདི་འདི་ནང་ལུ་ཚུད་པས་ཟེར་ཨ་ནི་སྦེ་མདོར་བསྡུས་སྦེ་བཞག་གེ་ལགས། ནཱ་ལུ་ར་འཕྲོ་ནེམ་འདི་ནཱ་ལུ་ར་ཞུ་དགོ་པས། དངུལ་འབྲེལ་གྱི་མགུ་སྐོར་ཟེརཝ་ད་ལུ་ནཱ་འདི་དངུལ་འབྲེལ་ར་ཨིན་པས་ཟེར། ཨིནམ་ད་ལུ་ད་དངུལ་འབྲེལ་གྱི་སྒོ་ལས་འབདཝ་ད་ལུ་ཆོགཔ་དང་མི་ཆོག་ག་ཅི་ང་བཅས་འབྲུག་པའི་མི་སྡེ་གིས་ཆེམ་ཆེ་ཧ་མི་གོ་ལགས། མི་སྡེ་གི་ནང་དུ་ཆོགཔ་འདྲས་ཟེར། ད་རེས་ཕར་བཏང་ནངས་པ་ནཱ་བཏང་འབད་མི་ཏི་རུ་ལ་ལུ་ཅིག་ར་ཁྲིམས་མཐུན་ཨིན་སྨོ། ལ་ལུ་ཅིག་ཚུལ་དང་མ་མཐུན་པའི་གི་ཏི་རུ་འདུག་ཟེར། ཨ་ནི་འབདཝ་ད་འདི་ཚུ་དངུལ་ལས་དབང་འཛིན་གྱི་ཁ་ཐུག་ལས་དངུལ་ཁང་ཚུ་གི་ཁ་ཐུག་ལས་འདི་ཚུ་བདག་འཛིན་ཚུགས་པའི་གི་ས་གོ་རེ་ཡོད་ག་ཟེར། ལགས་སོ་ལགས། ད་ཅི་ཨ་ནི་མགུ་སྐོར་དང་དངུལ་འབྲེལ་གྱི་ལཱ་ནང་ལུ་ཚུད་མི་འདི་མ་པ་མཇུག་མཐའ་མཇུག་འདི་ཏི་རུ་ར་ཨིན་ལགས། ད་ཏི་རུ་བཏང་འབདཝ་ད་ལུ་ད་ང་བཅས་ཀྱིས་བདག་བཟུང་ནི་གི་འོས་འབབ་ཡོད་ཟེར་ཞུ་ནི་ལགས། ཏེ་ད་གི་ནང་ལུ་ཡོད་ལགས། ཁོང་ར་གིས་མར་ལུ་ཟེར་ནང་ལུ་སྟབས་མ་བདེཝ་ག་ཅི་འདུག་ཟེར་བ་ཅིན་ཨ་ནི་ལགས། ག་ཅི་ལོ། འབྲུག་གི་དངུལ་འབྲེལ་དངུལ་མཛོད་བཀག་དམ་དང་དྲ་ཐོག་དབང་བཙོང་གི་མ་དངུལ་གྱི་བཅའ་ཁྲིམས་དང་འཁྲིལ་ཏེ་ཏེ་དངུལ་ཁང་འདི་ཚུ་གིས་ཁོང་ར་གི་ཞབས་ཏོག་སྤྱོད་མི་འདི་ཚུ་གི་ཨེ་ཀའུནཊ་ཨོ་པཱན་འབད་མི་ཟེར་སླབ་མས་ལགས། ང་བཅས་ར་འབད་བ་ཅིན་ཨ་ནི་ཚུ་གིས་འབདཝ་ད་ལུ་ད་དངུལ་རྩིས་ཁྲ་སྒོ་ཕྱེཝ་ད་ལུ་འདི་སྒོ་ཕྱེ་མི་འདི་ག་ཨིན་ན་འདི་གི་ངོ་རྟགས་ཏི་སྦེ་གི་དགོ་ལགས། ད་ཅི་འབད་བ་ཅིན་ང་བཅས་ར་འབྲུག་མི་ཨིན་པ་ཅིན་ང་བཅས་ར་ཨིན་ན། དེ་ལས་འདི་དང་བསྟུན་ཏེ་སྦེ་གི་འབྲེལ་བ་འཐབ་ས་ཡོད་པ་ཅིན་ད་ང་བཅས་ར་ལུས་མཐུན་གྱི་འབད་བ་ཅིན་ལགས། ད་སློབ་ཕྲུག་ཨ་ལུ་གཅིག་གི་རྩིས་ཁྲ་ནང་ལུ་ཏེ་ཟླ་རིམ་བཞིན་སྒྲིག་གཞི་བལྟ་བ་ཅིན་ལགས། ང་བཅས་ཨ་ནི་སྦེ་སྤྱིར་བཏང་ལུ་བལྟ་བ་ཅིན་སློབ་ཕྲུག་ཨ་ལུ་གཅིག་གི་རྩིས་ཁྲ་ནང་བལྟ་བ་ཅིན་ཏེ་ཟླ་རིམ་བཞིན་དུ་ཨའི་དང་ཨ་པ་གིས་ཏི་རུ་ཨ་ཙི་རེ་སེལ་ཚུགས་པའི་རྒྱུན་ལྡན་མ་ཤེས། དེ་བཞིན་དེ་མ་ནི་མ་གི་ཉིནམ་བཞིན་ཉིནམ་གཅིག་ནང་ལུ་རྩིས་ཁྲ་ནང་ལུ་ཏི་རུ་གནམ་མེད་ས་མེད་བཙུགས་ནི་དང་ཐོན་འགྱོ་ནི་གི་གནམ་མེད་ས་མེད་མི་བཏུབ་མས་ཟེར་ཞུ་ནི་ལགས། སོ་ཨ་ནི་བཟུམ་གྱི་གནས་སྟངས་རེ་བྱུང་པ་ཅིན་ཏེ་རུང་ཨེ་ཨེམ་ཁང་ལུ་ལྟ་རྟོག་པ་གི་འགོ་དཔོན་སོ་སོ་སྦེ་ར་ཡོད་ལགས་རོགས། ལགས། ཏེ་སྡེ་ཚན་ཨེལ་ཨར་ཐུ་རུ་འབདཝ་མས་ལགས། ལགས། སོ་ཨ་ནི་འདི་ཚུ་ཉིན་ལྟར་བཞིན་དབྱེ་ཞིབ་འབད་དེ་འདི་ཚུ་འོས་འབབ་དང་ལྡན་ཡ་དངུལ་ལས་དབང་འཛིན་གསང་བའི་དངུལ་ལས་ལས་ཁུངས་ཟེར་སླབ་ཨིན་ལགས། ང་བཅས་ནཱ་རྒྱལ་ཁབ་ནང་ཕྱི་ཁ་ལུ་FIU ཟེར་སླབ་མས་ལགས། ལགས། ཏེ་འདི་ནང་ལུ་རི་པོརཊ་བཙུགས་དགོ་ལགས། ད་རི་པོརཊ་ཟེར་སྙན་ཞུ་ཕུལ་དགོ། ད་སྙན་ཞུ་ནང་ལུ་ཡང་ལྷག་པ་ལེ་ཤ་ཡོད་ཟེར་ཞུ་ནི་ལགས། བཞིན་སློབ་ཕྲུག་ཨ་ལུ་འདི་གི་ཨེ་ཀའུནཊ་ནང་ལུ་སོ་ཨ་ནི་ཚུ་གི་སྙན་ཞུ་འདི་ཡར་ཕུལ་དགོ་ལགས། ཡ་ད་གི་འོས་འབབ་ཡོད་ཟེར་ཞུ་ནི་ལགས། ལགས། ད་མ་འཕྲོ་ནེམ་འདི་གིས་སྦེ་ལོག་གོ་སྐབས་སོ་སོ་སྦེ་ཞུ་དགོ་ནི་མས། ད་ལྟོ་ཅིག་ནང་ལུ་ཞུ་དགོ་ནི་མས་ལགས། ང་བཅས་ནང་སྲིད་ལྷན་ཁག་གི་འོག་ལུ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་འགན་ཁུར་འདི་མི་སྡེ་གི་ཉེན་སྲུང་བདག་འཛིན་འཐབ་དགོ་པས་ཟེར། ད་རེས་ཨ་ནི་བཟུམ་མའི་གི་གནད་དོན་ཡོངས་འབྲེལ་གྱི་ཐོག་ལས་གནད་དོན་འདྲཝ་མ་འདྲཝ་ལེ་ཤ་ཐོན། མི་མགུ་སྐོར་རྐྱབ་དོ་ལོ། ལ་ལུ་རྒུད་ཕོག་དོ་ལོ། ཁེབ་ས་ཐོབ་མི་ཚུ་འདི་གསང་བ་སྦེ་ལུས་ཚུགསཔ་ཨིན་པས་ཟེར། རྒུད་ཕོག་མི་ཚུ་འབྲེལ་བཀོད་ཤོག། སྙན་ཞུ་འབད་ས་ལས་འབད་ཆ་རོགས་འབད་གནང་ཟེར་དབང་འཛིན་ཚུ་ནང་བཅར་སྦེ་ཨ་ནི་བཟུམ་མའི་གི་གནས་སྟངས་ལེ་ཤ་ཐོན་འབདཝ་ད་ཏེ་ད་རེས་ཀྱི་དུས་ཚོད་ནང་ལུ་མི་སྡེ་ནང་ལུ་ཏེ་ཉེན་ཁ་ཆེ་བའི་ཁོང་གི་ཁ་ཐུག་ལས་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར། ཉེན་ཁ་ཆེ་ཆུང་ཅིག་ག་དེ་སྦེ་གཟིགས་དོ་ག་ཟེར། ད་མ་པ་ད་ཅི་ཞུ་དོ་བཟུམ་སྦེ་ཨིན། ཏེ་མ་པ་ཉེན་ཁ་གནམ་མེད་ས་མེད་ཚབས་ཆེ་དྲགས་སྦེ་འགྱོ་སྟེ་སྦེ་ང་བཅས་རྒྱལ་ཁབ་ནང་ལུ་ད་སྟབས་སྦོམ་མ་བདེཝ་སྦོམ་སྦེ་ར་བཟོ་ཡི་ག་ཟེར་བ་ཅིན་དེ་སྦེ་མེན། ད་ཨིནམ་ད་ལུ་ཏེ་ད་མ་པ་ལས་ར་ཏེ་དེ་བཟུམ་གྱི་སྟབས་མ་བདེཝ་མ་བྱུང་མས་ག་ཟེར་བ་ཅིན་ཏེ་གནམ་མེད་ས་མེད་ཏེ་ད་སྟབས་མ་བདེཝ་ཏེ་ད་ཨ་ཙི་ཙི་ཚ་གྱང་ལང་དགོ་པའི་གི་གནས་སྟངས་གུ་ཏེ་ལྷོད་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ད་རེས་ང་བཅས་ཀྱིས་སེམས་ཁར་ལྕགས་བཀལ་ཏེ་སྦེ་ཏེ་དེ་ནང་ལུ་དེ་བཟུམ་གྱི་གཡོ་སྒྱུ་དང་མགུ་སྐོར་ནང་ལུ་ཏེ་ཚུད་ནི་མེད་པའི་གི་ཏེ་རང་གི་སྲུང་སྐྱོབ་འདི་ཏེ་ཉེན་སྲུང་འདི་འབད་བ་ཅིན་ད་རུང་ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་གི་ཁ་ཐུག་ལས་ཕྱག་ལཱ་གནམ་མེད་ས་མེད་ར་ཏེ་ཡོདཔ་ཅིག་ང་བཅས་ཀྱི་ནང་ལུ་ཏེ་ད་སྟབས་མ་བདེཝ་124་དེ་ཅིག་ཏེ་ཐོ་བཀོད་གྲུབ་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ནང་ལུ་མ་དངུལ་རྩིས་རྐྱབ་པ་ཅིན་ཡོདཔ་ཅིག་ད་ས་ཡ་18་ལྷགཔ་ཅིག་ཏེ་དེ་ནང་ལུ་ཏེ་ད་དངུལ་འབྲེལ་གྱི་བརྒྱ་ཆ་50་ལང་མ་ལང་ཅིག་འདི་ཏེ་རུང་འགག་སྡེ་གིས་གནམ་མེད་ས་མེད་ཕྱག་ལཱ་ལེགས་ཤོམ་སྦེ་གནང་སྟེ་སྦེ་ཏེ་ཨ་ནི་མ་དངུལ་འདི་ཚུ་ལོག་ལེན་ཏེ་སྦེ་ཏེ་རུང་ཁོང་ཉམས་རྒུདཔ་ཚུ་ལུ་སྤྲོད་ཚུགས་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་འདི་མ་པ་རྩིས་འབད་བ་ཅིན་ཏེ་དེ་བ་ཡང་མ་བདེཝ་ཅིག་འོང་ཟེར་མནོཝ་མས་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་སྟབས་མ་བདེཝ་འཚུབ་དྲགས་སྦེ་མེད་དེ་གིས་འབད་རུང་ཏེ་ད་ཚ་གྱང་ལང་དགོ་པའི་གི་གནས་སྟངས་ནང་ཏེ་ལྷོད་སོ་ཡི། ཏེ་ཨ་ནི་འབདཝ་ད་ལུ་ང་བཅས་ར་མི་སེར་ཚུ་གི་ཁ་ཐུག་ལས་ཏེ་ད་ལྟོ་ལས་ཁེབ་ས་ཏེ་ལོ་ལྟབ་གསུམ་ལྟབ་སྦེ་བྱིན་གེ་ཟེར་མི་འདི་བློ་འདི་ལུ་ཏེ་བདེན་འཛིན་ཡོད་ག་མེད་ག་ཅིག་ཏེ་རང་གིས་བརྟག་དཔྱད་བཏང་དགོཔ་འོང་ཟེར་ཞུ་ནི་སྦེ་ཨིན་ལགས། དེ་ལས་OTP ནམ་བར་སྤྲོད་བཏུབ་པའི་གི་ཏེ་མེན་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་འདི་ནང་ལུ་མ་དངུལ་གྱི་ཟིང་ཨིན་མས་པ་ལགས། ད་མ་དངུལ་གྱི་ཟིང་འདི་ཟིང་ཆུང་ཀུ་མེན་ལགས། ཟིང་སྦོམ་ཨིན། རང་གི་ནང་ལས་ཏི་རུ་སྟོང་ཕྲག་གཅིག་གཉིས་ཅིག་ར་ཏེ་བྱང་ད་དེ་འབད་རུང་ཏེ་དེ་རང་གིས་དཀའཝ་སྤྱད་གྲུབ་བཏུབ་སྦེ་འབད་དེ་ཡོད། ཏེ་ང་བཅས་བཀའ་ཁྲིམས་བཀོད་འཛིན་ལས་ཁུངས་དང་ཨིན་དེ་ར་འབད་རུང་ཏེ་ང་བཅས་ར་མི་སེར་ཚུ་གི་ཁ་ཐུག་ལས་ཏེ་ད་ལྟོ་ཨ་ནེ་སྦེ་OTP ནམ་བར་ཚུ་ཕར་སྤྲོད་ཚུར་སྤྲོད་འབད་དེ་སྦེ་ཏེ་དེ་ལས་བརྟེན་ཏེ་སྦེ་ཏེ་སྟབས་མ་བདེཝ་བྱུང་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། དེ་ལས་གཅིག་འདི་ཁྱིམ་གྱི་མས་ལགས། ཁྱིམ་གྱི་ཁང་གླ། ཏེ་ད་ཨ་ནི་ནང་ལུ་ཏེ་བརྟག་དཔྱད་ག་ནི་མ་བཏང་པར་ང་བཅས་ར་ཁྱིམ་ནང་འཛུལཝ་ད་ལུ་ཏེ་སི་ཀིའུ་རི་ཊི་ཌི་པོ་ཟིཊ་ཅིག་བཙུགས་དགོ་པས་ལགས། ད་ཨ་ནི་འདི་ཚུ་ཏེ་ད་ཁྱིམ་ནང་ལགས། ཨ་ནི་སི་ཀེ་མརསི་གི་ཐབས་ཤེས་ར་ཨ་ནི་ལགས། གནམ་མེད་ས་མེད་ཨུ་ཚུགས་བཀྱེ་འོང་ལགས། ཁྱོད་ད་ལྟོ་བཙུགས་ད་ལྟོ་མ་བཙུགས་ན་ཏེ་ད་ཁྱོད་གོ་སྐབས་བྱང་མི་ཟེར། ཨ་ནི་སྦེ་ར་སླབ་འོང་ལགས། ཨ་ནི་སྦེ་འབད་སྒང་ལས་ང་བཅས་སེམས་འཚབ་འཚུབ་བཟོ་སྦེ་སྦེ་ཏེ་ང་བཅས་ལུ་ཏི་རུ་བཙུགས་བཅུག་པས་ལགས། ཨ་ནི་སྦེ་འབདཝ་ད་ལུ་དེ་ནང་ལུ་མང་ཤོས་ཅིག་ད་ང་ལཱ་འཛོལ་ཏེ་ཟེར་སླབ་ཚུགས་ཀྱི་གནས་སྟངས་འདི་མེན་ཟེར་ཞུ་ནི་སྦེ་ལགས། ཨ་ནི་སྦེ་འབདཝ་ད་རང་གི་ཉེན་སྲུང་འདི་རང་གིས་ར་འཐབ་དགོ་ཟེར་ཞུ་ནི་སྦེ་ཨིན། ད་མ་པ་ཨ་ཙི་ཙི་སྟབས་མ་བདེཝ་དང་རིགས་འདྲ་འདྲ་སྦེ་ཏེ་ང་བཅས་ར་ཨ་ནི་བཟུམ་གྱི་ ཐབས་ལམ་སྟོན་དགོ་པས། ད་རེས་ཉེན་ཁ་ཆེ་སུ་ཆེ་སུ་འགྱོ་དེས་ཟེརཝ་ད་ལུ་ཉེན་སྲུང་གི་ཐབས་ཤེས་འདི་སྒྲིག་དགོ་པ་ཅིན་ཅིག་ཁྲིམས་ཀྱི་ཁ་ཐུག་ལས་སྦེ་སྒྲིག་དགོ་པས་ཟེར། ད་ང་བཅས་ར་གི་རྒྱལ་ཁབ་ནང་ཨ་ནི་བཟུམ་མའི་གི་མགུ་སྐོར་ནང་མི་ཚུད་ནི་གི་དོན་ལུ་དེ་མ་པ་ལས་བཅའ་མར་ར་གཏོགས་འཐབ་མི་ཆོག་ཟེར་གྱི་ཁྲིམས་ཅིག་འབད་ཆོགཔ་དང་མ་ཆོག་པའི་གི་ལམ་ལུགས་ཅིག་ག་དེ་སྦེ་ཡོད་ག་ཟེར་མི་ཅིག། ལགས། ད་མ་པ་ཁྲིམས་འདི་ཏེ་ང་བཅས་ར་སི་ཀེམ་ཟེར་སྒང་ལས་ཏེ་མ་པ་ལས་ར་ལོག་སྤྱོད་ཨིན་ལགས། ད་ཉམས་རྒུདཔ་འདི་ང་བཅས་ཀྱིས་ད་བཟུམ་སྦེ་དེ་འབདཝ་ད་པ་ཅིན་ད་ཨ་ནི་སི་ཀེ་མརསི་ཟེར་མགུ་སྐོར་རྐྱབ་མི་འདི་ཚུ་གི་ཁ་ཐུག་ལས་ག་དེ་སྦེ་སྨོ་ཟེར་བ་ཅིན་ཏེ་རྩིས་ཁྲ་གཅིག་ལས་གཅིག་སྤོ་སྟེ་སྦེ་ཏི་རུ་འདི་ཕར་གནམ་མེད་ས་མེད་སྦེ་རྩིས་ཁྲ་ལྔ་ལྔ་དྲུག་དྲུག་རེ་སྤོ་སྟེ་བཙུགས་ད་ལས་ཏེ་ནི་ཏི་རུ་འདི་ག་ཏེ་བཏང་ནུག་ག་ཏེ་ནི་འཚོལ་ཞིབ་འབད་དེ་གིས་སྦེ་གནམ་མེད་ས་མེད་ཕར་འགྱོ་དགོ་པའི་སྒང་ལས་ཁྲེ་ཁྲེ་སྐབས་ལངས་འགྱོ་ཏེ་ད་ག་ཏེ་སུ་ཡང་མེད་པར་ ཏེ་བར་ན་ཀོ་ལས་ཨ་ནི་སྦེ་ཏེ་ང་བཅས་ཀྱིས་ད་བདག་མ་བཟུང་པར་སྦེ་འགྱོ་ནི་གི་ཉེན་ཁ་ཡང་འདུག་ལགས། ད་ཨ་ནི་འབདཝ་ད་ལུ་ཁོང་གནམ་མེད་ས་མེད་དེ་ནང་ལུ་རོགས་སྦྱོང་བརྡར་རྐྱབ་རྐྱབ་བཟུམ་སྦེ་ར་ས་བཀལ་ཚུགས་ག་མི་ཚུགས་ག་དེ་ཏེ་ལཱ་ཁག་འདུག་པ་ལགས། ད་མ་དང་ཕུ་ལས་ར་འབད་མི་ཚུགས་ཟེར་འདི་མེན། ཏེ་གདོང་ལེན་འདི་ཡོད། ཏེ་ང་བཅས་ཀྱིས་རྩ་ཡང་འགེངས་འོང་ཟེར་ཞུ་ནི་སྦེ་ལགས། ཏེ་དེ་བཟུམ་ང་བཅས་ར་ཨུབ་རྩ་བ་བཀལ་ཏེ་སྦེ་ཏེ་རྩ་མ་བཟོད་པའི་ཚལ་ལུ་ཟ་ནི་གི་རྩིས་རྐྱབ་མི་གི་མི་འདི་ཚུ་འདི་མི་ཆུང་ལས་བསད་ར་བསད་དགོ་ནི་མི་ཆུང་འདི་ལས་ཏེ་བསད་དགོ་པའི་གནས་སྟངས་ར་ཨིན་པས། ཏེ་དེ་བཟུམ་གྱི་གནས་སྟངས་འདི་ང་བཅས་འབྲུག་རྒྱལ་ཁབ་ནང་བྱུང་བྱུང་ནི་ར་མི་འོང་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ད་ང་བཅས་རྩ་འགེངས་དོ། དེ་འབདཝ་ད་ང་བཅས་གཞུང་གི་ཁ་ཐུག་ལས་སྐྱ་གཅིག་སྐྱ་ 100 ཐམ་པ་རྩ་འགེངས་ནི་འདི་ཏེ་མ་དང་ཕུ་ལས་ར་མེདཔ་སྦེ་ར་ར་ལས་ར་འབད་དེ་སྦེ་བསད་ཚུགས་པའི་གི་གནས་སྟངས་ཅིག་སྦེ་ང་བཅས་ཀྱིས་འདི་དེ་སྦེ་མཇལཝ་མས་ཟེར་ཞུ་ནི་ལགས། ནཱ་ལུ་ར་ཞུ་དགོ་ནི་མས་ལགས། ད་ཁྲིམས་སྲུང་གི་སྙན་ཞུ་ལས་དཔྱད་རུང་ཡོདཔ་ཅིག་མགུ་སྐོར་ནང་ཚུད་མི་ལཱ་ངན་འབད་མི་ནང་ཚུད་མི་གི་མ་དངུལ་ལས་དཔྱད་སོང་པ་ཅིན་ས་ཡ་ 18 དེ་ཅིག་འདུག་པ་ལགས། ས་ཡ་ 8 དེ་ཅིག་འདི་རོགས་སྟབས་མ་བདེཝ་ཚུ་ཡང་སེལ་སྦེ་ལོག་སྟེ་སྤྲོད་ཚུགས་ཚུགས་པའི་ལོ་རྒྱུས་མས། ནཱ་ལས་གསུངས་ཏེ་འབད་རུང་ག་ར་འདི་བདག་འཛིན་ཨིན་ཟེར་སླབ་ནི་མེད། ལ་ལུ་ཅིག་འདི་འཛིན་ཚུགས་པའི་གི་ལོ་རྒྱུས་ཚུ་འདུག་ཟེར། བདག་འཛིན་མི་ཚུ་ལུ་དང་ལེན་ཅིག་ག་དེ་སྦེ་འབད་དོ་ག་ཟེར། ཧིང་སངས་ས་སྦེ་ལཱར་སེ་ནི་བའི་ཌི་སེབ་ཤཱན་གུ་ཚུད་འགྱོ་འོང་པ་ལགས། ཨ་ནི་འབདཝ་ད་ལུ་ཨ་ནི་དང་འཁྲིལ་ཏེ་འབད་རུང་ཁོང་ཁྲིམས་འདི་དེ་དང་འཁྲིལ་ཏེ་སྦེ་ར་ཕོག་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ལགས། ད་ལྟོ་ཚུན་ཚོད་ཕོག་མི་ཡོད་ཞུ་ཕུལ་དགོ་ཟེར། ད་ལྟོ་ཚུན་ཚོད་ཀྱི་ ད་ཨ་ནི་ཐད་ཁར་ཡོདཔ་ད་ཡོད་ཟེར་ཞུ་ནི་ལགས། ང་བཅས་འབད་ས་ཐོ་ཡོད་ལགས། ད་ང་བཅས་འབད་ས་ད་མ་པ་ང་བཅས་ར་ལཱ་འབད་ཐངས་ཀྱི་ཡར་གྱི་ལཱ་འབད་ཐངས་ཀྱི་སྤྱིར་བཏང་ཞུ་བ་ཅིན་ལགས། ད་ད་ཅི་ཞུ་ཡི་པ་ལགས། དངུལ་ཁང་འདི་ཚུ་གིས་ང་བཅས་ལུ་ཐོ་བཀོད་དགོ་ཟེར་ལགས། ཐོ་བཀོད་སྦེ་ད་ཐོ་འདི་ཚུ་ཞིབ་དཔྱད་འབད་འབདཝ་ད་ལུ་ད་ད་ལན་ད་ང་བཅས་ཀྱི་གསང་བའི་གནད་དོན་གྱི་ཞིབ་དཔྱད་ཀྱི་སྙན་ཞུ་འདི་ལགས། ཡང་ཅིན་ཉེས་འགེལ་ཁྲིམས་དེབ་ནང་ལས་ཚུད་སོངམ་ཨིན་པ་ཅིན་ཏེ་རུང་མར་འགག་སྡེ་ལུ་ཞིབ་དཔྱད་འབད་བར་བཏང་དགོ་ཟེར་ཞུ་ནི། ཏེ་དེ་མེན་པར་ད་ངན་ལྷད་ཀོ་རབ་ཤཱན་ཟེར་སླབ་མས་ལགས། ཨ་ནི་ཚུ་གི་དེ་ལས་འབད་བ་ཅིན་རུང་ཡར་ཉེས་སྡེ་འགག་ལམ་ལྷན་ཚོགས་ནང་ལུ་ཏེ་བཏང་དགོཔ་སྦེ་ཨིན་ལགས། ད་ནཱ་བཅའ་ཁྲིམས་དང་ཁྲིམས་དང་ཨ་ནི་སྦེ་ཐོ་བཀོད་དེ་ཡོད་ཟེར་ཞུ་ནི་ལགས། ཨ་ནི་ཚུ་བཏང་བཏངམ་ཡོད་ཟེར་ཞུ་ནི་ཕར་ཚུར། ལགས། ད་མ་པ་ཏི་རུ་ཕར་ཨ་ནི་འབདཝ་ད་ལུ་རྩིས་ཁྲ་ལོག་སྤྱོད་འབད་དེ་གིས་སྦེ་ལ་ལུ་ཅིག་གླ་ཁར་བཏང་མི་ཡང་འདུག་ཟེར་གྱི་ལོ་རྒྱུས་ཚུ་ཡང་འདུག་ལགས། ཁྲིམས་སྲུང་གི་ཁ་ཐུག་ལས་ང་བཅས་ལོ་རྒྱུས་རེ་ཉན་འབདཝ་ད་ཡོད་ག་ཟེར་མི་ཅིག། ལགས་སོ་ལགས། ད་མ་པ་ང་ད་ཅི་ར་ཚར་ཅིག་ཡར་ལས་ཞུ་དགོ་པས་ཟེར་མནོ་ཡི། ད་ཨ་ནི་སྦེ་ཕར་ད་ཡུན་ཅང་སྦེ་ཡར་སོ་ཡི། ད་ད་ཅི་ཞུ་བ་ལགས། དངུལ་ཁང་འདི་ཚུ་གིས་ཁོང་ར་གི་ཞབས་ཏོག་བཅོལ་མི་མི་འདི་ཚུ་བཙུགསཔ་ད་ལུ་ལགས། ད་ཅི་འབད་བ་ཅིན་ང་བཅས་ར་རྩིས་ཁྲ་གི་ཨེ་ཀའུནཊ་ཨོ་པཱན་འབད་ནམ་དུས་ལུ་མས་པ་ལགས། སོ་ཨ་ནི་གི་སྒོ་ཕྱེ་ནམ་དུས་ལུ་སྤྲོད་དགོཔ་བཅའ་དགོཔ་ལེ་ཤ་ཡོད་ཟེར་ད་ཞུ་ཡི་སྨོ་ལགས། ང་བཅས་རའི་ངོ་སྤྲོད་ལག་ཁྱེར་གྱི་འདྲ་པར་འདི་ཚུ་ཁ་བྱང་འདི་ཚུ་སྤྲོད་དགོ་པ་ལགས། ད་ང་བཅས་ཀྱི་ག་ཅི་ལོ་དངུལ་མཛོད་བཀག་དམ་དང་བདག་ཐོབ་དབང་བཙོང་གི་མ་དངུལ་གྱི་བཅའ་ཁྲིམས་དང་འཁྲིལཝ་ད་ལུ་འདི་བཟུམ་སྦེ་དེ་ལས་བཅའ་ཡིག་སྒྲིག་གཞི་འདི་ཚུ་ཡོད་པ་ལགས། ཨ་ནི་ནང་ལུ་ང་བཅས་ད་KYC ག་ར་ཚངམ་སྦེ་འབད་དགོ་པས། ཨ་ནཱ་བཅའ་ཁྲིམས་དང་འཁྲིལ་ཡོད་པས་ལགས། ཨ་ནི་འབད་ནི་འདི་གིས་བཅའ་ཁྲིམས་ལས་འདི་མེད་པ་ཅིན་བཅའ་ཁྲིམས་ལས་འགལ་བ་ཨིན་མས་པ་ལགས། ལགས། ད་ལྟོ་ལྟ་བ་ཅིན་ནཱ་གི་རྩིས་ཁྲ་ལོག་སྤྱོད་འབད་མི་འདི་ཚུ་ད་རྩིས་ཁྲ་ལོག་སྤྱོད་ང་བཅས་ར་རྒྱལ་ཁབ་ནང་འབད་ཟེར་དེ་སྦེ་སྨོ། ད་ཕྱི་སྤྱིར་བཏང་ལུ་ཞུ་བ་ཅིན་མི་ལ་ལུ་གིས་ཏེ་ད་ནཱ་ཏི་རུ་ཁར་སྤྲོད་དོ་ཡང་ཅིན་ད་ཆ་རོགས་འཆམ་མཐུན་མི་ཟེར་སྤྲོད་བཞག་ད་ཏེ་ཁོང་ར་གིས་འདི་གིས་སྟབས་མ་བདེཝ་ག་ཅི་འབྱུང་ག་ཁོང་གིས་མི་ཤེས་པས་ལགས། ད་རང་གི་ཆོག་ཐམ་འདི་ཚུ་ཕྱི་ཁར་གླ་ཁར་ལོག་བཏང་ནི། ལགས། མ་པ་ལཱ་འབད་ཐངས་ལྟ་བ་ཅིན་ཆོག་ཐམ་གླ་ཁར་བཏང་མི་འདི་དང་རྩིས་ཁྲ་རང་གི་རྩིས་ཁྲ་ཕྱེ་སྦེ་གཞན་མི་ཅིག་ལུ་བཅོལ་མི་འདི་དོན་དག་འདི་ཅོག་ར་འཐདཔ་སྦེ་ཟེར་ཞུ་ནི་ལགས། ཨ་ནི་འདི་ཨ་ནི་སྦེ་ཨིན་པས། ད་ཨ་ནི་འབདཝ་ད་ཁྲིམས་ལས་འགལ་བ་གི་གྲངས་སུ་ར་ཚུདཔ་སྦེ་ཟེར་ཞུ་ནི་ཨིན། ལགས། ད་ཅི་ནཱ་ལས་ཁུངས་ཀྱི་ཁ་ཡོངས་འབྲེལ་གྱི་ཐོག་ལུ་མགུ་སྐོར་ཨིན་པས་ཟེར་མི་འདི་ག་ར་གིས་ཤེས་པས་ལགས། ལ་ལུ་ཅིག་མགུ་སྐོར་ཨིནམ་ཤེས་ཏེ་གིས་སྦེ་འབད་རུང་འདི་ནང་ལས་ཁེབ་ས་ཆམ་ཆིམ་ཅིག་ཡོད་ཟེར་མནོ་སྟེ་གིས་སྦེ་འབད་མི་འདུག་ཟེར། ཨ་ནི་བཟུམ་ང་བཅས་མི་སྡེ་ནང་ག་ཅི་ར་དར་ཁྱབ་ཡར་སོང་པ་ཅིན་དེ་གིས་གནོད་པ་ཅིག་ག་ཅི་འབྱུང་ནི་བཟུམ་སྦེ་གཟིགསཔ་མས་ག་ཟེར། ལགས་སོ་ལགས། ད་མ་པ་ཨ་ནི་བཟུམ་གྱི་མགུ་སྐོར་རྐྱབ་མི་འདི་ང་བཅས་ཀྱིས་བཟོ་ནི་གི་རྩིས་རྐྱབ་མི་འདི་གིས་ཐོབ་པ་ཅིན་ཏེ་ནི་ར་ཏེ་དེ་ལས་ཡོདཔ་ཅིག་ཁ་ལས་ག་ར་གཅིག་གིས་གཅིག་མགུ་སྐོར་རྐྱབ་སྟེ་སྦེ་ཏེ་ཁྲིམས་མེད་སྒྲིང་སྒྲིང་མེད་དོ་བཟུམ་སྦེ་འགྱོ་འབད་བ་ཅིན་ཏེ་འདི་གིས་མི་གི་བར་ན་ཁྱད་པར་རེ་ཆགས་ནི་གི་ཉེན་ཁ་འདུག་པ་ལགས། ཨ་ནི་འབད་འབད་ནི་འདི་གིས་ཏེ་ད་ང་བཅས་ར་རྒྱལ་ཁབ་ནང་ལུ་ཏེ་དེ་བཟུམ་གྱི་མགུ་སྐོར་གྱི་ལས་སྣ་འདི་ཚུ་ཏེ་ང་བཅས་ཀྱིས་བཀག་དམ་ག་དེ་དྲག་དྲག་རྐྱབ་དགོ་ཟེར་ར་ཞུ་ནི་སྦེ་ཨིན་ལགས། ཏེ་ང་བཅས་རྩ་ཡང་འགེངས་དོ། ཏེ་གདོང་ལེན་འདི་འདུག་ཟེར་ཞུ་ནི་སྦེ་ཨིན་ལགས། གདོང་ལེན་ཡོད་དེ་ར་འབད་རུང་ཏེ་ད་རྒྱབ་བཤུད་རྐྱབ་ས་མིན་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་རྩ་འདི་ག་ར་འགེངས་དགོ་པས། རོགས་རྒྱལ་གཞུང་འབྲུག་གི་ཁག་ཏེ་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ར་རྩ་འགེངས་ཏེ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་རྩིས་ཁྲ་འདི་མས་ལགས། ད་ཨ་ནི་འདི་ཚུ་ཡང་ཏེ་ད་རེ་ལ་ལུ་ཅིག་ཏེ་ང་བཅས་ཀྱིས་ཤེས་ར་མི་ཤེས་ཟེར་སླབ་མི་འདུག་ལགས། ང་བཅས་རྩིས་ཁྲ་ནང་ར་འབྲུག་པའི་མི་རང་ལས་ར་འགོ་བཙུགས་ཏེ་ཏེ་ནི་ག་ར་ལུ་བྱིན་ཆོག་ཆོག་སྤྲོད་ཆོག་ཆོག་སྦེ་སྡོདཔ་མས་པ་ལགས། ཏེ་འདི་སྤྲོད་དགོཔ་ངེས་ཏིག་རུང་ཕར་ལུ་སྤྲོད་ནི་མ་གཏོགས་ཅིག་ག་གི་གུ་ས་སྤྲོད་ནི་དེ་རྩིས་ཁྲ་ནང་ལུ་བཙུགས་ནི་གི་ཉེན་ཁ་འདི་ཡོད་ལགས། ག་ཅི་སྨོ་ཟེར་བ་ཅིན་རྐྱབ་མི་འདི། ཏེ་ཨ་ནི་འབདཝ་ད་ལུ་ད་ཕྱིས་འདི་ཏེ་འདི་ལགཔ་མཐུད་དེ་འོང་ར་བདག་འཛིན་འབད་ནི་འདི་ཁག་ཆེ། ག་གི་གུ་ས་ལས་ཕར་ཏེ་ད་ཅི་རུང་ནཱ་ང་ར་གི་མཉམ་རོགས་ཀྱིས་ཏེ་མིའུ་ཨེ་ཀའུནཊ་གི་སྐོར་ལས་ཞུ་དེས། ཏེ་རྩིས་ཁྲ་འདི་རང་གི་མིང་ཐོག་ཁར་བཟོ་བའི་དེ་འབདཝ་ད་ལག་ལེན་འདི་རོགས་ལུ་འཐབ་བཅུག། རོགས་ཚོང་པ་ལུ་འཐབ་བཅུག། ལ་ལུ་སི་ཀེ་མར་ལུ་ལག་ལེན་འཐབ་བཅུག། ཏེ་དེ་ལས་ཁྲིམས་ཀྱི་བསྟར་སྤྱོད་འབད་འོང་མི་ག་ལས་ང་ཤེས་ར་མ་ཤེས་ལགས་ཟེར། ཏེ་ནེ་སྦེ་འདི་འགྱོ་མི་བཏུབ་འོང་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ད་ནཱ་ལས་རོགས་ལུ་སྤྲོད་མ་འཐབ་ཅིག། རང་གི་བརྒྱུད་འཕྲིན་གྱི་ཨང་གྲངས་དེ་རོགས་ལུ་སྤྲོད་མ་དཔ་ཅིག་ག་ཅི་ར་འབད་རུང་ཏེ་ད་སྤྲོད་དགོཔ་ངེས་ཏིག་ཡོད་ས་འདི་སྤྲོད་ར་སྤྲོད་དགོ་པས་ལགས། རང་ལུ་ཏི་རུ་ཅིག་ལེན་ནི་ཡོད། དེ་གི་ཨེ་ཀའུནཊ་ནམ་བར་འབག་ཤོག་ཟེརཝ་ད་འདི་བྱིན་དགོ་པས་ལགས། གཅིག་རང་གི་ཨའི་ཌི་ཀཱཌ་ནམ་བར་གྱི་གཉིས་ཏེ་ད་འགྱོ་མས་པ་ལགས། ཏེ་ཨ་ནི་ཚུ་ག་ར་རོགས་ལུ་ཏེ་མཐའ་མ་སྡོད་ནི་འདི་མི་བཏུབ་ཟེར་ཞུ་ནི་སྦེ་ཨིན་ལགས། ད་ཅིག་གོ་སྐབས་ལེན་ཞུ་དགོ་པས། ང་བཅས་ཨ་ནི་ཨོསི་ཊྲེ་ལི་ཡ་གི་ཌོ་ལར་ཨེགསི་ཅེནཇ་འདི་ཨ་ནི་མི་འདི་ཨ་ནཱ་ལས་ར་སྙན་ཞུ་ཐོབ་པས་ལགས། དེ་ལས་རྩིས་ཁྲ་ཨང་འདི་ཨ་ནཱ་ལས་ཐོབ་པས་ལགས། དེ་ལས་ཏེ་རྩིས་ཁྲ་ཨང་ག་གིས་སྒུག་ས་ལས་ཕར་ཏི་རུ་ཚུ་ཡ་ངེའི་ཏི་རུ་ཅིག་ཕར་འཛོལ་ཏེ་སྦེ་འཛོལ་སོང་ནུག། ལོག་ནཱ་བཙུགས་བཀལ་བཏང་ཟེར། ཨ་ནི་བཟུམ་གྱི་ཐབས་ཤེས་རྣམ་པ་སྣ་ཚོགས་སྟོན་འབད་བའི་སྒང་ལས་དེ་ལས་ཏེ་རོགས་ཁྲིམས་བསྟར་སྤྱོད་འབད་མི་མགུ་འཐོམ་བཅུག། དེ་འབདཝ་ད་མགུ་ག་དེ་སྦེ་འཐོམ་རུང་འཐོམ། དེ་འབདཝ་ད་ལྟ་བུ་ན་བུ་ཏེ་ང་བཅས་ཁྲིམས་བསྟར་སྤྱོད་འབད་མི་གི་མགུ་འཐོམ་འདི་སྡོད་མི་བཏུབ་ཟེར་ཞུ་ནི་སྦེ་ཨིན་ལགས། ཏེ་ལྟ་ས་ཅིག་ཁར་བཀལ་བཀལ་ས་ཅིག་ཁར་འདི་བཀལ་ནི་གི་ཉེན་ཁ་འདི་ཡོད་ར་ཡོད། ཏེ་རིགཔ་སྒྲིམ་དགོཔ་འདི་ཁག་ཆེ་འོང་ཟེར་མནོཝ་མས་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། ད་མ་འཕྲོ་མཐུད་དེ་ཞུ་གེ། ད་ལྟོ་འདི་ནང་རྒྱ་གཞུང་གི་ལས་དབང་འཛིན་ལུ་ཅིག་ཨ་ནི་ཅིག་ཞུ་དགོ་ནི་མས་ཟེར། ནཱ་ལས་མི་ཆོག་ཟེར་ཆོག་ཟེར་མི་གི་འདི་ད་ཅི་ལས་གསུངས་གནང་དེས་ཟེར། ད་ཆོགཔ་དང་མ་ཆོགཔ་འདི་མི་གིས་འབད་དེ་ར་སྡོདཔ་མས་ཟེར། དེ་འབདཝ་ད་རྩིས་ད་བཏང་མི་ཅིག་དགོ་པས་ལགས། རྒྱ་གཞུང་གི་ལས་དབང་འཛིན་གྱི་ཁ་ཐུག་ལས་དངུལ་ཁང་ཚུ་གི་ཁ་ཐུག་ལས་ཁྱོད་ཀྱིས་འདི་མི་ཆོག་ཆོག་ཟེར་མི་གི་རྩིས་ད་བཏང་ནི་ཡོད་ག་ཟེར་དང་པ་ཅིག། གཉིས་པ་ཅིག་རྩིས་ད་བཏངམ་ད་ལུ་ཡང་ཨིན་ན་མེན་ན་འདི་བདག་འཛིན་དགོ་པས་ཟེར། ཨ་ནི་འདི་ཚུལ་མིན་གྱི་དུས་ཨིན་ལགས། ལགས་ལགས། ད་རྩིས་ད་བཏང་ནི་ཐད་ཁར་ཡོད་མས་ལགས། ད་དངུལ་ཁང་དང་ང་བཅས་ཡར་གསང་བའི་འབྲེལ་འདྲིས་ལས་ཁུངས་ཀྱི་ལཱ་གཅིག་ཁར་འབད་དེ་ར་ཡོད་ཟེར་ལགས། ད་ཨ་ནི་རྩིས་ད་བཏང་ནི་ཐད་ཁར་འདི་ཨ་ནི་ལགས། ད་རོགས་དངུལ་ཁང་གི་ཁ་ཐུག་ལས་འབད་བ་ཅིན་རང་གི་ངོ་བྱང་འདི་ད་ཅི་འབད་བ་ཅིན་ང་བཅས་ར་འབྲུག་ཉེས་ཏིག་འདི་ཚུ་ལུ་འདི་ད་ང་བཅས་ར་ག་ཅི་ལོ་ངོ་སྤྲོད་ལག་ཁྱེར་ལུ་འདི་ལོ་10་ཨ་ནི་སྦེ་འདུག་པ་ལགས། ལགས། ད་ཅི་འདི་མེན་པར་གཞན་མི་འདི་ཚུ་ལགས། ཏེ་གནས་སྐབས་ཀྱི་ལཱ་འབད་འོང་མི་འདི་ཚུ་འབད་བ་ཅིན་ཡང་ཅིན་ཏེ་ལཱ་མ་ཚར་ཚུན་ཚོད་ཀྱི་ཁོང་གིས་ཨིན་མས་པ་ལགས། ཏེ་ཝོརཀ་ལཱ་འབད་མ་བཏུབ་པར་ཨ་ཙི་བསྡམས་བཞག་པ་ལགས། ཏེ་ལ་ལུ་འདི་རུང་ད་ཕྱི་ཁར་ལཱ་འབད་མི་ཚུ་འབད་བ་ཅིན་ལཱ་འབད་ཚར་ཕྱི་ཁར་ཐོན་ཡར་སོང་སྦེ་ཨེ་ཀའུནཊ་འདི་ད་ཅི་ད་རྩིས་ཁྲ་འདི་ཚུ་ཅིག་ཟེར་སླབ་མས། ཨ་ནི་ཚུ་ཡང་ད་དངུལ་ཁང་འདི་ཚུ་ལུ་ད་བཏང་སྟེ་ཡོད་ཟེར་ཞུ་ནི་ལགས། ག་དེམ་ཅིག་སྦེ་ཨ་ནི་བཟུམ་ཐོན་པ་ཅིན་ད་ཁོང་གིས་དངུལ་ཁང་གི་རྩིས་ཁྲ་འདི་ཚུ་ལག་ལེན་འཐབ་མི་བཞག་དགོ་ཟེར། ལགས། ཆོགཔ་དང་མ་ཆོག་པའི་གི་རིམ་པ་དང་འཁྲིལ་ཏེ་གིས་སྦེ་ཐབས་ཤེས་གནས་སྐབས་སུ་ཡང་སྟོན་དོ་ཡོད་པའི་ལོ་རྒྱུས་སྦེ་གསུངས་ཏེ་བཀའ་དྲིན་ཆེ་ལགས། ད་ལྟོ་གནས་ཚུལ་གྱི་བར་མཚམས་ཅིག་ལེན་དགོ་ནི་མས། གནས་ཚུལ་མཇུག་བསྡུ་དང་ཅིག་འཕྲོ་མཐུད་དེ་གིས་སྦེ་གྲོས་བསྡུར་འབད་ནི་གི་གོ་སྐབས་ཕུལ་འོང་ཟེར། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་འདི་ཡང་ཅིག་འཕྲོ་མཐུད་དེ་ར་ད་མ་གནས་ཚུལ་མཇུག་བསྡུ་ཅིག་ར་ཕུལ་འོང་ལགས། བཀའ་དྲིན་ཆེ། ཤེས་ཅན་གྱི་ཡིག་དེབ་ཚུ་གི་ཐོག་ལུ་སྦེ་ཏེ་གསལ་ཞུ་འདི་ཚུ་ཕུལ་ག་ར་ཡོད་ལགས། ཏེ་ད་རེས་ཏེ་ང་ར་གི་དོན་ཚན་བཟུམ་ཅིག་འབད་བ་ཅིན་བརྡ་སྲོལ་རྫོང་ཁའི་ཡིག་འབྲེལ་གྱི་སྒྲིག་བཀོད་ཚུ་ཏེ་རྫོང་ཁའི་མཁས་ཚོགས་ཞལ་འཛོམས་ཀྱི་ཏེ་གྲོས་གཞི་དང་བསྟུན་ཏེ་གིས་སྦེ་ཏེ་ག་དེ་སྦེ་ཏེ་གྲོས་མཐུན་བཟོ་ཡི་ཨིན་ན་གི་སྐོར་ལས་ཏེ་ཞུ་ནི་ལགས། ད་མ་གཞི་ང་བཅས་ར་འབྲུག་རྒྱལ་ཁབ་ཀྱི་ཡིག་འབྲེལ་གྱི་སྒྲིག་བཀོད་ནང་ལུ་འབད་བ་ལག་ལེན་འཐབ་སྲོལ་ཡོད་པའི་ཏེ་སྔར་སྲོལ་ཡིག་རིགས་ཀྱི་སྒྲིག་བཀོད་ཟེར་མི་ཅིག་དང་ཏེ་ད་རེས་ནངས་པ་རྒྱལ་ཁབ་གོང་འཕེལ་གྱི་འགྲོས་དང་བསྟུན་ཏེ་གིས་སྦེ་ཏེ་རྒྱལ་སྤྱིའི་ཡིག་རིགས་ཀྱི་སྒྲིག་བཀོད་ལུ་གཞི་བཞག་སྟེ་གིས་སྦེ་ཏེ་དར་ཁྱབ་འགྱོ་སྟེ་ཡོད་པའི་གི་ཏེ་བརྡ་སྲོལ་ཡིག་རིགས་ཀྱི་སྒྲིག་བཀོད་ཟེར་ཏེ་དབྱེ་བ་གཉིས་དེམ་ཅིག་འདུག་ཟེར་ཞུ་ནི་ལགས། སྔར་སྲོལ་དང་བརྡ་སྲོལ་ཟེར་གཉིས་ཡོད་པའི་གི་ནང་ལས་བརྡ་སྲོལ་གྱི་རྫོང་ཁའི་ཡིག་འབྲེལ་གྱི་སྒྲིག་བཀོད་འདི་ཏེ་ད་གོང་ལུ་ཞུ་དོ་བཟུམ་སྦེ་ཏེ་རྒྱལ་སྤྱིའི་ཨིང་སྐད་ཡིག་འབྲེལ་ལས་དཔེ་བླངས་ཏེ་གིས་སྦེ་ཏེ་དར་ཁྱབ་སོང་ཡོདཔ་ལས་ཏེ་དེ་ནང་ལུ་འབྲི་ཐངས་ཏེ་ལ་ལུ་ཅིག་ནང་ལུ་གོ་གིན་ཚུ་ཏེ་ལ་ལུ་གིས་མ་བཙུགས་པར་ཏེ་འབྲི་ནི་གི་ཅིག་ལགས། ཏེ་ལ་ལུ་ཅིག་གིས་འབད་བ་ཅིན་རྩ་དོན་འདི་ནང་འདྲེན་འབད་དེ་འབྲི་ནི་གི་ཅིག་དང་ཏེ་ལ་ལུ་ཅིག་གིས་འབད་བ་ཅིན་རྩ་དོན་འདི་ནང་འདྲེན་མ་འབད་བར་སྦེ་འབྲི་ནི། དེ་བཟུམ་སྦེ་ར་ཏེ་འབྲི་ཐངས་ཀྱི་དེ་ཚུ་སེལ་ཐབས་ལུ་དམིགས་ཏེ་གིས་སྦེ་ཏེ་མཁས་ཚོགས་ནང་ལུ་གྲོས་གཞི་སྦེ་བཙུགས་ཏེ་གིས་སྦེ་ཏེ་གྲོས་གཞི་ཚུ་ག་དེ་སྦེ་ར་བྱུང་ཡོདཔ་ཨིན་ན་དང་གྲོས་མཐུན་འདི་ཚུ་ག་དེ་སྦེ་ར་འབད་ཡོདཔ་ཨིན་ན་གི་སྐོར་ལས་ནི་གི་ཅིག་ལགས། ཏེ་རྩ་དོན་བཀོད་ཐངས་ཀྱི་གཉིས། མིང་བཏགས་བཀོད་ཐངས་ཀྱི་གསུམ་ལུ་གཞི་བཞག་སྟེ་གིས་སྦེ་ཞུ་གེ་ལགས། དང་པ་ར་གོ་གིན་བཙུགས་ནི་གི་ཐད་ཁར་འབད་བ་ཅིན་ཏེ་འབྲི་སྲོལ་གཞན་ཚུ་ནང་ཡོད་མི་ལས་ཏེ་ང་བཅས་ར་རྫོང་ཁའི་ཡིག་སྐུར་རྣམ་གཞག་ནང་བཀོད་མི་ལྟར་དུ་ཏེ་བརྡ་སྲོལ་ལམ་ལུགས་ཀྱི་ཡིག་རིགས་ཚུ་ནང་འབད་བ་ཅིན་ཏེ་གོ་གིན་མེདཔ་སྦེ་ཏེ་གོ་གིན་མ་བཙུགས་པར་སྦེ་འབྲི་དགོཔ་སྦེ་ཏེ་གྲོས་མཐུན་བཟོ་སྟེ་གིས་ཡོད་ཟེར་ཞུ་ནི་ལགས། དེ་ཡང་གཙོ་བོ་ར་ཏེ་ད་གོང་ལུ་ཞུ་དོ་བཟུམ་ཏེ་བརྡ་སྲོལ་ཡིག་རིགས་ཀྱི་སྒྲིག་བཀོད་འདི་ར་ཏེ་གཞི་བཞག་ས་ཏེ་ཨིང་སྐད་ཡིག་འབྲེལ་གྱི་སྒྲིག་བཀོད་འབད་ཟེར་ཅི་རུང་བརྡ་སྲོལ་སྒྲིག་བཀོད་ཀྱི་སྐབས་ལུ་འབདན་ཏེ་ཨིང་སྐད་ཀྱི་ཡིག་འབྲེལ་ལམ་ལུགས་བཟུམ་སྦེ་ར་ཏེ་གོ་གིན་ཐོབ་ལམ་ཚུ་གི་སྐོར་ལས་ཏེ་ད་རུང་ཏེ་མནོ་བསམ་བཏང་མ་དགོ་པར་བྲིས་མས་ཟེར་ཞུ་ནི་ལགས། ད་གཉིས་པ་ལགས། ཏེ་བརྡ་དོན་བཀོད་པའི་སྐབས་ལུ་རྩ་དོན་འདི་ནང་འདྲེན་འབད་གྲོས་གཞི་དང་བསྟུན་ཏེ་གིས་སྦེ་བརྡ་སྲོལ་གྱི་ཡིག་འབྲེལ་ནང་རྩ་དོན་འདི་ནང་འདྲེན་མ་འབད་བར་སྦེ་ཏེ་འབྲི་དགོཔ་སྦེ་གྲོས་མཐུན་འབད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་གསུམ་པ། བརྡ་སྲོལ་ཡིག་འབྲེལ་སྒྲིག་བཀོད་ནང་མིང་རྟགས་ཡང་ན་ཡི་གུ་བཀོད་མི་གི་ཁ་བྱང་འབྲི་ཐངས་ཀྱི་སྒྲིག་བཀོད་ལུ་ཏེ་ལ་ལུ་ཅིག་གིས་འབད་བ་ཅིན་འབྲི་ཤོག་གི་ཏེ་གཡོན་ཕྱོགས་ཁ་ཐུག་ལས་བྲིས་ལགས། ལ་ལུ་ཅིག་གིས་འབད་བ་ཅིན་འབྲི་ཤོག་གི་གཡས་ཕྱོགས་ཁ་ཐུག་ལས་བྲིས། ཨ་བཟུམ་མའི་འབྲི་ཐངས་མ་འདྲཝ་མ་འདྲཝ་ལེ་ཤ་ཐོནམ་ལས་ཏེ་བསྟུན་ཏེ་གིས་སྦེ་ཏེ་མཁས་ཚོགས་ཞལ་འཛོམས་ཀྱི་གྲོས་གཞི་ལྟར་དུ་སྦེ་ཏེ་ད་རེས་ལས་ཏེ་ཡི་གུ་འདི་ཏེ་ནང་དོན་མཚམས་ནང་འདྲེན་འབད་དེ་བྲིས་པའི་སྐབས་སུ་ལུ་འབད་བ་ཅིན་མིང་རྟགས་ཡང་ན་ཡི་གུ་བཀོད་མི་གི་ཁ་བྱང་འདི་འབྲི་ཤོག་གི་གཡོན་ཕྱོགས་ཁ་ཐུག་ལུ་བཀོད་དགོཔ་ཨིན་མས་ཟེར་ཞུ་ནི་ལགས། གཡས་ཁ་ཐུག་འདི་འབྲི་ཤོག་གི་གཡོན་ཕྱོགས་གུ་སྦེ་འདི་ནི་མས་པ་ལགས། ཏེ་ང་བཅས་ཀྱི་གཡོན་ཕྱོགས་འདི་འབྲི་ཤོག་གི་གཡས་ཕྱོགས་ཁ་ཐུག་སྦེ་བརྩི་ནི་ཨིན་མས། ཏེ་དེ་བཟུམ་སྦེ་ར་ཏེ་ང་བཅས་ར་ཡི་གུ་འདི་དོན་མཚམས་ནང་འདྲེན་མ་འབད་བར་སྦེ་འབྲི་བའི་སྐབས་སུ་ལུ་འབདན་མིང་བཏགས་འདི་འབྲི་ཤོག་གི་གཡས་ཁ་ཐུག་ལུ་སྦེ་བཀལ་དགོཔ་ཨིན་མས་ཟེར་ཞུ་ནི་ལགས། ལགས། ད་གཅིག་བསྡུ་བ་ཅིན་ཏེ་ང་བཅས་ར་རྫོང་ཁའི་ཡིག་འགྲུལ་ནང་ཏེ་སྔར་སྲོལ་དང་ད་སྲོལ་གྱི་འབྲི་ཐངས་ལམ་ལུགས་ཏེ་གཉིས་སྦེ་ཡོད་ས་ནང་ལས་ཏེ་སྔར་སྲོལ་གྱི་ཡིག་འགྲུལ་གྱི་འབྲི་སྐད་ནང་འབདན་ཏེ་དཀའ་ངལ་ཆེམ་ཅིག་ག་ནི་ཡང་མིན་འདུག་ལགས། ད་སྲོལ་གྱི་འབྲི་སྐད་སྐབས་དང་པ་མགོ་རྒྱན་འདི་མ་བཙུགས་པར་སྦེ་འབྲི་ནི་གིས་གཅིག། ཏེ་གཉིས་པ་ལུ་རྩ་དོན་འདི་ནང་འདྲེན་མ་འབད་བར་སྦེ་འབྲི་ནི་དང་ཏེ་གསུམ་པ་ལུ་ཡི་གུ་འདི་དོན་མཚམས་ནང་འདྲེན་འབད་དེ་གིས་སྦེ་འབྲི་བའི་སྐབས་མིང་བཏགས་འདི་འབྲི་ཤོག་གི་གཡོན་ཕྱོགས་ལུ་བཀལ་དགོཔ་དང་དོན་མཚམས་འདི་ནང་འདྲེན་མ་འབད་བར་འབྲི་བའི་སྐབས་སུ་ལུ་མིང་བཏགས་འདི་འབྲི་ཤོག་གི་གཡས་ཁ་ཐུག་ལུ་སྦེ་བཀལ་དགོཔ་ཨིན་ཟེར་ཞུ་ནི་ལགས། གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ངེ་གི་མིང་འཇམ་དབྱངས་བློ་གྲོས་ཟེར་སླབ་ཨིན། ཏེ་ད་ལྟོ་གི་རིང་ལུ་འབད་བ་ཅིན་ང་བཅས་ར་རྫོང་ཁའི་བརྡ་སྦྱོར་དང་ཉོགས་བཤད་ཅན་གྱི་ཡིག་དེབ་ཚུ་གི་ཐོག་ལུ་སྦེ་ཏེ་གསལ་ཞུ་འདི་ཚུ་ཕུལ་ག་ར་ཡོད་ལགས། རྫོང་ཁའི་མཁས་མཆོག་ཞལ་འཛོམས་ཀྱི་ཏེ་གྲོས་གཞི་དང་བསྟུན་ཏེ་གིས་སྦེ་ཏེ་ག་དེ་སྦེ་ཏེ་དུས་མཐུན་བཟོ་ཡི་ན་གི་སྐོར་ལས་ཏེ་ཞུ་ནི་ལགས། ད་མ་གཞི་ང་བཅས་ར་འབྲུག་རྒྱལ་ཁབ་ཀྱི་ཡིག་འབྲི་ལག་ལེན་འཐབ་སྲོལ་ཡོད་པའི་ཏེ་སྔར་སྲོལ་ཡིག་རིགས་ཀྱི་འབྲི་སྐད་ཟེར་ཏེ་དར་ཁྱབ་འགྱོ་སྟེ་ཡོད་པའི་གི་ཏེ་ད་སྲོལ་ཡིག་རིགས་ཀྱི་འབྲི་སྐད་ཟེར་ཏེ་དབྱེ་བ་གཉིས་དེམ་ཅིག་འདུག་ཟེར་ཞུ་ནི་ལགས། སྔར་སྲོལ་དང་ད་སྲོལ་ཟེར་གཉིས་ཡོད་པའི་གི་ནང་ལས་ད་སྲོལ་གྱི་རྫོང་ཁའི་ཡིག་འགྲུལ་གྱི་འབྲི་སྐད་འདི་ཕྱི་ནང་ལུ་མགོ་རྒྱན་ཚུ་ཏེ་ལ་ལུ་གིས་མ་བཙུགས་པར་ཏེ་འབྲི་ནི་གི་ཅིག་ལགས། ཏེ་ལ་ལུ་ཅིག་གིས་འབད་བ་ཅིན་རྩ་དོན་འདི་ནང་འདྲེན་འབད་དེ་འབྲི་ནི་གི་ཅིག་དང་ཏེ་ལ་ལུ་ཅིག་གིས་འབད་བ་ཅིན་རྩ་དོན་འདི་ནང་འདྲེན་མ་འབད་བར་སྦེ་འབྲི་ནི། དེ་བཟུམ་སྦེ་ར་ཏེ་འབྲི་ཐངས་ལྷམ་པ་མ་འདྲཝ་ལེ་ཤ་ཅིག་ཡོད་དེ་ཚུ་སེལ་ཐབས་ལུ་དམིགས་ཏེ་གིས་སྦེ་ཏེ་མཁས་མཆོག་ནང་ལུ་གྲོས་གཞི་སྦེ་བཙུགས་ཏེ་གིས་སྦེ་ཏེ་གྲོས་གཞི་ཚུ་ག་དེ་སྦེ་ར་བྱུང་ཡོདཔ་ཨིན་ན་དང་དུས་མཐུན་འདི་ཚུ་ག་དེ་སྦེ་ར་འབད་ཡོདཔ་ཨིན་ན་གི་སྐོར་ལས་ནི་གི་གཅིག་ལགས། ཏེ་རྩ་དོན་བཀོད་ཐངས་ཀྱི་གཉིས། མིང་བཏགས་བཀོད་ཐངས་ཀྱི་གསུམ་ལུ་གཞི་བཞག་སྟེ་གིས་སྦེ་ཞུ་གེ་ལགས། དང་པ་ར་མགོ་རྒྱན་བཙུགས་ནི་གི་ཐད་ཁར་འབད་བ་ཅིན་ཏེ་འབྲི་སྲོལ་གཞན་ཚུ་ནང་ལུ་ཏེ་ད་སྲོལ་གྱི་ཡིག་རིགས་ཚུ་ལུ་མགོ་རྒྱན་ཐོབ་ཐངས་ཡོད་མི་ཡོད་མི་ལས་ཏེ་ང་བཅས་ར་རྫོང་ཁའི་ཡིག་སྐོར་རྣམ་གཞག་ནང་བཀོད་མི་ལྟར་དུ་ཏེ་ད་སྲོལ་ལམ་ལུགས་ཀྱི་ཡིག་རིགས་ཚུ་ནང་འབད་བ་ཅིན་ཏེ་མགོ་རྒྱན་མེདཔ་སྦེ་གཞི་བཞག་ས་ཏེ་ཨིང་སྐད་ཡིག་འགྲུལ་གྱི་འབྲི་སྐད་ལས་བཟོ་སྟེ་འབད་ཟེར་ཅི་རུང་ད་སྲོལ་འབྲི་སྐད་ཀྱི་སྐབས་ལུ་འབདན་ཏེ་ཨིང་སྐད་ཀྱི་ཡིག་འགྲུལ་ལམ་ལུགས་བཟུམ་སྦེ་ར་ཏེ་མགོ་རྒྱན་ཐོབ་ལམ་ཚུ་གི་སྐོར་ལས་ཏེ་ད་རུང་ཏེ་མནོ་བསམ་བཏང་མ་དགོ་པར་འབྲི་མི་དང་ལྷག་མི་གཉིས་ཆ་ར་ལུ་ཏེ་འཇམ་ཏོང་ཏོ་སྦེ་ཟེར་ཞུ་ནི་ལགས། ད་གཉིས་པ་ལགས། ཏེ་ད་སྲོལ་རྫོང་ཁའི་ཡིག་འགྲུལ་ནང་ལུ་ཏེ་རྩ་དོན་བཀོད་ཐངས་ཀྱི་སྐབས་ལུ་འབད་བ་ཅིན་ལ་ལུ་ཅིག་གིས་འབད་བ་ཅིན་ཏེ་རྩ་དོན་བཀོད་པའི་སྐབས་ལུ་རྩ་དོན་འདི་ནང་འདྲེན་འབད་དེ་གིས་འབྲི་སྲོལ་ཡོད་མི་ཅིག་དང་ཏེ་ལ་ལུ་ཅིག་གིས་འབད་བ་ཅིན་རྩ་དོན་འདི་ཏེ་ནང་འདྲེན་མ་འབད་བར་སྦེ་ཏེ་འབྲི་མི་ཁག་གཉིས་ལས་ཏེ་མཁས་མཆོག་གྲོས་གཞི་དང་བསྟུན་ཏེ་གིས་སྦེ་ད་སྲོལ་གྱི་ཡིག་འགྲུལ་ནང་རྩ་དོན་འདི་ནང་འདྲེན་མ་འབད་བར་སྦེ་ཏེ་འབྲི་དགོཔ་སྦེ་དུས་མཐུན་འབད་དེ་གིས་སྦེ་འདུག་ཟེར། ད་འབྲི་ཤོག་གི་ཏེ་གཡོན་ཕྱོགས་ཁ་ཐུག་ལས་འབྲི་ལགས། ལ་ལུ་ཅིག་གིས་འབད་བ་ཅིན་འབྲི་ཤོག་གི་གཡས་ཕྱོགས་ཁ་ཐུག་ལས་འབྲི། ཨ་བཟུམ་མའི་འབྲི་ཐངས་མ་འདྲཝ་མ་འདྲཝ་ལེ་ཤ་ཐོནམ་ལས་ཏེ་བསྟུན་ཏེ་གིས་སྦེ་ཏེ་མཁས་མཆོག་ཞལ་འཛོམས་ཀྱི་གྲོས་ནང་ཡི་གུ་བཀོད་མི་གི་ཁ་བྱང་འདི་འབྲི་ཤོག་གི་གཡོན་ཕྱོགས་ཁ་ཐུག་ལུ་བཀོད་དགོཔ་ཨིན་མས་ཟེར་ཞུ་ནི་ལགས། གཡས་ཁ་ཐུག་འདི་འབྲི་ཤོག་གི་གཡོན་ཕྱོགས་གུ་སྦེ་འདི་ནི་མས་ལགས། ཏེ་ང་བཅས་ཀྱི་གཡོན་ཕྱོགས་འདི་འབྲི་ཤོག་གི་གཡས་ཕྱོགས་ཁ་ཐུག་སྦེ་བརྩི་ནི་ཨིན་མས། ཏེ་དེ་བཟུམ་སྦེ་ར་ཏེ་ང་བཅས་ར་ཡི་གུ་འདི་དོན་མཚམས་ནང་འདྲེན་མ་འབད་བར་སྦེ་འབྲི་བའི་སྐབས་སུ་ལུ་འབདན་མིང་བཏགས་འདི་འབྲི་ཤོག་གི་གཡས་ཁ་ཐུག་ལུ་སྦེ་བཀོད་དགོཔ་ཨིན་མས་ཟེར་ཞུ་ནི་ཅིག་ག་ནི་ཡང་མིན་འདུག་ལགས། ཏེ་ཨིན་རུང་ཡང་ད་སྲོལ་གྱི་ཡིག་རིགས་ཀྱི་འབྲི་སྐད་ནང་འབདན་ཏེ་འབྲི་ཐངས་མ་འདྲཝ་མ་འདྲཝ་སྦེ་དར་ཁྱབ་འགྱོ་དོ་ཡོདཔ་ལས་ཏེ་གཅིག་མཚུངས་སྦེ་གནས་ཐབས་ཀྱི་དོན་ལུ་ད་རིས་ལས་ཏེ་ད་སྲོལ་གྱི་འབྲི་སྐད་སྐབས་དང་པ་མགོ་རྒྱན་འདི་མ་བཙུགས་པར་སྦེ་འབྲི་ནི་གི་གཅིག། ཏེ་གཉིས་པ་ལུ་རྩ་དོན་འདི་ནང་འདྲེན་མ་འབད་བར་སྦེ་འབྲི་ནི་དང་ཏེ་གསུམ་པ་ལུ་ཡི་གུ་འདི་དོན་མཚམས་ནང་འདྲེན་འབད་དེ་གིས་སྦེ་འབྲི་བའི་སྐབས་མིང་ཁ་ཐུག་ལུ་སྦེ་བཀོད་དགོཔ་ཨིན་ཟེར་ཞུ་ནི་ལགས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25། ཏེ་གནས་འདི་ཁར་ལྷོད་པ་ཙམ་ལུས་ཅིག་ལུ་སངས་རྒྱས་མི་རྗེ་བཙུན་མ་གཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད། ལགས་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ལུ་དེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཕུལ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་དོན། རྒྱལ་ཡོངས་ཚོགས་འདུ་གིས་འབྲུག་གི་ཁྲལ་སྤྱི་བསྡོམས་ཀྱི་ལམ་ལུགས་ནང་ལུ་སྟབས་མ་བདེཝ་ཡོད་མི་དང་བསྟུན་ཏེ་སྦེ་ཅ་ཆས་དང་ཞབས་ཏོག་ཁྲལ་གྱི་འཕྲི་སྣོན་དཔྱད་ཡིག་དེ་ད་རེས་ཀྱི་ཚོགས་ཐེངས་ནང་ལུ་གསུང་གྲོས་མི་གནང་ནི་སྦེ་ཕྱིར་བཏོན་འབད་ཡོདཔ་ཨིན་པས། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་བསྐྱར་ཞིབ་སྙན་ཞུ་གིས་ཏེ་འབྲུག་གི་ཁ་ཐུག་ལས་གྲོས་ཐག་བཅད་ནི་གི་གནད་དོན་དེ་ཚུ་ནང་ལུ་ཨམ་སྲུ་དེ་ཚུ་མང་སུ་སྦེ། ད་ནཱ་ལས་མར་གནས་ཚུལ་དེ་ཚུ་ཁ་གསལ་ཏེ་སྦེ་ཞུ་གེ། ད་རེས་རྒྱལ་ཡོངས་ཚོགས་འདུ་གིས་ཅ་ཆས་དང་ཞབས་ཏོག་ཁྲལ་གྱི་འཕྲི་སྣོན་དཔྱད་ཡིག་དེ་ད་རེས་ཀྱི་ཚོགས་ཐེངས་ནང་ལུ་གསུང་གྲོས་མི་ཏེ་དངུལ་རྩིས་བློན་པོ་གིས་དེ་སྦེ་ཕྱིར་བཏོན་འབད་བའི་ཤུལ་ལུ་གཞུང་གི་དཔལ་འབྱོར་ལོ་དེ་སྒྲིང་སྒྲིང་བཟོ་ནི་ནང་ལུ་གཙོ་རིམ་བཟུང་དོ་ཡོད་མི་ལུ་བརྟེན་ཏེ་ཨིན་ཟེར་ཞུ་ནུག། ཁྲལ་འདི་གིས་བཟོ་གྲྭ་དང་ཚོང་གི་ཁྲལ་འདི་གཞན་ཧིང་སྤྱི་ཟླ་བདུན་པའི་ནང་ལས་ལག་ལེན་འཐབ་ནི་སྦེ་ཡོད་རུང་ཕར་འཕུལ་རྐྱབ་སྟེ་ར་ལུས་ཡོདཔ་ཨིན་མས། 2021ལས་འགོ་བཟུང་སྟེ་སྦེ་ང་བཅས་ར་རྒྱལ་ཁབ་ནང་ང་བཅས་ར་རྒྱལ་ཁབ་རྐྱངམ་ཅིག་མེན་པར་འཛམ་གླིང་རྒྱལ་ཁབ་མཐའ་ཡས་མེན་པར་ང་བཅས་ནད་ཡམས་ཀོ་བིཌ་ཀྱིས་ཐོན་ཏེ་གི་སྦེ་ཏེ་འཛམ་གླིང་གི་ག་ར་ནང་ལུ་དཔལ་འབྱོར་ལུ་ཐོ་ཕོག་སྟེ་གི་སྦེ་ཏེ་ང་བཅས་ཀྱི་ཕོ་ཀ་དུས་ཅི་སྤྱི་ཟླ་བརྒྱད་པའི་ནང་འོང་འབབ་དང་ཅ་ལུགས་བཟོ་ནི་གི་དོན་ལུ་རྒྱབ་སྐྱོར་འབད་ནི་གི་གན་རྒྱ་ཅིག་གུ་མཚན་རྟགས་ཡང་བཀོད་ཡོདཔ་ཨིན། རིམ་ལུགས་བཟོ་བ་སྤྲོད་མི་དེ་ཕྱི་ཁ་གི་ལས་སྡེ་འདི་ལུ་ལཱ་འབད་བ་ལུ་ལག་ཆ་ར་འབད་རུང་ཧིང་སངས་ས་སྟབས་བདེ་ཏོག་ཏོ་སྦེ་འགྱོ་ནི་འགྱོ་བཏུབ་ནི་བཟུམ་ཅིག་འདུག་ཟེར་ཞུ་ནི་ཨིན། ཨ་ནི་སྦེ་འབདཝ་ད་ལུ་འཐུས་མི་ང་རའི་ཧོངས་ལས་ཏེ་ད་རེས་ཏེ་ང་བཅས་ར་ཅ་ཆས་དང་ཏེ་ཞབས་ཏོག་གི་ཏེ་དཔྱད་ཡིག་འདི་ཕྱིར་བཏོན་འབད་ནི་ལུ་ང་རའི་ཧོངས་ལས་རྒྱབ་སྐྱོར་ཧྲིལ་བུམ་ཡོད་ཟེར་ཞུ་ནི་ཨིན། ཚོགས་ཁང་བཞུགས་ཡོད་མི་འཐུས་མི་ཆ་མཉམ་གྱིས་ཅ་ཆས་དང་ཞབས་ཏོག་ཁྲལ་གྱི་འཕྲི་སྣོན་དཔྱད་ཡིག་ཕྱིར་བཏོན་འབད་ནིའི་གྲོས་འདེབས་འདི་ལུ་རྒྱབ་སྐྱོར་ཕུལ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་སངས་རྒྱས་དངོས་གྲུབ་དང་གཅིག་ཁར་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། གི་སོ་ནམ་ཞིང་ལམ་ག་ར་གི་གནས་སྟངས་དེ་ཡར་དྲག་བཏང་ཟེར་ཞུ་ནུག། ཏེ་དེ་བློན་པོ་གིས་ཞུ་མི་ནང་ལུ་གོང་འཕེལ་གྱི་ལས་འགུལ་ཆུང་བའི་གི་དོན་ལས་དངུལ་ཀྲམ་ཐེར་འབུམ་10དེ་ཅིག་བགོ་བཀྲམ་འབད་མི་གི་ནང་ལས་ཆ་དངུལ་མང་ཤོས་ཅིག་ལམ་ལེགས་བཅོས་ཀྱི་དོན་ལས་བགོ་བཀྲམ་འབད་དེ་ཡོདཔ་ཨིན་པས། ཏེ་གཞུང་གིས་རྒྱལ་ཁབ་ནང་འཁོད་ཀྱི་ཞིང་ལམ་ག་ར་རྡོ་གྲུ་བཞི་ནི་དང་སྤྱི་འོག་སྦོམ་གྱི་ཞིང་ལམ་དེ་ཚུ་བཙུགས་གནང་བཏང་ནི་གི་ཁས་བླངས་འབད་ཡོདཔ་ཨིན་པས། ད་ང་བཅས་ར་ཏི་རུ་ག་ཏེ་ལས་ར་འཚོལ་ཏེ་ར་འབད་རུང་དང་པ་འདི་SDB ནང་ལས་ག་དེ་དྲག་དྲག་འདི་ནང་ལས་ཚབ་ཚུགས་པའི་གི་རེ་བ་ཡོད། ད་ཨ་ནི་འབདཝ་ད་ལུ་ཁས་བླངས་ད་ནཱ་གི་ད་ཅི་ནཱ་ཞུ་དོ་བཟུམ་སྦེ་ཨིན། དམ་བཅའ་ཨིན། ད་ང་བཅས་ག་དེ་སྦེ་ཨིན་ཟེར་རུང་ད་ང་བཅས་ལོ་ནཱ་གི་ང་གི་ནང་འཁོད་ནང་ལུ་ག་དེ་སྦེ་འབད་རུང་འགྲུབ་སྦེ་ར་འབད་འོང་ཟེར་གི་ནཱ་ལུ་ཁས་བླངས་ཕུལ་དོ་ཟེར་ལོག་སྟེ་ར་ཁས་བླངས་ཕུལ་དོ་ཟེར་ཞུ་ནི་ཨིན་ལགས། འབྲུག་གི་ནོར་ཁྲལ་དགོངས་ཡངས་ཡིག་དེ་ད་རེས་རྒྱལ་ཡོངས་ཚོགས་འདུ་ནང་ལུ་ངོ་སྤྲོད་ཕུལ་ཡོདཔ་ཨིན་པས། ཏེ་དཔྱད་ཡིག་གི་འགོ་འཛིན་པ་ཡང་ཨིན་མི་དངུལ་རྩིས་བློན་པོ་གིས་ཞུ་མི་ནང་ལུ་ནོར་ཁྲལ་ཡར་ཆག་བཏང་མི་དེ་གིས་སོ་ནམ་པ་དེ་ཚུ་གིས་ནོར་འཚོ་ནི་གི་ལཱ་ནི་ཅན་མ་དང་འཁྲིལ་ཏེ་སྦེ་བཀལ་དོ་ཡོདཔ་ཨིན་པས། ད་རེས་ནོར་ཁྲལ་ཚུ་ཡང་རྟ་དང་ནོར་བ་མེན་དང་མ་ཧེ་དྲེལ་དང་ར་གཡག་དང་བོང་ཀུ་དེ་ལས་ལུག་ཚུ་ལུ་བཀལ་དོ་ཡོདཔ་ད་དེ་ཡང་སྒོ་ནོར་སེམས་ཅན་རེ་ལུ་དངུལ་ཀྲམ་1དང་10གྱི་བར་ན་བཀལ་དོ་ཡོདཔ་ཨིན་མས། ཏེ་ཁྲལ་གྱི་སྲིད་བྱུས་བསྐྱར་ཞིབ་1992ཅན་མ་དང་འཁྲིལ་ཏེ་སྒོ་ནོར་སེམས་ཅན་10ཚུན་ཡོད་པ་ཅིན་སེམས་ཅན་རེ་ལུ་དངུལ་ཀྲམ་1དང་དེ་ལས་ལྷག་སྟེ་ཡོད་པ་ཅིན་དངུལ་ཀྲམ་5རེ་བཀལཝ་ཨིན་མས། ཨིན་རུང་ལུག་ཚུ་ལུ་འབད་བ་ཅིན་དངུལ་ཀྲམ་1རྐྱངམ་ཅིག་བཀལ་དོ་ཡོདཔ་ཨིན་མས། མ་གཞི་ནོར་ཁྲལ་དགོངས་ཡངས་ཀྱི་གནད་དོན་འདི་རྒྱུ་དངོས་ཁྲལ་གྱི་བཅའ་ཡིག་2022ཅན་མ་ཟིན་བྲིས་བཏབ་པའི་སྐབས་གྲོས་འདེབས་ཕུལ་ཡོད་རུང་ནོར་ཁྲལ་འདི་རྒྱུས་མེད་རྒྱུ་དངོས་དང་འབྲེལ་བ་མེདཔ་ལས་བཙུགས་མ་ཚུགས་པས། འགྲེམས་ག་ནི་ཡང་མི་ཕོག་ཟེར་ཨིན་མས། དེ་ཡང་རྒྱལ་ཁབ་ནང་ལོ་ཨ་རྟག་ར་ནོར་ཁྲལ་ལས་བརྟེན་འོང་འབབ་དངུལ་ཀྲམ་འབུམ་5ཡང་མི་བཟོ་དོ་ཡོདཔ་ཨིན་མས། 2015ནང་འབད་བ་ཅིན་འབུམ་3ལྷགཔ་ཅིག་མས། 2016ནང་འབད་བ་ཅིན་འབུམ་གསུམ་དང་སྟོང་ཕྲག་70དེ་ཅིག་མས། 2017ནང་འབད་བ་ཅིན་འབུམ་གཅིག། ཨ་ནི་འདི་ད་དགོངས་ཡངས་བཏང་པ་ཅིན་ནང་འདྲེན་འཐབ་མི་གི་དར་སིལ་དང་མར་ཨ་ནི་འདི་ཚུ་གི་མར་ཕབ་འགྱོ་ཚུགས་པའི་གི་ཏེ་གོ་སྐབས་འདུག་ཞུ་ནི་ལགས། ཏེ་ནོར་ཁྲལ་དགོངས་ཡངས་ཀྱི་བཅའ་ཡིག་གུ་ལུ་གསུང་གྲོས་འཕྲོ་མཐུད་དེ་ཤུལ་མའི་བདུན་ཕྲག་ནང་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འཁོར་འདི་ཚུ་རྩིས་ཏེ་སྦེ་སྣུམ་འཁོར་200ལྷགཔ་ཅིག་ནང་འདྲེན་འབད་ཡོདཔ་ཨིན་པས། ཏེ་དངུལ་རྩིས་ལྷན་ཁག་གིས་བཀོད་མི་ནང་ལུ་སྣུམ་འཁོར་ནང་འདྲེན་གྱི་གྱངས་ཁ་འདི་ཧ་ལམ་ཅིག་གིས་ར་ཡར་སེང་སོང་ཡོདཔ་སྦེ་བཀོད་ནུག། ཆ་འབད་བའི་དུས་ཚོད་ཁར་དུས་ཅི་སྤྱི་ཟླ་དང་པ་ལས་རིམ་ནང་སྣུམ་འཁོར་92ཀྱི་རྩིས་ཨིན་མས། སྣུམ་འཁོར་ནང་འདྲེན་འབད་མི་ཚུ་གི་གྲས་ལས་500ལྷགཔ་ཅིག་འདི་བཱསི་དང་མི་མང་གི་སྣུམ་འཁོར་དེ་ལས་དམིགས་བསལ་གྱི་སྣུམ་འཁོར་དང་ཊརཀ་ཚུ་ཨིནམ་ད་གཞན་མི་ཚུ་འབད་བ་ཅིན་གློག་ཤུགས་ཀྱི་སྣུམ་འཁོར་ཚུ་ཨིན་མས། ཏེ་སྣུམ་འཁོར་འདི་ཚུ་ཡང་བཀག་ཆ་གི་གྲངས་སུ་མ་ཚུད་མི་ཚུ་ཨིན་མས། དངུལ་རྩིས་ལྷན་ཁག་དང་འཁྲིལཝ་ད་བཀག་ཆ་གི་ལམ་ལུགས་འདི་ཡངས་ཆག་བཏང་བའི་ཤུལ་མ་སྣུམ་འཁོར་ནང་འདྲེན་འབད་མི་ཡར་སེང་འགྱོ་མི་འདི་ཡང་ཏེ་གཞུང་གིས་ནང་འདྲེན་གྱི་བཀག་ཆ་ཡངས་ཆག་བཏང་བའི་སྐབས་སྣུམ་འཁོར་ཐོ་བཀོད་ཀྱི་དུས་ཡར་སེང་འབད་ནི་དང་དེ་གི་ནང་ལས་ཡང་ཐིམ་ཕུག་ཁྲོམ་སྡེ་ནང་མཐོ་སུ་སྦེ་ཡར་སེང་འབད་ནི་གི་འཆར་གཞི་ཡོདཔ་སྦེ་གསལ་བསྒྲགས་འབད་ཡོདཔ་ཨིན། དེ་བཟུམ་སྦེ་གཞན་མི་རྫོང་ཁག་ཚུ་ནང་ལས་ཐིམ་ཕུག་ལུ་འོང་མི་སྣུམ་འཁོར་ཚུ་ས་མཚམས་ལ་ལུ་ཅིག་བརྒལ་ཞིནམ་ལས་འཐུས་སྤྲོད་དགོཔ་སྦེ་ཨིན་མས། ཨིན་རུང་དངུལ་རྩིས་ལྷན་ཁག་དང་བཀོད་མི་ནང་སྲིད་བྱུས་ཀྱི་འགྱུར་བ་འདི་ཤུལ་མའི་ཟླ་མཇུག་ཁ་ལས་གྲ་སྒྲིག་ཚུད་པའི་རེ་བ་ཡོདཔ་སྦེ་ཨིན་མས། མ་གཞི་ས་ཡ་547ལྷགཔ་ཅིག་སྦེ་རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། མང་སུ་སྦེ་བཙུགས་ནི་གི་ཐད་ཁར་ལུ་རྒྱལ་ཡོངས་ཀྱི་འཆར་གཞི་ཅིག་བརྩམས་ཞིནམ་ལས་ལག་ལེན་འཐབ་དགོཔ་ཡོདཔ་ཨིན་པས། ཏེ་སྙན་ཞུ་དང་འཁྲིལཝ་ད་ལུ་ད་རེས་ཞི་གཡོག་ནང་ལུ་བཀོད་ཁྱབ་ཀྱི་གོ་གནས་འདི་ཚུ་གི་གྲས་ལས་བརྒྱ་ཆ་23ཙམ་ཅིག་ཨམ་སྲུ་འདི་ཚུ་གིས་བཟུང་ཡོདཔ་ཨིན་པས། ཏེ་མི་མང་བདག་སྐྱོང་དང་ཕོ་མོ་འདྲ་མཉམ་གྱི་སྙན་ཞུ་དེ་ད་རེས་གསར་བཏོན་འབད་ཡོདཔ་ཨིན་པས། སྐྱེས་ལོ་32ལང་མི་ཡེ་ཤེས་ཆོས་སྒྲོན་གྱིས་ཉིནམ་ཨ་རྟག་ར་སྐྱེས་ལོ་10ལང་མི་མོ་རའི་བུམོ་འདི་སློབ་གྲྭ་ནང་སྐྱེལ་བར་འགྱོཝ་ཨིན་མས། མོ་གི་བུམོ་འདི་ཀླད་པའི་སྐྱོན་ལུ་བརྟེན་པའི་རྩ་འཁུམ་གྱི་ནད་ཡོད་མི་ཅིག་ཨིན་མས། ཏེ་མོ་ར་ཕུན་ཚོགས་གླིང་ལུ་འགོ་དང་པ་ལྷོད་པའི་སྐབས་སྟབས་མ་བདེཝ་ལེ་ཤ་ཐོན་ནུག། ཡེ་ཤེས་མོ་ར་མོ་རའི་བུམོ་འདི་ལུ་ཤེས་ཡོན་ལེགས་ཤོམ་སྦེ་ངོས་འཛིན་འབད་ཡོད་མི་བསོད་ནམས་སྒང་སློབ་གྲྭ་ཆུང་བ་ནང་དབང་པོ་སྐྱོན་ཅན་དང་མཐུན་པའི་མཐུན་རྐྱེན་ཚུ་མེདཔ་ཨིན་མས། ཨིན་རུང་ད་རེས་སློབ་གྲྭ་འདི་ནང་དབང་པོ་སྐྱོན་ཅན་འབད་མི་ཚུ་ལུ་ལམ་འགྱོ་ས་དང་ལགཔ་བཤལ་ས་དེ་ལས་ཆབ་གསང་གསརཔ་ཚུ་ཡང་རྐྱབ་སྟེ་ཡོདཔ་ཨིན་མས། ཏེ་སློབ་ཕྲུག་ཚུ་ལུ་བཞེས་སྒོ་འབད་ནི་དང་ཆུ་འཁྱུ་ནི་དེ་ལས་གོ་ལ་བལྟབ་ནི་ཚུ་བརྩིས་ཏེ་འཚོ་བའི་རིག་རྩལ་ཚུ་སྟོན་ནིའི་དོན་ལུ་མཐུན་རྐྱེན་ལེ་ཤ་སྦེ་ཡོད་པའི་ཁང་མིག་ཅིག་ཡང་བཟོ་ནུག། ཨ་ལུ་ཨ་ནི་དབང་པོ་སྐྱོན་ཅན་མེད་མི་སི་ཀུལ་ནང་དང་ནཱ་ཕྱདཔ་ད་འདི་ཧ་ལམ་གྱིས་ར་ཁྱད་པར་འདུག་ལགས། ནཱ་འདི་ག་ཅི་ཡང་འདུག་ལགས། ཆབ་གསང་འབད་རུང་ར་ཁོང་གི་དེ་ལས་སོ་སོ་སྦེ་ར་དེ་ལས་ནཱ་དཔེ་ཆ་ལ་སོགས་ཀྱི་ཨ་ནི་ས་གོ་འབད་རུང་ར་སྦེ་བཏོན་དགོ་པས་ལགས། ཏེ་ནཱ་འབད་བ་ཅིན་ཨ་ལུ་གཉིས་ལུ་སློབ་དཔོན་རེ་རེ་འབདཝ་ད་ལུ་གནམ་མེད་ས་མེད་ཕན་ཐོགས་པས། མཐུན་རྐྱེན་འདི་ཚུ་བཙུགས་ཏེ་ཡོད་མི་ལུ་ཨ་ལུའི་ཕམ་གཞན་མི་ཚུ་དང་སློབ་དཔོན་ཚུ་ཡང་དགའ་ཚོར་བསྐྱེད་དེ་འདུག། ད་ལྟོ་འབད་བ་ཅིན་ད་རུམ་གཅིག་རྐྱངམ་གཅིག་ད་ཨ་ལུ་འདི་ཚུ་དཔེ་ཆ་ལྷབ་སྟེ་འབད་རུང་ད་ཀེ་ཊ་གོ་རི་སོ་སོ་སྦེ་དཔེ་ཆ་ལྷབ་ད་སྟབས་མ་བདེ་ཁག་ཁ། དེ་ལས་གཅིག་ཁ་ཐུག་ལུ་དཔེ་ཆ་སྟོན་ད་འབད་རུང་གཅིག་ཁ་ཐུག་ལུ་ཌིསི་ཊརབ་འགྱོ། སློབ་གྲྭ་ནང་ལུ་ད་ང་བཅས་སྟབས་གནམ་མེད་ས་མེད་བདེ་ཏོག་ཏོ་འགྱོ་ཡི་ཞུ་ནི་ལགས། དམ་ཅིག་ལུ་ད་སྔོན་མ་འབད་མ་ཚུགས་མི་ང་བཅས་ཨ་ལུ་ཚུ་ལུ་འབད་ཚུགས་པས་ཞུ་ནི་ལགས། ད་ང་བཅས་ཞབས་ཏོག་ཞུ་ནི་ལུ་གནམ་མེད་ས་མེད་ཁེ་ཕན་སྦོམ་སྦེ་འགྱོ་ཡི། མཐུན་རྐྱེན་ཚུ་ཡང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་ཁྲོམ་སྡེ་དེ་ལས་འབྲུག་རྒན་ཤོས་བཟུམ་མའི་ལས་སྡེ་གཞན་ཚུ་གིས་རྒྱབ་སྐྱོར་འབད་དེ་བཙུགས་ཚུགས་ཏེ་ཡོདཔ་ཨིན་མས། ཏེ་མཐུན་རྐྱེན་འདི་ཚུ་ཡང་རྒྱལ་སྤྱིའི་གནས་ཚད་དང་ལྡནམ་སྦེ་ཡོདཔ་ཨིན་མས། སློབ་གྲྭ་འདི་ནང་དབང་པོ་སྐྱོན་ཅན་འབད་མི་སློབ་ཕྲུག་འཛུལ་མི་གི་གྱངས་ཁ་འདི་ལོ་ལྟར་བཞིན་དུ་ཡར་སེང་འགྱོ་དོ་ཡོདཔ་ཨིན་མས། ད་རེས་སློབ་གྲྭ་འདི་ནང་དབང་པོ་སྐྱོན་ཅན་འབད་མི་སློབ་ཕྲུག་30དེ་ཅིག་ཡོདཔ་ད་དེ་གི་གྲས་ལས་ཁོང་གཅིག་གུ་གི་གནས་སྟངས་ཚུབ་སུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལུ་ཏེ་ད་ལྟོ་འཕྲུལ་ཆས་ཀྱི་སྟབས་མ་བདེཝ་དུམ་གྲ་ཅིག་ཐོན། སྙན་གསན་ཞུ་མི་དང་གཟིགས་ཞུ་མི་ག་ར་གིས་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་ནི། ད་གནས་ཚུལ་འདི་ཚུ་ད་རེས་འཕྲོ་མཐུད་དེ་སྦེ་ཕུལ་གེ། དབང་པོ་སྐྱོན་ཅན་འབད་མི་གི་ཨ་ལོ་འདི་ཚུ་དང་ཁོང་གི་ཕམ་སྤུན་ཆ་འདི་ཚུ་གིས་ཨ་ལོ་འདི་ཚུ་ལུ་ཤེས་ཡོན་ལྷབ་སྦྱང་ནང་ལུ་དབང་པོ་སྐྱོན་ཅན་འབད་མི་ཨ་ལོ་འདི་ཚུ་གི་དོན་ལས་མཐུན་རྐྱེན་འདི་ཚུ་ལེགས་ཤོམ་སྦེ་བཙུགས་ཡོད་མི་ལུ་བརྟེན་ཏེ་སྦེ་སྟབས་བདེ་ཏོག་ཏོ་སོང་ཡོདཔ་ཨིན་པས། རྒྱལ་ཡོངས་ཚོགས་འདུ་གིས་འབྲུག་གི་ཁྲལ་སྤྱི་བསྡོམས་ཀྱི་ལམ་ལུགས་ནང་ལུ་སྟབས་མ་བདེཝ་ཐོན་ཏེ་ཡོད་མི་དང་བསྟུན་ཏེ་སྦེ་ཅ་ཆས་དང་ཞབས་ཏོག་ཁྲལ་གྱི་འཕྲི་སྣོན་དཔྱད་ཡིག་འདི་ད་རེས་ཀྱི་ཚོགས་ཐེངས་ནང་ལུ་གསུང་གྲོས་མི་གནང་ནི་སྦེ་ཕྱིར་འཐེན་འབད་ཡོདཔ་ཨིན་པས། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་བསྐྱར་ཞིབ་སྙན་ཞུ་འདི་གིས་ཏེ་འབྲུག་གི་ཁ་ཐུག་ལས་གྲོས་ཐག་བཅད་ནི་གི་གནད་དོན་འདི་ཚུ་ནང་ལུ་ཨམ་སྲུ་མང་སུ་སྦེ་བཙུགས་ནི་གི་ཐད་ཁར་ལུ་རྒྱལ་ཡོངས་ཀྱི་འཆར་གཞི་ཅིག་བརྩམས་ཞིནམ་ལས་ལག་ལེན་འཐབ་དགོཔ་ཡོད་པའི་གི་རྒྱབ་སྣོན་འབདཝ་ཨིན་མས། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་བཟུམ་སྦེ་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་སྤུབ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་འདི་ཚུ་བཟང་རུང་ས་དང་ངན་པ་དབུལ་པོ་ལ་གཏོང་ཕོགཔ་ལས་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་ཐོག་བཀབ་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་འདི་ཚུ་མི་བཏུབ་པས། རང་ཟླ་9་པའི་གི་ཚེས་17་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་དྲོ་པ་ཆུ་ཚོད་9་དང་སྐར་མ་25་ལས་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་ཏེ་བཙུགས་ནི་འདི་ཚུ་ལེགས་ཤོམ་འདུག། ཨིན་རུང་གནམ་གཏོང་ལེན་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་7་གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ངེ་གི་མིང་འཇམ་དབྱངས་བློ་གྲོས་ཟེར་སླབ་ཨིན། ཏེ་ད་ལྟོ་གི་རིང་ལུ་འབད་བ་ཅིན་ང་བཅས་ར་རྫོང་ཁའི་བརྡ་སྦྱོར་དང་ཉུང་ཤས་ཅན་གྱི་ཡིག་དེབ་ཚུ་གི་ཐོག་ལུ་སྦེ་ཏེ་གསལ་ཞུ་འདི་ཚུ་ཕུལ་ག་ར་ཡོད་ལགས། ཏེ་ད་རིས་ཏེ་ང་ར་གི་དོན་ཚན་བཟུམ་ཅིག་འབད་བ་ཅིན་བརྡ་སྲོལ་རྫོང་ཁའི་ཡིག་འབྲུ་གི་སྒྲིག་བཀོད་ཚུ་ཏེ་རྫོང་ཁའི་མཁས་ཚོགས་ཞལ་འཛོམས་ཀྱི་ཨ་ཅེ་ང་བཅས་ར་འབྲུག་རྒྱལ་ཁབ་ཀྱི་ཡིག་འབྲུ་གི་སྒྲིག་བཀོད་ནང་ལུ་འབད་བ་ཅིན་ཏེ་སྤྱིར་བཏང་གི་འབད་བ་ཅིན་སྒྲིག་བཀོད་ཀྱི་རིགས་ནང་ལུ་ཏེ་དབྱེ་བ་གཉིས་དེམ་ཅིག་འདུག་ལགས། ཏེ་དེ་ཡང་ཏེ་སྔོན་དང་ཕུ་ལས་ར་ཏེ་ལག་ལེན་འཐབ་སྲོལ་ཡོད་པའི་ཏེ་སྔར་སྲོལ་ཡིག་རིགས་ཀྱི་ཏེ་དར་ཁྱབ་འགྱོ་སྟེ་ཡོད་པའི་གི་ཏེ་བརྡ་སྲོལ་ཡིག་རིགས་ཀྱི་སྒྲིག་བཀོད་ཟེར་ཏེ་དབྱེ་བ་གཉིས་དེམ་ཅིག་འདུག་ཟེར་ཞུ་ནི་ལགས། སྔར་སྲོལ་དང་བརྡ་སྲོལ་ཟེར་གཉིས་ཡོད་པའི་གི་ནང་ལས་བརྡ་སྲོལ་གྱི་རྫོང་ཁའི་ཡིག་འབྲུ་གི་སྒྲིག་བཀོད་འདི་ཏེ་ད་གོང་ལུ་ཞུ་དོ་བཟུམ་སྦེ་ཏེ་རྒྱལ་སྤྱིའི་ཨིང་སྐད་ཡིག་འབྲུ་ལས་དཔེ་བླངས་ཏེ་གི་སྦེ་ཏེ་དར་ཁྱབ་སོང་ཡོདཔ་ལས་ཏེ་དེ་ནང་ལུ་འབྲི་ཐངས་ཏེ་ལ་ལུ་མ་འབདཝ་སྦེ་འབྲི་ནི། དེ་བཟུམ་སྦེ་ར་ཏེ་འབྲི་ཐངས་ལྷམ་པ་མ་འདྲཝ་ལེ་ཤ་ཅིག་ར་ཏེ་མགུ་འཐོམ་སི་སི་སྦེ་ཏེ་མ་འདྲཝ་མ་འདྲཝ་སྦེ་དར་ཁྱབ་སོང་སྟེ་གི་ཡོདཔ་ལས་ཏེ་ཧེ་མ་གི་རྫོང་ཁ་གོང་འཕེལ་ལྷན་ཚོགས་ཀྱིས་ཏེ་ཁ་གསལ་ཏེ་གི་སྦེ་ཞུ་གེ། ད་བརྡ་སྲོལ་རྫོང་ནི་གི་གཅིག་ལགས། ཏེ་རྩ་དོན་བཀོད་ཐངས་ཀྱི་གཉིས། མིང་བཏགས་བཀོད་ཐངས་ཀྱི་གསུམ་ལུ་གཞི་བཞག་སྟེ་གི་སྦེ་ཞུ་གེ་ལགས། དང་པ་ར་བགོ་སྐྱེན་བཙུགས་ནི་གི་ཐད་ཁར་འབད་བ་ཅིན་ཏེ་འབྲི་སྲོལ་གཞན་ཚུ་གཉིས་ཡོད་མི་ལས་ཏེ་ང་བཅས་ར་རྫོང་ཁའི་ཡིག་སྐོར་རྣམ་གཞག་ནང་བཀོད་མི་ལྟར་དུ་ཏེ་བརྡ་སྲོལ་ལམ་ལུགས་ཀྱི་ཡིག་རིགས་ཚུ་ནང་འབད་བ་ཅིན་ཏེ་བགོ་སྐྱེན་མེདཔ་སྦེ་ཏེ་བགོ་སྐྱེན་མ་བཙུགས་པར་སྦེ་འབྲི་དགོཔ་གཞི་བཞག་ས་ཏེ་ཨིང་སྐད་ཡིག་འབྲུ་གི་སྒྲིག་བཀོད་ལས་བཟོ་བཟོཝ་ཨིནམ་མ་ཚད་ཏེ་བགོ་སྐྱེན་བཙུགས་ཏེ་འབྲི་ནི་འདི་ཏེ་འབྲུག་པའི་ཡིག་སྐོར་རྣམ་གཞག་ནང་ཐུན་མོང་མ་ཡིན་པའི་གི་ཁྱད་ཆོས་ཅིག་ཨིན་ཏེ་འབད་ཟེར་ཅི་རུང་བརྡ་སྲོལ་སྒྲིག་བཀོད་ཀྱི་སྐབས་ལུ་འབདན་ཏེ་ཨིང་སྐད་ཀྱི་ཡིག་འབྲུ་ལམ་ལུགས་བཟུམ་སྦེ་ར་ཏེ་བགོ་སྐྱེན་ཐོབ་ལམ་ཚུ་གི་སྐོར་ལས་ཏེ་ད་རུང་ཏེ་མནོ་བསམ་བཏང་མ་དགོ་པར་འབྲི་མི་དང་ལྷག་མི་གཉིས་ཆ་ར་ལུ་ཏེ་འཇམ་ཏོག་ཏོ་སྦེ་འབྲི་ཚུགས་ཐབས་དང་ཏེ་ལྷག་ཚུགས་ཐབས་ཀྱི་དོན་ལུ་ཡང་དམིགས་ཏེ་གི་སྦེ་ཏེ་བརྡ་སྲོལ་སྒྲིག་བཀོད་ནང་འབདན་ཏེ་བགོ་སྐྱེན་མ་བཙུགས་པར་སྦེ་ཏེ་འབྲི་དགོཔ་སྦེ་ཨིན་མས་ཟེར་ཞུ་ནི་ལགས། ད་གཉིས་པ་ལགས། ཏེ་བརྡ་སྲོལ་རྫོང་ཁའི་ཡིག་འབྲུ་ནང་ལུ་ཏེ་རྩ་དོན་བཀོད་ཐངས་ཀྱི་སྐབས་ལུ་འབད་བ་ཅིན་ལ་ལུ་ཅིག་གིས་འབད་བ་ཅིན་ཏེ་རྩ་གྲོས་གཞི་དང་བསྟུན་ཏེ་གི་སྦེ་བརྡ་སྲོལ་གྱི་ཡིག་འབྲུ་ནང་རྩ་དོན་འདི་ནང་འདྲེན་མ་འབད་བར་སྦེ་ཏེ་འབྲི་དགོཔ་སྦེ་དུས་སྟོན་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ད་གསུམ་པ། བརྡ་སྲོལ་ཡིག་འབྲུ་འདི་འབྲི་ཤོག་གི་ཏེ་གཡོན་ཕྱོགས་ཁ་ཐུག་ལས་འབྲི་གི་སྦེ་ཏེ་མཁས་ཚོགས་ཞལ་འཛོམས་ཀྱི་གྲོས་གཞི་ལྟར་དུ་སྦེ་ཏེ་ད་རིས་ལས་ཏེ་ཡི་གུ་འདི་ཏེ་ནང་དོན་མཚམས་ནང་འདྲེན་འབད་དེ་འབྲི་བའི་སྐབས་སུ་ལུ་འབད་བ་ཅིན་མིང་རྟགས་ཡང་འབྲི་ཤོག་གི་གཡོན་ཕྱོགས་གུ་སྦེ་འདི་ནི་མས་ལགས། ཏེ་ང་བཅས་ཀྱི་གཡོན་ཕྱོགས་འདི་འབྲི་ཤོག་གི་གཡས་ཕྱོགས་ཁ་ཐུག་སྦེ་བརྩི་ནི་མས། ཏེ་དེ་བཟུམ་སྦེ་ར་ཏེ་ང་བཅས་ར་ཡི་གུ་འདི་དོན་མཚམས་ནང་འདྲེན་མ་འབད་བར་སྦེ་འབྲི་བའི་སྐབས་སུ་ལུ་འབདན་མིང་རྟགས་འདི་འབྲི་ཤོག་གི་ གཡས་ཁ་ཐུག་ལུ་སྦེ་བསྐྱལ་དགོཔ་ཨིན་མས་ཟེར་ཞུ་ནི་ལགས། ལགས་སོ། ད་གཅིག་བསྡུ་བ་ཅིན་ཏེ་ང་བཅས་ར་རྫོང་ཁའི་ཡིག་ཅིག་ག་ནི་ཡང་མིན་འདུག་ལགས། ཏེ་ཨིན་རུང་ཡང་བརྡ་གསལ་གྱི་ཡིག་རིགས་ཀྱི་འབྲི་སྐད་ནང་འབདན་ཏེ་འབྲི་ཐངས་མ་འདྲཝ་མ་འདྲཝ་སྦེ་དར་ཁྱབ་འགྱོ་དོ་ཡོདཔ་ལས་ཏེ་གཅིག་མཚུངས་སྦེ་གནས་ཐབས་ཀྱི་དོན་ལུ་ད་རིས་ལས་ཏེ་བརྡ་གསལ་གྱི་འབྲི་སྐད་སྐབས་དང་པ་གོ་རྒྱན་འདི་མ་བཙུགས་པར་སྦེ་འབྲི་ནི་གི་གཅིག། ཏེ་གཉིས་པ་ལུ་རྩ་དོན་འདི་ནང་འདྲེན་མ་འབད་བར་སྦེ་འབྲི་ནི་དང་ཏེ་གསུམ་པ་ལུ་ཡི་གུ་འདི་དོན་མཚམས་ནང་འདྲེན་འབད་དེ་གི་སྦེ་འབྲི་བའི་སྐབས་མིང་རྟགས་འདི་འབྲི་ཤོག་གི་གཡོན་ཕྱོགས་ལུ་བཀལ་དགོཔ་དང་དོན་མཚམས་འདི་ནང་འདྲེན་མ་འབད་བར་འབྲི་བའི་སྐབས་སུ་ལུ་མིང་རྟགས་འདི་འབྲི་ཤོག་གི་གཡས་ཁ་ཐུག་ལུ་སྦེ་བཀལ་དགོཔ་ཨིན་ཟེར་ཞུ་ནི་ལགས། རྒྱལ་ཁབ་ནང་ལུ་འབྲུག་ལུ་དུས་མཆོད་ཟེར་ང་བཅས་ར་གི་དཔལ་ཡེ་ཤེས་མགོན་པོའི་གི་ཆོ་ག་གི་སྒོ་ལས་སྦེ་རྒྱལ་ཁབ་ཀྱི་བསྟན་སྤྱིའི་སྐུ་རིམ་སྦོམ་ཅིག་དང་པ་ཕར་སྤུ་ན་ཁ་ལུ་ཉིནམ་བདུན་གནང་ཡི། དེ་ལས་ང་བཅས་ནཱ་བཀྲ་ཤིས་རྫོང་གི་རྟེན་འབྲེལ་ཐང་ནང་སྦེ་ཉིནམ་ལྔ་འབད་མི་ཅིག་གནང་ཡི། ད་ང་བཅས་ས་མཚམས་ཁག་ལུ་ནང་ལུ་སྦེ་འབྲུག་ལུ་དུས་མཆོད་ཅིག་གནང་ནི་སྦེ། དེ་ཡང་གུ་རུ་རིན་པོ་ཆེ་གི་ལུང་བསྟན་ནང་ལུ་ང་བཅས་ར་གི་གནམ་ལོ་2030འདི་ལྕགས་ཁྱི་གི་ལོ་ཕོགཔ་ཨིན་པས། ཨ་ནི་ནང་ལུ་འཛམ་གླིང་ནང་དམག་ཆེན་སྦོམ་སྦེ་འབྱུང་ནི་གི་ཉེན་ཁ་ཡོད། ཨ་ནི་དམག་ཆེན་གྱི་འཇིགས་པ་འདི་བཟློག་ནི་གི་བཟློག་ཐབས་2030གི་བར་ཆད་འདི་ཚུ་བཟློག་ནི་སྦེ་ཐག་བཅད་མི་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། དེ་འབད་ནི་འདི་གིས་ང་བཅས་ར་ག་ར་གིས་དེ་ནང་ལུ་ཐུགས་སྨོན་དང་སྙན་དར་འདི་ཚུ་གནང་སྟེ་སྦེ། ཟླ་12པའི་སྤྱི་ཚེས་27ལས་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་1ཚུན་ཚོད་ནེ་པཱལ་འབྲུག་ཨ་མི་ཏཱ་བྷ་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་ལས་རིམ་བརྩི་སྲུང་ནང་ལུ་བཅའ་མར་གཏོགས་འདོད་ཡོད་སྤྱི་ཚེས་1གི་ནང་འཁོད་གཟིགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17357388དང་17118600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་annualdrukpacouncil@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྡོར་གདན་འཛམ་གླིང་ཞི་བདེའི་སྒྲུབ་ཆེན་གྱིས་རྒྱ་གར་རྡོ་རྗེ་གདན་མཆོད་རྟེན་ནང་ལུ་སྤྱི་ཟླ་12པའི་སྤྱི་ཚེས་22ལས་འཛམ་གླིང་ཞི་བདེའི་སྒྲུབ་ཆེན་ཐེངས་བཞི་པ་གནང་ནི་ཨིནམ་ལས་བཅའ་མར་གཏོགས་མི་ཚུ་ལུ་ཟབ་40917-099553744གི་ནང་ལུ་འབྲེལ་བ་འཐབ་གནང་ཟེར་མས། འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་མཆོག་སྤྲུལ་ལྕམ་ཚོགས་འབུམ་བསགས་གནང་ནི་ཨིནམ་ལས་དེའི་འབྲུག་རྒྱལ་ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་དུས་ཅི་སྤྱི་ཟླ་8པའི་གནས་སྐབས་ཅིག་གི་རིང་མཚམས་འཇོག་སྦེ་བཞག་སྟེ་ཡོད་མི་འདི་སྤྱི་ཟླ་11པའི་སྤྱི་ཚེས་16ལས་ཆ་མེད་བཏངམ་ཨིན་ཟེར་མས། དེ་འབདཝ་ལས་ཞུ་ཡིག་གསརཔ་བཙུགས་མི་ཚུ་Thimphu Citywide Design Code2024དང་ཐིམ་ཕུག་ཁྲོམ་སྡེ་བཟོ་བཀོད་འཆར་གཞི་2023ལས་2027ལུ་ངེས་པར་དུ་གནས་དགོ་ཟེར་མས། འབྲུག་རྒྱ་འགྲེལ་ཕུན་སུམ་ཚོགས་སྒྲུབ་ཐབས་དགེ་སྤྱོད་ཀྱི་སྒྲུབ་ཁང་གཅིག་དང་པའི་སྤྱི་ཚེས་15ལས་ཉིན་གྲངས་20གི་རིང་ལྷ་བབས་དང་མཚོ་པདྨ་མ་ཎི་ཀ་རང་ཚ་ཆུ་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་འཐབ་གནང་ཟེར་མས། སྦེ་རྟེན་གྱི་ཉེ་འདབས་ལུ་ཡོད་པའི་གནས་རྩ་ཆེ་ཤོས་ཚུ་ག་ར་མཇལ་ཚུགས་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་17444421དང་777160177གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་ནི་ཚུ་གནས་སྐབས་ཅིག་གི་རིང་མཚམས་འཇོག་འབད་དེ་བཞག་སྟེ་ཡོད་མི་འདི་སྤྱི་ཟླ་11པའི་སྤྱི་ཚེས་16ལས་ཀ་སྦི་ས་ཡི་ས་གནས་ས་ཁོངས་འཆར་གཞི་མ་གཏོགས་ཆ་མེད་བཏངམ་ཨིན་ཟེར་མས། དེ་འབདཝ་ལས་ཞུ་ཡིག་བཙུགས་མི་ཚུ་གིས་ལཱ་དང་འབྲེལ་བའི་སྐོར་ཐིམ་ཕུག་ཁྲོམ་སྡེ་བཟོ་བཀོད་འཆར་གཞི་སྒྲིག་གཞི་གུ་གནས་དགོ་ཟེར་མས། སྦེ་ར་གཙུག་ལག་སློབ་སྡེའི་ཚོང་འབྲེལ་བདག་སྐྱོང་གི་གཙུག་ལག་གོང་མའི་ཤེས་ཡོན་གྱི་དོན་ལུ་སྤྲོ་བ་ཡོད་མི་ཞུ་ཡིག་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཞུ་ཡིག་བཙུགས་ནིའི་ཚེས་གྲངས་འདི་ཡང་སྤྱི་ཟླ་12པའི་སྤྱི་ཚེས་31ཚུན་སྒོ་ཕྱེ་བཞག། ཡང་ཅིན་ཡིག་ཚང་གི་དུས་ཚོད་ཁར་17921835ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ན་བུ་གྲ་སྒྲིག་ཡོད་ག། ན་བུ་གྲ་སྒྲིག་ཡོད་ག། གཅིག་གློ་བ་ལུ་འགྲོ་དོན་གྱི་ཧོངས་ལས་ལས་རིམ་Australian Education Day ཟེར་སྤྱི་ཟླ་11པའི་ཚེས་16ལུ་ཉིནམ་ཆུ་ཚོད་12ལས་འགོ་བཙུགས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཨིནམ་ལས་ག་ར་གིས་ཐོ་བཀོད་འབད་དེ་བཀའ་དྲིན་བསྐྱང་གནང་། ཀྲོང་གསར་རྫོང་ཁག་ཏང་སྲིད་སྤྱི་རྒེད་འོག་བདག་སྐྱོང་དང་ཅན་ལྡན་གྱི་བསམ་པ་ལྷུན་གྲུབ་སྐྱིད་ཚོགས་ཀྱི་འགོ་འདྲེན་ཐོག་སྤྱིར་མཁའ་ཁྱབ་ཀྱི་སེམས་ཅན་ཐམས་ཅད་ཀྱི་དོན་ལུ་དམིགས་ཏེ་རང་ཟླ་9པའི་ཚེས་19ལས་23ཚུན་ཅན་ལྡན་གྱི་མཆོད་རྟེན་ནང་ལུ་སྒང་སྟེང་དགོན་པ་ལས་མཁན་ཆེན་གྱིས་དབུ་གཙོས་དགེ་སློང་ཞལ་གྲངས་60དང་ཅན་ལྡན་གྱི་དགེ་སློང་ཞལ་གྲངས་30དེ་བཅས་ཀྱིས་ལོ་ལྟར་གནང་སྲོལ་ཡོད་པའི་བསམ་པ་ལྷུན་གྲུབ་ཀྱི་སྨོན་ལམ་གནང་ནི་དང་22རྒྱལ་བ་ལྷ་ལས་བབས་པའི་གཟིམ་ཆ་དང་ཞལ་ཕྱག་ཞལ་རས་སུ་བསྣམས་ཏེ་མཇལ་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་དད་ལྡན་སྦྱིན་བདག་ཡོངས་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་མི་ཚུ་ག་ར་མཇལ་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་778 856-176816813 ཡང་ཅིན་1799362་ནང་ལུ་འབྲེལ་བ་འཐབ། ལོ་ལྟར་གནས་སྐོར་འདི་རང་ཟླ་དགུ་པའི་ཚེས་15ལས་རང་ཟླ་གསུམ་པའི་ཚེས་15ཚུན་ཟླ་ངོ་དྲུག་གི་རིང་ལུ་ཨིནམ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་ཞབས་ཏོག་ལེན་ཐབས་ལུ་རྒཔོ་དང་གཅིག་ཁར་17610700དང་ཡང་ན་ཨ་ཇག་མི་སྡེ་ལྟ་བཤལ་སྡེ་ཚན་གྱི་ཁྲི་འཛིན་དང་གཅིག་ཁར་77 བདུན་གྱི་རིང་བཱསི་ཀྱི་ཐོག་ལས་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17775052དང་77463503གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ནཱ་སྐུ་མགྲོན་གཉིས་ཀྱིས་དུས་ཚོད་བཏོན་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ཕྲང་ཕྲང་ས་ར་ནཱ་ལུ་དྲི་བ་ཞུ་དགོ་ནི་མས་ལགས། ད་ཅི་འདི་ད་རེས་བཀའ་ཁྲིམས་བཀོད་འཛིན་ལས་ཁུངས་དང་གཅིག་ཁར་གྲོས་བསྡུར་འབད་ནི་གི་གོ་སྐབས་ཅིག་ཐོབ་འབདཝ་ད་ལུ་ཡོངས་འབྲེལ་གྱི་ཐོག་ལས་རྩེདམོ་རྩེ་མི་ཨོན་ལའིན་གེམ་བླིང་ཟེར་སླབ་ཨིན་པས་ལགས། དེ་ཚུ་གི་ཉེན་ཁ་ཡང་འདྲཝ་མ་འདྲཝ་ལེ་ཤ་ཐོནམ་མས་ཟེར། ཨ་ནི་འབདཝ་ད་དེ་ཚུ་གི་ཅིག་གནས་ཚད་ཅིག་ག་དེ་སྦེ་འགྱོ་དོ་ག་གནས་སྟངས་ཅིག་ཚུ་ལོ་རྒྱུས་ཚུ་ཡང་ཐོནམ་མས་ཟེར། དེ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་ཁ་ཐུག་ལས་དུམ་གྲ་ཅིག་དོགས་སེལ་གནང་བཀའ་དྲིན་བསྐྱང་གནང་ཟེར། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་ཡོངས་འབྲེལ་གྱི་ཐོག་ལས་རྒྱལ་སྤུངས་ཀྱི་རྩེད་རིགས་རྩེད་མི་དེ་ཏེ་ད་དུམ་གྲ་ཅིག་ཡར་སེང་ཡར་སོང་ནུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ཏེ་ད་རེས་གོ་སྐབས་ཅིག་ཨིན་པས། ཏེ་ནི་འདི་ང་བཅས་ར་ཁྲིམས་དང་འཁྲིལཝ་ད་ལུ་འདི་མ་དང་ཕུ་ལས་ར་ཏེ་ང་བཅས་ར་རྒྱལ་སྤུངས་ཀྱི་རྩེད་རིགས་འདི་རྩེ་ད་93ནང་ལུ་གསལ་རི་རི་སྦེ་བཀོད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ཏེ་ད་མ་ང་བཅས་ར་ཉེས་ཁྲིམས་ཕོག་ནི་གི་ཉེན་ཁ་འདི་ཏེ་ཏན་ཏན་སྦེ་ར་ཡོད་ཟེར་བཟུམ་འདི་སྦེ་ཁོང་གི་རྩིས་ཁྲ་འདི་ཚུ་ཏེ་ང་བཅས་ཀྱིས་བཀག་འཛིན་འབད་ནུག་ཟེར་ཞུ་ནི་སྦེ་ཨིན་ལགས། ད་དེ་སྦེ་བཀག་འཛིན་འབད་དགོ་མི་འདི་ཏེ་ད་ཁྲིམས་ལས་འགལ་བའི་གི་ལཱ་ཅིག་འབདཝ་ད་ལུ་ཏེ་དེ་ནང་ལུ་ནཱ་བརྒྱུད་དེ་འབདཝ་ད་ལུ་དེ་ནང་ལུ་སྡེ་ཚན་ནང་ལུ་ཏེ་མི་ཡང་ཉུང་ཀུ་མེན་པས་ལགས། བརྒྱ་ལྷགཔ་སྦེ་འདུག། ད་ཨ་ནི་འབདཝ་ད་ལུ་སྟོང་ཕྲག་ཁལ་ལྷགཔ་སྦེ་ད་ས་ད་ང་བཅས་ར་ཁ་ཐུག་ལས་ཏེ་ད་གྲུབ་གྲུབ་པའི་གི་མ་དངུལ་འདི་ཏེ་དེ་ནང་ལུ་བརླག། ཏེ་ལ་ལུ་གིས་ཁེ་ཐོབ་ལ་ལུ་གིས་རྒུད་པ། ཏེ་ང་བཅས་དེ་སྦེ་འབད་མི་རྩ་ལས་ར་མེན། ཏེ་དེ་ལས་བརྟེན་ཏེ་སྦེ་ང་བཅས་ར་མི་ལ་ལུ་ཅིག་ཏེ་མ་དངུལ་གྱི་གྱོང་གུད་སྦོམ་སྦེ་ར་ཕོག་ནུག། རང་གི་བསམ་ས་གཞན་གཏའ་མ་བཙུགས་དགོ་པའི་གི་གནས་སྟངས་བྱུང་ནུག། ཨ་ནི་འབདཝ་ད་ལུ་དང་པ་འདི་ཏེ་ང་བཅས་ར་གི་ཁྲིམས་ཀྱིས་ར་དཔག་མི་ཐེག། འབད་ད་ར་མི་ཆོག་པས། གཉིས་པ་སོངམ་ད་ལུ་ང་བཅས་ར་མི་སྡེ་ནང་ལུ་ང་བཅས་ར་བཟའ་ཚང་ནང་ལུ་ཏེ་དེ་གིས་སྦེ་སྟབས་མ་བདེཝ་སྦོམ་སྦེ་ར་བཟོཝ་མས། ཁོང་གི་རྩིས་ཁྲ་འདི་ང་བཅས་ཀྱིས་ཁོང་གིས་ག་དེ་ཅིག་རྩེཝ་ཅིག་ཨ་ནེ་ཅིག་ར་ང་བཅས་ཀྱིས་བཀག་འཛིན་འབད། ང་བཅས་ཀྱིས་མ་དང་ཕུ་ལས་ར་རྒྱབ་སྐྱོར་མི་རྐྱབ། ཏེ་དེ་འབད་དེ་ར་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་གུམ་འབྲེལ་འཐབ་མི་གིས་འཐབ་མ་ད་གནང་ཟེར། དེ་ནང་ལུ་བཅའ་མར་གཏོགས་མི་གིས་ཏེ་བཅའ་མར་གཏོགས་མ་ད་གནང་ཟེར་ཞུ་ནི་སྦེ་ཨིན་ལགས། རང་གི་དུས་ཚོད་འཕྲོ་བརླག་རང་གི་ཏེ་ལྟ་མ་ང་བཅས་ར་མི་སྡེ་ནང་ལུ་སྟབས་མ་བདེཝ་སྦོམ་སྦེ་ར་འབྱུང་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཡོངས་འབྲེལ་གྱི་རྩེད་རིགས་ལེ་ཤ། རྩེདམོ་རྩེ་མི་གི་སྡེ་ཚན་འདི་ཚུ་དབྱེ་ཞིབ་རྐྱབ་བལྟཝ་ད་ལུ་ཏེ་ཁོང་གིས་ཨ་ནི་བཟུམ་ཅིག་གུམ་འབྲེལ་འཐབ་ནི་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་ང་བཅས་འབྲུག་རྒྱལ་ཁབ་ནང་ལུ་འདི་གནམ་མེད་ས་མེད་དར་ཁྱབ་ཡོངས་གྲགས་ཐོན་མི་འདི་ཏེ་ཨ་ནི་རྩེད་རིགས་གཉིས་ཀོ་འདི་ཨིན་མས་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ནཱ་གཉིས་ཡོད་ནི་འདི་གིས་ལྐོག་ཟ་ཡི་ཟ་ཡི་ཞུ་དགོ་ནི་མས་ཟེར། གཅིག་འདི་ནཱ་ད་ཅི་ལས་ནཱ་ལས་གླ་ཁར་བཏང་ཐབས་མི་ཆོག་ལོ། དེ་ལས་འབད་ཆོགཔ་དང་མ་ཆོག་པའི་གི་ལེ་ཤ་བཙུགས་ཡི་ལགས། ཏེ་ལོ་རྒྱུས་རེ་སྙན་ཞུ་རེ་བལྟཝ་ད་ཉེན་ཁ་ཅིག་ཕྱིའི་ལས་མི་ཚུ་ང་བཅས་ར་ནཱ་རྒྱལ་ཁབ་ནང་ལཱ་བཀོལ་དགོ་པས་ཟེར། ཁོང་ལུ་རྩིས་ཁྲ་གི་གནང་བ་ཐོབ་པས། རྩིས་ཁྲ་བཅོས་ནི་གི་བདག་དབང་འདི་ར་ཁོང་ལུ་ཡོདཔ་ད་སྟབས་མ་བདེཝ་ཅིག་མ་དངུལ་ཏི་རུ་ལོག་སྤྱོད་འབད་མི་འདི་ཁོང་ཚུ་ལས་ར་ཐོནམ་མས་ཟེར་གྱི་ལོ་རྒྱུས་འདུག་ལགས། ཨ་ནི་གཡོ་སྒྱུ་དང་མགུ་སྐོར་གྱི་ལཱ་འདི་ཚུ་ག་ར་འབད་རུང་ཏི་རུ་ནང་ལས་ཐོན་འགྱོཝ་ད་ལུ་ལགས། ཏེ་ཏི་རུ་འདི་ཕར་ཚུར་བརྗེ་སོར་འབད་དགོ་ལགས། རྩིས་ཁྲ་གཅིག་ནང་ལས་གཅིག་ནང་བཏང་། ཨ་ནི་སྦེ་ཅིག་བརྗེ་སོར་འབད་ནམ་ད་ལུ་མཇུག་མཐའ་མཇུག་འདི་ལྟ་བ་འབད་སྡོད་མི་གི་རྩིས་ཁྲ་ནང་ལས་ར་ཐོན་ལས་ཏེ་ད་ང་བཅས་ཡར་དངུལ་ལས་དབང་འདི་གི་ཁ་ཐུག་ལས་ད་ཨ་ཙི་སྟབས་མི་བདེ་ཟེར་མནོ་སྟེ་ར་ད་ཁོང་གི་དངུལ་ཁང་འདི་ཚུ་ཡང་ད་ཅི་ཞུ་དོ་བཟུམ་སྦེ་ལགས། ཁོང་ར་གི་ལཱ་ཡུན་གྱི་ལཱ་འབད་ནི་དུས་ཡུན་འདི་ཚངམ་ཅིག་ཏེ་དངུལ་ཁང་འདི་ཚུ་ཡང་ཁོང་ར་དངུལ་ཁང་གི་རྩིས་ཁྲ་འདི་ཚུ་ཡང་ལཱ་འབད་ཐབས་མ་ཆོགཔ་སྦེ་བཟོ་བཞག་དགོ་པས། གི་སྦྱིན་བདག་འདི་ཚུ་འདུག་པ་ལགས། ང་བཅས་རའི་ཁྱིམ་རྐྱབ་མི་གི་སྦྱིན་བདག་ཀོན་ཊེཀ་ཊར་ལ་སོགས་པ་འདི་ཚུ་འདུག་ལགས། ཁོང་གིས་འགན་ཁུར་འབག་དགོཔ་ཁག་ཆེ་ལགས། ད་ཁོང་ནང་ལས་ཁོང་ཕོག་པས་ལགས། ལགས། ཨ་ནི་ཚུ་ཡང་ཁོང་གིས་ཅིག་ཐུགས་ཁར་བསྣམས་སྦེ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་ལགས། ནཱ་གཙུག་སྡེ་གི་ཁ་ཐུག་ལས་ཟེར་དོ། ཏེ་ཁག་འབག་མ་ལས་མི་ནང་འདྲེན་འབད་མི་མི་ངོམ་ཚུ་གི་ཁ་ཐུག་ལས་ཏེ་འགན་ཁུར་བསྣམ་དགོ་པའི་གི་ཞུ་བ་ཅིག་ཨིན་པས། བཀའ་དྲིན་ཆེ་ལགས། ཏེ་ཅིག་འདི་ད་རེས་ཀྱི་དོན་ཚན་ངོ་མ་གུ་འགྱོ་དགོ་ནི་མས་ལགས། ད་ཨོན་ལའིན་སི་ཀེམ་འབད་མི་གི་ལོ་རྒྱུས་ལེ་ཤ་ཐོན་ཡི་ལགས། ཨ་ནི་འབདཝ་ད་ང་བཅས་རྒྱལ་ཁབ་ནང་འབད་བ་ཅིན་མ་པ་དོ་འགྲན་དང་ཉོ་སྤྱོད་དབང་འཛིན་གྱི་ཁ་ཐུག་ལས་བཀག་དམ་རྐྱབ་རྐྱབ་ར་ད་ལྟོ་ཚུན་ཚོད་ཀྱི་ནང་ན་14དེ་ཅིག་འདུག་ལགས། ཨ་ནི་འབདཝ་ད་ད་རེས་ནངས་པ་ཤུགས་ཆེ་ཧིང་ཅིག་ག་ཅི་ནང་ལས་ཕར་འགྱོ་དོ་ག་ཅིག་ནང་ལས་གསལ་གནང་ཟེར། ལགས། ད་ཨ་ནི་འདི་ང་བཅས་ར་མ་རྩ་གཞི་བཙུགས་ཀྱི་ཏེ་གཡོག་ཟེར་ཞུ་ནི་སྦེ་ལགས། ཏེ་དང་པ་ནཱ་དེ་བཟུམ་སྦེ་པུད་གུ་རུབ་ཟེར་ཨ་ནི་བཟུམ་མའི་གི་ཏེ་འདྲ་མིན་སྣ་ཚོགས་ང་བཅས་ར་མ་རྩ་གཞི་བཙུགས་ཀྱི་ཏེ་གཡོག་སྒྱུར་གྱི་ལས་སྣ་མ་འདྲཝ་ཧམ་པ་ལེ་ཤ་ར་ཐོན་ཡི་ཟེར་ཞུ་ནི་སྦེ་ལགས། ཏེ་ད་ལྟོ་བཟུམ་ཅིག་འབད་རུང་ཏེ་ད་ཏེ་དེ་བཟུམ་གྱི་སྟབས་མ་བདེཝ་ཅིག་ཏེ་ད་ཉེན་སྲུང་གི་ཐད་ཁར་ཡོདཔ་ད་ལུ་ང་བཅས་ཚ་གྱང་ཡོད། ཏེ་ང་བཅས་ཀྱིས་གོམས་འདྲིས་ཟབ་དྲགས་སྦེ་ཏེ་ད་ཤུལ་ལས་ཁོང་གིས་ནཱ་ཞུ་བ་འབད་ནི་གོ་སྐབས་ཅིག་མཐོང་ག་མི་ཤེས། ཏེ་ཨིན་དེ་ར་འབད་རུང་ང་བཅས་གཙོ་བོ་ར་ཨ་ནི་ཁར་ལུ་ཏེ་མ་རྩ་གཞི་བཙུགས་ཟེརཝ་ད་ལུ་ཏེ་ཁེབ་ས་འདི་བཟོ་སྟེ་སྤྲོད་འོང་ཟེརཝ་ད་ལུ་ཏེ་འདི་མ་ད་ཕོ་ལས་ར་བདེན་རྫུན་མེད་པའི་གི་བློ་ཨིན་ཟེར་ར་ཞུ་ནི་སྦེ་ལགས། ཨ་ནི་འདི་ང་བཅས་ཀྱི་མི་སེར་རེ་རེ་བཞིན་དུ་གི་ཁ་ཐུག་ལས་ཏེ་སེམས་ཁ་ལུ་ཏེ་ངེས་ར་ངེས་དགོ་ཟེར་ཞུ་ནི་སྦེ་ཨིན་ལགས། དེ་སྦེ་སྡོད་སྡོད་ས་ཏི་རུ་ད་རེས་2500་བཙུགས་ནངས་པ་5000་ལོག་བྱིན་གེ་ཟེརཝ་ད་ལུ་ཏེ་འདི་མ་ད་ཕོ་ལས་ར་བདེན་རྫུན་མེད་པའི་བློ་འབད་དོ་བ་ལགས། ད་ཨ་ནི་བཟུམ་ནང་ལུ་བཅའ་མར་གཏོགས་པ་ཅིན་ཏེ་རང་ཡང་ཏེ་དེ་ནང་ལུ་མནོ་བསམ་བཏང་ཤེསཔ་ཨིན་ན་མེན་ན་ཟེར་བའི་གི་དོགས་པ་རང་གིས་རང་ལུ་ཡང་ཟ་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་དེ་ནང་ལུ་ག་དེ་སྦེ་འབདཝ་སྨོ་ཟེར་བ་ཅིན་དང་པ་ར་ཏེ་ད་ཁོང་ཨ་ནི་ལས་སྡེ་ཏེ་ད་ཚུལ་མིན་གྱི་ལས་སྡེ་འདི་གི་ཁ་ཐུག་ལས་ཏེ་ང་བཅས་ར་མི་དག་པ་ཅིག་ཏེ་གདོང་ཁར་བཙུགསཔ་མས་པ་ལགས། ད་ཨ་ནི་མི་གདོང་ཁར་བཙུགས་མི་འདི་གིས་ག་དེ་སྦེ་འབདཝ་སྨོ་ཟེར་བ་ཅིན་ཏེ་དེ་ལས་ཁོང་གིས་མ་རྩ་གཞི་བཙུགས་འབད། ཏེ་མ་རྩ་གཞི་བཙུགས་འབད་ཚར་བའི་གི་མཐའ་མ་ལུ་ཏེ་མ་དངུལ་འདི་ཏེ་ང་བཅས་ཁ་ཐུག་ལས་དུས་བ་ཡང་མང་སྦེ་ཁེབ་ས་འགྱོ་ཚུགས་པའི་སྒང་ལས་ག་ར་ཏེ་མ་རྩ་འདི་ཕར་བཙུགས་ད་སྦེ་ཡུདཔ་ཅིག་ཁ་ལས་དེ་ལས་ཚུར་ལོག་སྤྲོད་ནི་འདི་ཉུང་སུ་ཉུང་སུ་འགྱོཝ་མས་པ་ལགས། མ་པ་འབད་ཐངས་འདི་ཁོང་གིས་ཏེ་ད་ཐོ་བཀོད་ཡོད་པའི་གི་ཏེ་ཤོག་ཕྲེནསི་ཝརཀ་ཤོབ་འདི་ཚུ་ཡང་འབད་ནི་འདུག་ལགས། ཏེ་ངེས་ཏིག་ཨིན་ཟེར་བའི་གི་སྟོན་ནི་གི་དོན་ལུ་མས་པ་ལགས། མ་པ་ནང་གསེས་གུ་ལས་འདི་ད་ལངས་འགྱོ་ལངས་འགྱོ་འདི་ཁོང་གིས་མི་འདི་ག་དེམ་ཅིག་མངམ་བཙུགས་ཏེ་ཏི་རུ་འདི་ཐོབ་ཞིནམ་ལས་དེ་ལས་ཁོང་འདི་ཏེ་ཡུདཔ་ཅིག་བྱ་ཡལཝ་ད་ར་ཡལ་ནི་གི་ལངས་འགྱོ་འདི་དེ་ར་འབད་དོ་པ་ལགས། ད་ཨ་ནི་འབདཝ་ད་ལུ་ཨ་ནི་བཟུམ་གྱི་གནས་སྟངས་ནང་ལུ་སྟབས་མ་བདེཝ་སྦོམ་ཤོས་འདི་ག་ཅི་འདུག་ཟེར་བ་ཅིན་མི་འདི་གཅིག་གིས་མ་ཤེས་མ་མཐོང་མ་ང་ཏི་རུ་ད་རུང་གཞན་མི་བཙུགས་བཙུགསཔ་འདུག་ཟེར་ཞུ་ནི་ཨིན་ལགས། ཨ་ནི་ཏེ་ཁོ་ལུ་ཁྲིམས་འགལ་པ་སྦེ་བརྩི་ནི་སྨོ་ལགས། ཨ་ནི་སྦེ་ཚུ་ཏེ་ཏི་རུ་ཅིག་ཐོབ་འོང་ཟེར་མནོ་སྟེ་སྦེ་རེ་བ་འདི་རེ་ར་མི་སྟེར། ཏེ་ད་རང་གིས་ར་སེམས་དགོཔ་འོང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ནཱ་ལས་ཅིག་ག་ཅི་ཟེརཝ་སྨོ་ཟེར་བ་ཅིན་ཁྲིམས་ལག་ལེན་འཐབ་མི་ཚུ་མགུ་འཐོམས་སི་སི་འགྱོ་དོ་ཟེར། ཁྲིམས་ཟེར་བའི་སྒང་ལས་མི་གི་ལཱ་ངན་པ་འབད་མི་ཚུལ་དང་མ་མཐུནམ་ཚུ་བཟུམ་མའི་གི་ཉེན་ཁ་མང་སུ་མང་སུ་ཐོན་ནི་ཨིན་པས། གི་ཐབས་ཤེས་ནང་ཁ་མ་བཏུབ་བཏུབ་སྦེ་སྟོན་དགོ་པ་ཅིན་ཁྲིམས་ཀྱི་ཁ་ཐུག་ལས་རྒྱབ་སྐྱོར་འདྲཝ་མ་འདྲཝ་ འདུག་ཟེར་ཞུ་ནི་ཨིན་ལགས། ཨིན་དེ་ར་འབད་རུང་ད་ལྟོ་ནཱ་གིས་གསུངས་དོ་བཟུམ་སྦེ་དུས་ཀྱི་འགྱུར་བ་དང་འཁྲིལ་ཏེ་ང་བཅས་ར་ཉེས་འགེལ་གྱི་འགྱུར་བ་དང་འཁྲིལ་ཏེ་ད་ད་རེས་ནངས་པ་ང་བཅས་ར་ཡོངས་འབྲེལ་འདི་གསརཔ་ཅིག་ཨིན་མས་པ་ལགས། ང་བཅས་ར་འཛམ་བུ་གླིང་ལས་སྣ་འདི་ཚུ་ལཱ་འགོ་བརྩམ་མི་འདི་ཁ་ཙ་བཟོ་མི་ཁྲིམས་འདི་ད་རེས་བཏུབ་ཟེར་བ་འདི་མི་བཏུབ་འོང་ཟེར་ཞུ་ནི་ཨིན་ལགས། ཁྲིམས་འདི་བསྒྱུར་བཅོས་རྐྱབ་དགོ་ཟེར། ཨ་ནི་འབདཝ་ད་ལུ་མ་པ་ཁྲིམས་ཧེ་མ་ལས་སྒྲིང་སྒྲིང་ཡོད་པའི་གུ་ལུ་ད་རུང་ང་བཅས་ཀྱི་ཁ་ཐུག་ལས་ད་རྒྱལ་སྤུངས་ཀྱི་རྩེད་རིགས་འདི་ཚུ་ཡང་ང་བཅས་ཀྱིས་ད་ལྟོ་ཡི་གུ་འདི་ཚུ་བྲིས་ད་ཡི་ཟེར་ཞུ་ནི་སྦེ་ཨིན་ལགས། འདི་བཟུམ་སྦེ་ཏེ་དེ་ལས་ང་བཅས་ར་ཨ་ནི་གེམ་ལིང་དང་ཏེ་དེ་ལས་ཨ་ནི་ཚུ་གི་ག་ར་གི་ཁྲིམས་འདི་ཚུ་ང་བཅས་དབྱེ་ཞིབ་འབད་དགོ་པས། ཏེ་བསྐྱར་ཞིབ་འབད་དགོ་པ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ནཱ་ལས་མིའུ་ཨེལ་ཨེ་ཀའུནཊ་ཟེར་ཐོནམ་ད་ལུ་འདི་དང་འཁྲིལ་ཏེ་གིས་སྦེ་རང་རྐྱངམ་གཅིག་གིས་སྤྱོད་ནི་ཟེར་ཕྱག་རྟགས་འདི་ཚུ་ཡང་གནང་སྦེ་ཧིང་སངས་ས་བཟོ་ཚརཝ་ད་ལོག་ཤུལ་ལས་རང་གི་མིང་ཐོག་ཁར་སྤོ་ཚརཝ་ད་གཞན་ཁར་ལཱ་ཁག་བཏང་པ་ཅིན་ད་འཛིན་པ་ཅིན་འདི་ལུ་ཁྲིམས་ག་བཟུམ་ཅིག་ཕོག་འོང་ག་ཟེར་མི་ཅིག། ཕྲོན་ཊིང་མས་པ་ལགས། ཉེས་འགེལ་ཁྲིམས་དེབ་དང་ཨ་ནི་ད་དབྱེ་བ་ཡོད་ཅོག་ར་འཐདཔ་ཨིན་ལགས། ད་ཨ་ནི་ཚུ་ལས་ལཱ་ཁག་བཏང་ཏི་རུ་ཐོབ་པ་ཅིན་ལགས། ད་གཟིགས་འབད་བ་ཅིན་འདི་ཨ་ནི་ནང་ཚུད་ཨ་ནི་གྲངས་སུ་ཚུད་ནི། ད་ཨ་ནི་བཟུམ་གྱི་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་འདི་ཨ་ནི་བཟུམ་གྱི་ཚོར་སྣང་འདུག། ཏེ་ཁོང་གིས་ནཱ་ལས་འདི་ནང་ལུ་ཀོ་མར་ཤལ་བྷ་རའི་བ་རི་གི་གནས་སྟངས་འདུག། ཡར་ལས་ཞིབ་དཔྱད་ཅིག་འབད་དགོ་པས་ཟེར་མཛད་དགོ་པས་ཟེར་ཨ་ནི་བཟུམ་མའི་བཏང་ནི་གི་འོས་འབབ་ཡོད་ཟེར་ཞུ། ཡར་ལས་ཕྱི་གསལ་ནང་གསལ་རྐྱབ་སྦེ་ཞུ། ཉེས་འགེལ་ཨིན་པ་ཅིན་ཁྲིམས་སྲུང་ལུ། འོང་ལགས། ངན་ལྷད་ཨིན་པ་ཅིན་ངན་ལྷད་བཀག་སྡོམ་ལྷན་ཚོགས་ལུ། རེ་གཉིས་ནི་ཐོན་ཐུབ་ཡོད་ག་ཟེར། ད་ང་བཅས་ཨ་ནི་ཐད་ཁར་ཡོདཔ་ད་ལུ་ད་ལྟོ་དྲང་ཞུ་དགོ་ལགས། ད་ངན་ལྷད་བཀག་སྡོམ་ལྷན་ཚོགས་ནང་ལས་ང་བཅས་མ་བཏང་ལགས། ད་གཙོ་འཛིན་ལུ་ཅིག་ཨ་ནི་ཅིག་ཞུ་དགོ་ནི་མས་ཟེར། ད་ང་བཅས་ཀྱི་མི་སྡེ་ནང་ལུ་འབད་མི་ཆོག་ཟེར་མི་འདི་ཐག་ར་ཆོད་པས་ལགས། ད་རེས་ནཱ་ལས་འབྲུག་གི་ཉེས་འགེལ་ཁྲིམས་དེབ་ཞལ་ལས་ཐོན་ཏེ་གིས་སྦེ་ར་གསུངས་གནང་སྟེ་ལགས། ག་ཅི་སྨོ་ཟེར་བ་ཅིན་འདི་གཡོ་སྒྱུ་དང་མགུ་སྐོར་གྱི་ལཱ་འདི་ཁྲིམས་དང་འཁྲིལཝ་ད་མི་ཆོག། དེ་འབདཝ་ལས་བརྟེན་ཏེ་འདི་ཁྲིམས་འགལ་ཨིན་ཟེར་མི་འདི་ག་ར་གིས་ཧ་གོཝ་མས་ལགས། ད་འགོ་བཙུགས་མི་འདི་མི་ཤེསཔ་མཐོང་མི་ཚུ་གིས་འགོ་བཙུགས་དོ་ཟེར་ང་བཅས་ཀྱིས་ལོ་རྒྱུས་དེ་སྦེ་གོཝ་མས། རེ་རེ་གཉིས་གཉིས་ང་བཅས་ཀྱི་གདོང་ཁར་ཡང་ཐོན་ས་ཟེར་སྦེ་འབད་དོ་ལགས། ཨིན་རུང་ཡང་ཞིབ་དཔྱད་འབད་ནི་གི་དབང་ཟེར་མི་མཛུབ་མོ་དཔར་ནི་གི་དབང་ཟེར་མི་འདི་གིས་ང་བཅས་མིང་ནཱ་མི་ཞུ་ཟེར་ལགས། མི་ཤེསཔ་མཐོངམ་ཁོང་ཡང་འདུག་མནོ་སྟེ་གིས་སྦེ་བློ་ཁོང་ལུ་གཏད་འཛུལ་ཡི་ཟེར། ཨ་ནི་འབདཝ་ད་ལུ་ད་གདོང་ལེན་འབད་དགོ་པ་ཅིན་འབྲེལ་བ་ཡོད་པའི་གི་དབང་འཛིན་ཚུ་གིས་འབད་དགོ་པས། ཨིན་ན་པ་ཅིན་དབང་འཛིན་གྱིས་འདི་ཚུ་ར་འདི་ལྟ་རྟོག་དང་དབྱེ་ཞིབ་དམ་དམ་སྦེ་འབད་ཚུགས་པར་ལཱ་ཁག་བཏང་ནི་འདྲས་ཟེར་དོགས་པ་རེ་ཆགས་དོ་ལགས། དེ་ཅིག་ཐུགས་བཞེད་ག་དེ་སྦེ་གནང་དོ་ཟེར། ལགས་སོ་ལགས། ད་དེ་བཟུམ་མའི་གི་དོགས་དེ་འབདཝ་ད་ལུ་ཁྲིམས་འདི་འདྲ་འདྲ་ར་ཕོག་འོང་ཟེར། ཏེ་ད་གཡོ་སྒྱུ་སྐུལ་མ་འབད་ནི་ཏེ་མི་ཤེས་མི་མཐོང་མི་འདི་བཙུགས་ནི་གི་ཉེན་ཁ་འདི་ཡོད་ར་ཡོད་ཟེར་ཞུ་ནི་སྦེ་ལགས། ད་ཨ་ནི་ཤེས་མི་མཐོང་མི་འདི་ཡང་ ཏེ་ད་ཤེས་མི་མཐོང་མི་ངེས་ཏིག་ཨིན་ན་ཟེར་བ་ཅིན་མེན་འོང་ག་མི་ཤེས་ལགས། ཏེ་གཉིས་ཁེ་སྦེ་ཏེ་ལོག་ཐོབ་སྦེ་སྦེ་ཏེ་དེ་ལས་ཏེ་མི་ག་ཡ་ར་དེའི་གྲངས་སུ་བཙུགས་སྦེ་སྦེ་ཏེ་ཁོང་འདི་འགོ་དང་པ་ར་ཁོང་འདི་ཏེ་ཨིང་སྐད་ནང་ཞུ་བ་ཅིན་མར་ཀེ་ཊིང་ཕེསི་ཟེར། པ་ལས་ར་ཏེ་ཕར་རྒྱ་སྐྱེད་བཏང་ནི་གི་དོན་ལུ་ཁོང་ལག་ལེན་འཐབ་མས་པ་ལགས། ད་ཨ་ནི་འབདཝ་ད་ལུ་དེ་འདི་ཤེས་མི་མཐོང་མི་ལག་ལེན་འཐབ་ནི་གི་ཏེ་ཉེན་ཁ་འདི་ཏེ་འོང་དྲེག་འདི་གིས་སྦེ་ཞུ་དོ་ཅིག་འབད་བ་ཅིན་ཨ་ནི་ང་བཅས་ཨ་ནི་སྐྱེ་ས་ཅིག་འདི་ཨ་ནི་ང་བཅས་རྩིས་ཁྲ་ལཱ་ཁག་བཏང་མི་འདི་གིས་སྐྱེཝ་མས་ཟེར་ཞུ་ནི་ཨིན་ལགས། ད་ལྟོ་ང་བཅས་ཀྱི་གཡོ་སྒྱུ་གི་སི་ཀེམ་འདི་ཚུ་ཡང་ཏེ་ཨ་ནི་གིས་སྦེ་གོ་སྐབས་ཏེ་དངུལ་ཀྲམ་འདི་ཏེ་ཏི་རུ་འདི་དེ་ནང་ལས་ལེན་མི་ཤོང་། ཏེ་ཡ་ཡི་མ་ཡི་སྦེ་ཏེ་རྩིས་ཁྲ་འདི་ཕར་སྤོ་ཚུར་སྤོ་ཏེ་དངུལ་ཁང་གཅིག་ལས་གཅིག་བརྒྱུད་དེ་སྦེ་ཏེ་ལྟ་མ་ལང་འགྱོ་ཏེ་ཏེ་སྐབས་ཏེ་ང་བཅས་ར་ཕྱི་ཁ་གི་རྩིས་ཁྲ་མེན་པར་ཞིནམ་ད་ལུ་ང་བཅས་ནཱ་ལཱ་ཁག་བཏང་བཏངམ་གི་རྩིས་ཁྲ། ད་ཨ་ནི་འབདཝ་ད་ལུ་དེ་ནང་ལས་ཏེ་དངུལ་ཀྲམ་འདི་ལོག་ལང་འགྱོ་ང་བཅས་ར་དངུལ་ཏི་རུ་གུ་ལུ་འགྱུར་བཅོས་འགྱོ་དགོ་པའི་སྒང་ལས་ཏེ་ང་བཅས་རའི་ནཱ་གི་རྒྱལ་ཁབ་ཀྱི་ཏེ་གསོག་འཇོག་ལུ་ཡང་ཐོ་ཕོགཔ་མས་པ་ལགས། ཏེ་འདི་ཚུ་ཐབས་ཤེས་འདུག་ལགས། ཁོང་གིས་ཁོང་ཨ་ནི་ལཱ་ཁག་བཏང་མི་འདི་ཚུ་གིས་ཏེ་མ་པ་ཨ་ནི་བཟུམ་ལཱ་ རྒྱལ་གཞུང་གི་ལས་དབང་འཛིན་བཏང་ནི་འདི་མི་ཆོག་ཟེར། ལོག་སྤྱོད་འབད་ནི་གི་རིམ་པ་འདྲཝ་མ་འདྲཝ་ཚུ་ལྟ་རྟོག་དང་དབྱེ་ཞིབ་འབད་དོ། འདི་ཚུ་བདག་འཛིན་མི་ཚུ་འབྲེལ་བ་ཡོད་པའི་དབང་འཛིན་ཚུ་ལུ་བཏང་སྟེ་ཟེར་གསུངས་ཏེ་ལགས། གི་ཏི་རུ་འདི་ཡར་མར་བཏང་ནི་ང་བཅས་རྒྱལ་ཁབ་ནང་མང་སུ་མང་སུ་ཐོན་པ་ཅིན་དེ་གིས་ང་བཅས་ར་གི་དཔལ་འབྱོར་ལུ་གནོད་པ་ཅིག་ག་ཅི་འབྱུང་འོང་ག་ཟེར། ལགས་སོ་ལགས། ཨ་ནི་དྲི་བ་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ད་ད་ལྟོ་མ་པ་རྩིས་ཁྲ་ལཱ་ཁག་བཏང་མི་འདི་ཚུ་མས་པ་ལགས། ད་ང་བཅས་ར་དཔྱེ་སྦེ་ཞུ་བ་ཅིན་ང་བཅས་ར་འབྲུག་མི་གཅིག་གིས་རྩིས་ཁྲ་ཅིག་སྒོ་ཕྱེ་སྦེ་ཕེསི་བུཀ་ནང་པ་བཟུམ་དེ་ལས་ཏེ་འབད་བ་ལགས་ཁོང་ལས་ཁོང་ལས་ཉོ་བ་ཅིན་ལགས་ཚོང་ད་ཕྱི་ཁ་ལས་ཚོང་ནང་འདྲེན་འབག་འདི་ཚུ་ཡང་མེདཔ་སྦེ་ཨ་ནི་གིས་འགྱོ་ནི་གི་གནམ་མེད་ས་མེད་ཡོདཔ་ཕོག་མས་ལགས། འདི་ནང་ལས་དོ་རུང་ཅིག་བལྟ་བ་ཅིན་ལགས་ང་བཅས་དངུལ་ཁང་གི་ལས་སྡེ་གིས་མདང་ཅིག་ཁར་མི་ཅིག་ང་ལུ་སླབ་དེ་ལགས་ཟེར་མས་ལགས། མ་པ་ཁོ་བློ་སླབ་མི་འདི་ཕྱི་ཁའི་མི་དང་གཅིག་ཁར་བློ་སླབ་སླབ་མས། ད་ནཱ་མ་ད་ཁོ་གི་ཚོར་སྣང་བཟུམ་སྦེ་ནཱ་བཤད་ཞུ་བ་ཅིན་ད་ང་བཅས་ར་དངུལ་འབྲེལ་གྱི་ཞབས་ཏོག་ཕུལ་མི་ནང་ལུ་ཏེ་མི་མང་གི་ཨ་ནི་བརྩི་བཀུར་དང་དག་སྣང་ཊརསཊ་འདི་ཚུ་ཡང་ཊརསཊ་ཨེནཌ་ཀོན་ཕི་ཌེནསི་ཡང་ལུས་འགྱོ་ནི་གི་ཡོདཔ་འོང་ནི་མས་ཟེར་ཞུ་ནི། ད་མཇུག་གི་གོ་སྐབས་ཅིག་ང་ནཱ་ལས་ཞུ་དགོ་ནི་མས་ཟེར། ད་ཁྲིམས་དང་མི་འཁྲིལ་ལགས། ད་ཉམས་རྒུདཔ་འདི་ག་ཨིན་ན་མི་ཤེས་ནི་མས་ཟེར། ཁྲིམས་དང་མ་འཁྲིལ་གྱི་རིན་པ་ཅིག་ཐོབ་ནི་འདྲས་མནོ་སྟེ་གིས་སྦེ་ག་ར་ཁྲིམས་འགལ་གྱི་ལཱ་ཨིནམ་ཤེས་ཏེ་གིས་སྦེ་འདི་གི་རྗེམ་ལས་བརྟེན་ཏེ་གིས་སྦེ་དྲག་ཤུགས་ཀྱི་སྨན་བཟའ་དོ་ཟེར། ལ་ལུ་སེམས་ཁམས་ཀྱི་བསླབ་སྟོན་རེ་ལེན་དོ་ཟེར། ལ་ལུ་རྨགཔ་ལས་ཁེབ་ས་ཆམ་ཆིམ་ཅིག་ཐོབ་ཅི་མི་གི་རྒྱུ་ཕོག་ནང་དུ་དཀའ་ངལ་ཐོན་མི་ལེ་ཤ་ཤེས་མི་ཐོན་དོ་ཟེར། ཨ་ནི་འབདཝ་ད་ཁྲིམས་འགལ་ཅིག་གིས་འདི་ཤེས་པས་པ་ལགས། ནཱ་ལས་ལོག་ཅི་ར་གསུངས་ཏེ་མ་པ་རང་ར་དྲན་པ་བཟུང་ཅིག་སྦེ་འཛུལ་ཏེ་འབད་རུང་ཏེ་ཁྲིམས་དང་མཐུན་མི་གི་ས་གོ་ནང་འཛུལ། ཨ་ནི་བཟུམ་ནང་ཏེ་བཅའ་མར་གཏོགས་མ་གནང་ཟེར་གྱི་ཁ་བཀོད་བསླབ་བྱ་ཅིག་བཀའ་དྲིན་བསྐྱང་གནང་ཟེར། ལགས། ད་ནི་ཨ་ཙི་ཙི་ད་དུས་ཚོད་ཐེབས་ཅིག་ལེན་ཏེ་སྦེ་ར་ཞུ་དགོ་པས། ད་ད་རེས་ནངས་པ་ནི་ང་བཅས་ར་ལོ་འཐབ་སྟེ་སྦེ་ཏེ་ཊེ་ལི་ཕོན་རྐྱབ་སྟེ་སྦེ་ཁྱོད་ལོ་ཊ་རི་ཐོབ་ཅི་ནུག། ཏེ་ལོ་ཊ་རི་འདི་དགོ་པ་ཅིན་ཏེ་ཏི་རུ་ཨ་ནེམ་ཅིག་ནཱ་བསྐྱལ་བཏང་ཟེར་འབད་མི་འདི་གིས་གཅིག། ཏེ་འདི་ཚུ་གཅིག་འདི་ང་བཅས་ཨ་ནི་དེ་སྦེ་བསྐྱལ་བསྐྱལ་ཏེ་འབདཝ་ད་ལུ་ཏེ་ཨ་ནི་སྦེ་delivery of gifts ཟེར་སླབ་འོང་པ་ལགས། ཨ་ནི་བཟུམ་སྦེ་འབད་བའི་གི་ལོ་རྒྱུས་འདུག་ལགས། དེ་ལས་ཨོན་ལའིན་ཤོ་པིང་ད་རེས་ནངས་པ་ཏེ་གནམ་མེད་ས་མེད་ང་བཅས་ཡོངས་འབྲེལ་གྱི་ཐོག་ལས་ཚོང་འབྲེལ་འཐབ་མི་འདི་ཚུ་ཏེ་ད་རང་གིས་གནམ་མེད་ས་མེད་ར་ཏན་ཏན་སྦེ་མ་ཤེས་པ་ཅིན་ང་བཅས་ར་ཞབས་ཁྲ་འཐེན་ནི་གི་འགྲན་བསྡུར་གྱི་ལེ་ཤ་འབད་དེ་སྦེ་ཏེ་བོ་ཊ་ཧང་མི་འདུག། ད་ཨ་ནི་རིགས་འགྲེ་འདི་ཚུ་ལེན་མི་ལེ་ཤ་འདུག་ལགས། ད་ཨ་ནི་ར་ད་ང་བཅས་ར་མིའུལ་ཨེ་ཀའུནཊ་དང་གཅིག་ཁར་རིགས་འགྲེ་སྟེ་འདུག་ཟེར་མི་འདི་ཏེ་ཨ་ནི་ཚུ་ཐུགས་ཁར་བསྣམས་གནང་ཟེར། མིའུལ་ཨེ་ཀའུནཊ་ཟེར་མི་འདི་ང་བཅས་ར་རྩིས་ཁྲ་ལཱ་ཁག་བཏང་མི་འདི་འབད་བ་ཅིན་ཏེ་དབྱེ་རིམ་བཞི་པ་ཉེས་འགེལ་ནང་ལུ་བཅའ་མར་གཏོགས་ནི་གི་ཉེན་ཁ་ཡོད་པའི་ས་མི་མཐོང་། ཏེ་ལྟ་མ་ཕོག་ས་མཐོང་ཟེར། ཏེ་ང་ལུ་གོ་སྐབས་སྦེ་གནང་སྟེ་ལོག་ཅི་ར་ཞུ་ནི་གི་ཏེ་འདི་གནམ་མེད་ས་མེད་ལེགས་ཤོམ་ཨིན་མས། ཏེ་ང་བཅས་རིགཔ་འདི་ད་གཉིས་ས་སྟོན་ཏེ་ར་སྟོན་དགོ་པས། དྲནམ་གཉིས་ས་སྟོན་ཏེ་ར་སྟོན་དགོ་པས་ཟེར་ཞུ་ནི་སྦེ་ཨིན་ལགས། ད་ནཱ་ལས་ཕར་ད་ནཱ་ལས་ཚུར་ཏི་རུ་ཏེ་བློ་བདེ་མ་ད་ཟེར་ཞུ་ནི་སྦེ་ཨིན་ལགས། ཏེ་ཊེ་ལི་གརམ་ནང་ལུ་སྡེ་ཚན་ནང་ལུ་ཡོདཔ་ཅིག་མི་སྟོང་ར་ཨང་གྲངས་ཡང་ནཱ་སྤྲོད་དོ་མས། རང་གི་མི་ཁུངས་ངོ་སྤྲོད་ལག་ཁྱེར་ཨང་གྲངས་འདི་ཏེ་ནཱ་སྤྲོད་དོ་མས། ཏེ་དེ་སྦེ་འབད་བ་ཅིན་འདི་ཏེ་ད་ང་བཅས་ཀྱི་གཡོ་སྒྱུ་གི་ལཱ་འདི་ག་དེ་སྦེ་ཟེར་མི་འདི་ང་བཅས་ཀྱིས་མར་ཕབ་རྐྱབ་ནི་སྨོ་ལགས། ད་འདི་ནང་ལས་འགྱོ་ཐལ་སོ་ཡི་ཟེར་ཐུགས་རྗེ་མ་གནང་ལགས། ང་བཅས་ཁ་ཐུག་ལས་ཏེ་འདི་ནང་ལུ་ལས་རིམ་ཅིག་སྒྲིག་སྟེ་ཡོད། ཏེ་ཁྱོད་ར་གིས་ནཱ་འདི་བཟུམ་སྦེ་ཏེ་རིགཔ་སྒྲིམ་ནི་འདི་ཏེ་ང་བཅས་ར་ག་ཡ་ར་གི་ཁ་ཐུག་ལས་ར་རིགཔ་སྒྲིམ་དགོཔ་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་སོ། ཚར་གཅིག་གཡོ་སྒྱུ་དང་མགུ་སྐོར་གྱི་ལམ་ལས་ཐལ་སོ་ཡི་ཟེར་མནོ་བསམ་བཏང་མ་ད་པ་པ་སི་སི་མེདཔ་ཅིག་ཟེར། ད་གཅིག་འདི་ང་བཅས་ང་ར་གི་ཁ་ཐུག་ལས་མི་ཚུ་གིས་ལོ་རྒྱུས་ག་ཅི་བཤདཔ་སྨོ་ཟེརཝ་ད་ལུ་གནམ་མེད་ས་མེད་བློ་སྟོབས་བཙུགས་ཚུགས་པས་ཟེར། ཨ་ནི་ནང་ལུ་འཛུལ་བཅུག་མི་མི་ངོམ་ཚུ་གིས་ཁྱེད་མི་སེར་ཅིག་གཡོག་ནང་སྡོད་དེ་གིས་སྦེ་ག་ཅི་ལང་ནི་བཟུམ་མའི་གི་བློ་སྟོབས་དང་སེམས་ཤུགས་ད་གུ་རམ་ཅིག་འདི་ཐོབ་པས་ལོ་ལགས། ཏེ་ངངམ་སྦེ་བཟའ་ཞིམ་ཏོག་ཏོ་སྦེ་བཟའ་སྦེ་དེ་གིས་གནངས་ཚེ་གཞི་ཚེ་གཅིག་ཁར་ལས་དེ་ལས་ཚོགས་མས་ཟེར་གྱི་ལོ་རྒྱུས་སླབ་མི་ལེ་ཤ་ཐོན་དོ་ཟེར། ཨ་ནི་འབདཝ་ད་འབད་རུང་འདི་ར་ཞུ་ནི་ཨིན་ལགས། གཅིག་འདི་ལོ་རྒྱུས་སེམས་འཁྲུལ་སི་སི་ཅིག་ཨིན་པས་ལགས། མི་ཤེསཔ་མཐོངམ་འདི་ཚུ་གིས་ར་འགོ་འདྲེན་འཐབ་སྟེ་གིས་སྦེ་འདི་ནང་འཛུལ་བཅུག་དོ་ཟེརཝ་ད་འདི་རྒྱལ་ཁབ་ཀྱི་ཉེན་སྲུང་ལུ་ཉེན་ཁ་ཡོདཔ་འདྲཝ་ཅིག། རྒྱལ་ཁབ་ཀྱི་དཔལ་འབྱོར་ལུ་འདི་གིས་ཐོ་ཕོགཔ་འདྲཝ་ཅིག་འབད་བ་ཅིན་མི་ཤེསཔ་མཐོངམ་ཚུ་གིས་འདི་ཚུ་ནཱ་ཏེ་ར་མཁྱེན་དོ་འོང་ཟེར། ཨ་ནི་འབདཝ་ད་ཤེསཔ་མཐོངམ་ར་འབད་རུང་འབྲུག་པའི་མི་ཁུངས་ཅིག་གིས་རང་ཁེབ་ས་བཟོ་ཚུགས་པས་མནོ་སྟེ་གིས་སྦེ་གསོལ་འདེབས་སྦེ་ཞུ་ཡི་ལགས། ང་བཅས་ཁ་ཐུག་ལས་ཚོགས་ད་འབད་མི་དེ་དྲག་དྲག་འཛེམ་ཚུགས་པའི་གི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབདཝ་ལུ་སྦེ་ང་བཅས་ར་གི་རྒྱལ་ཁབ་ནང་ལུ་འགྲུལ་སྦོམ་ཅིག་ད་ནཱ་ཨིན། ད་ང་ཕུན་ཚོགས་གླིང་གསང་ཐོག་དཔལ་རི་ས་གོ་ནང་ལུ་སྦེ་འབྲུག་ལུ་དུས་མཆོད་ཅིག་གནང་ནི་སྦེ། དེ་ཡང་གུ་རུ་རིན་པོ་ཆེ་གི་ལུང་བསྟན་ནང་ལུ་ང་བཅས་ར་གི་གནམ་ལོ་2030་འདི་པ་འདི་བཟློག་ནི་གི་བཟློག་ཐབས་ཅིག་འདི་སྦེ་གནམ་ལོ་2030་གི་བར་ཆད་འདི་ཚུ་བཟློག་ནི་གི་ཐབས་ལུ་གཙོ་བོ་གཞི་བཞག་སྟེ་སྦེ་ཏེ་ང་བཅས་ཀྱིས་ད་རེས་ཕུན་ཚོགས་གླིང་དང་ས་གོ་ཨ་ནི་ཚུ་ནང་ལུ་འབྲུག་ལུ་དུས་མཆོད་བཏང་ནི་སྦེ་ཐག་འདི་ཚུ་གནང་སྟེ་སྦེ་མཛད་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ཞུ་ནི་སྦེ་ཨིན་ལགས། ལགས་སོ། དཔལ་ནེ་པཱལ་འབྲུག་ཨ་མི་ཏཱ་བྷ་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་ལས་རིམ་བརྩི་སྲུང་ནང་ལུ་བཅའ་མར་གཏོགས་ཏེ་ཡོད་མི་ཚུ་གིས་འཛིན་སྐྱོང་དང་འབྲེལ་བའི་བཅའ་སྒྲིག་གི་དོན་ལུ་ཐོ་བཀོད་ངེས་པར་དུ་མཛད་དགོ་ཟེར་ཨིནམ་ད་388@gmail.com་ནང་ལུ་འབྲེལ་བ་འཐབ། ནང་ལུ་སྤྱི་ཟླ་12་པའི་གོ་སྐབས་ཕུལ་ནི་ཨིནམ་ལས་ཁ་གསལ་གྱི་དོན་ལུ་144་གི་ནང་ལུ་འབྲེལ་བ་འཐབ་གནང་ཟེར་མས། ཆོས་འཁོར་གཞི་ཚོགས་ཀྱི་འགོ་འདྲེན་ཐོག་ལུ་རང་ཟླ་9་པའི་21་ལས་25་ཚུན་ཉིན་གྲངས་ལྔའི་རིང་ལུ་དགེ་བསྙེན་ཁག་བཀྲ་ཤིས་ཞལ་གྲངས་30་ལྷག་ཙམ་གྱིས་རྒྱལ་དབུ་འཛིན་འཇིགས་མེད་ཆོས་རྒྱལ་དང་གཅིག་ཁར་17772268་ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གི་གསལ་བསྒྲགས་འབད་མི་གནས་སྐབས་ཅིག་གི་རིང་མཚམས་འཇོག་སྦེ་བཞག་སྟེ་ཡོད་མི་འདི་སྤྱི་ཟླ་11་པའི་སྤྱི་ཚེས་16་ལས་ཆ་མེད་བཏངམ་ཨིན་ཟེར་མས། དེ་འབདཝ་ལས་ཞུ་ཡིག་གསརཔ་བཙུགས་མི་ཚུ་ཐིམ་ཕུག་སི་ཊི་ཝའིཌ་ཌི་ཛའིན་ཀོཌ་20་འབྲུག་རྒྱ་འགྲེལ་གྲུབ་ཐོབ་དགེ་སྤྱོད་ཀྱི་སྒྲུབ་ཁང་108་དེ་ལས་ཨ་ཇན་དང་པའི་སྤྱི་ཚེས་15་ལས་ཉིན་གྲངས་21་91936་དང་17927588་ནང་ལུ་འབྲེལ་བ་འཐབ་གནང་ཟེར་མས། རྗེ་བསྟན་གྱི་ཉེ་འདབས་ལུ་ཡོད་པའི་གནས་རྩ་ཆེ་ཤོས་771677་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་ནི་ཚུ་གནས་སྐབས་ཅིག་གི་རིང་མཚམས་འཇོག་འབད་དེ་བཞག་སྟེ་ཡོད་མི་ལས་ཞུ་ཡིག་བཙུགས་མི་ཚུ། རྒྱལ་གཞུང་འཛིན་སྐྱོང་སྦེ་ར་གཙུག་ལག་སློབ་སྡེའི་ཚོང་འབྲེལ་བདག་སྐྱོང་གི་གཙུག་ལག་གོང་མའི་སྤྱི་ཟླ་12་པའི་སྤྱི་ཚེས་31་ཚུན་འགོ་ཡང་ཅིན་ཡིག་ཚང་གི་དུས་ཚོད་ཁར་17921835་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ན་བུ་གྲ་སྒྲིག་ཡོད་ག། ན་བུ་གྲ་སྒྲིག་ཡོད་ག། གཅིག་གློ་བལ་རིཆ་འགྲོ་དོན་གྱི་ཧོངས་ལས་ལས་རིམ་ཨོན་འཐབ་ནི་ཨིནམ་ལས་ག་ར་གིས་ཐོ་བཀོད་འབད་དེ་བཀའ་དྲིན་བསྐྱང་གནང་། ཀྲོང་གསར་རྫོང་ཁག་ཏང་སྲིད་སྤྱི་རྒེད་འོག་བདག་སྐྱོང་དང་ཅན་ལྡན་གྱི་བསམ་པ་ལྷུན་གྲུབ་བསྐྱེད་ཚོགས་ཀྱི་འགོ་འདྲེན་ཐོག་ཅན་གྱི་དབུ་རྩེ་དགེ་སློང་ཞལ་གྲངས་60་དང་ཅན་ལྡན་རྒྱལ་བ་ལྷ་ལས་བབས་པའི་བདེ་ཆེན་ལུ་སྒང་སྟེང་སྤྲུལ་སྐུ་གཟིམ་ཆ་དང་ཞལ་ཕྱག་ཞལ་རས་སུ་བསྣམས་ཏེ་མཇལ་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་དད་ལྡན་སྦྱིན་བདག་ཡོངས་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་མི་ཚུ་ག་ར་མཇལ་གནང་ཟེར་ཨིན།362་ནང་ལུ་འབྲེལ་བ་འཐབ། ལོ་ལྟར་གནས་སྐོར་འདི་རང་ཟླ་9་པའི་ཚེས་15་ལས་རང་ཟླ་3་པའི་ཚེས་15་ཚུན་ཟླ་ངོ་དྲུག་གི་རིང་ལུ་ཨིནམ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་ཞབས་ཏོག་223313་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱི་སྤྱི་ཟླ་12་པའི་སྤྱི་ཚེས་21་ལས་ཉིན་གྲངས་17་གྱི་རིང་བཱསི་ཀྱི་ཐོག་ལས་རྡོ་རྗེ་གདན་དང་མཚོ་པདྨ་17772། འབྲུག་རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལོ་འདི་ར་ཚེས་དབང་གི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་རྒྱས་ཤིང་རྒྱསཔ་ད་ནཱ་ ཞབས་ཏོག་ཁྲལ་གྱི་འཕྲི་སྣོན་དཔྱད་ཡིག་འདི་ད་རེས་ཀྱི་ཚོགས་ཐེངས་ནང་ལུ་གསུང་གྲོས་མི་གནང་ནི་སྦེ་ཕྱིར་བཏོན་འབད་ཡོདཔ་ཨིན་པས། འབྲུག་གི་སྤྱི་ཚོགས་ཀྱི་འཐུས་མི་གི་ཐོབ་ཐང་གི་འཕྲི་སྣོན་དཔྱད་ཡིག་འདི་ནང་ལུ་འཐུས་མི་འདི་ཚུ་ལུ་ད་རུང་ཐོབ་ལམ་ཐེབས་དགོ་པའི་གི་གྲོས་འདེབས་ཕུལཝ་ཨིན་མས། མང་སུ་སྦེ་གྲལ་ཁར་གཏོགས་ནི་གི་ཐད་ཁར་ལུ་རྒྱལ་ཡོངས་ཀྱི་འཆར་གཞི་ཅིག་བརྩམས་ཞིནམ་ལས་ལག་ལེན་འཐབ་དགོ་པའི་གི་སྐྱབས་གནས་འབདཝ་ཨིན་མས། གསུང་གྲོས་མི་གནང་ནི་སྦེ་ཕྱིར་བཏོན་འབད་མི་དང་བསྟུན་ཅ་ཆས་དང་ཞབས་ཏོག་གི་ཁྲལ་བཀལ་ནི་དེ་ཏེ་ད་རུང་ཕར་འཕུལ་རྐྱབ་ཡོདཔ་ཨིན་པས། ཏེ་དངུལ་རྩིས་བློན་པོ་གིས་དེ་སྦེ་ཕྱིར་བཏོན་འབད་དགོ་མི་དེ་ད་རེས་འབྲུག་གཙོ་རིམ་བཟུང་དོ་ཡོད་མི་ལུ་བརྟེན་ཏེ་ཨིནམ་སྦེ་བཀོད་ནུག། ཅ་ཆས་དང་ཞབས་ཁྲལ་འདི་གིས་བཟོ་གྲྭ་དང་ཚོང་འབྲེལ་དེ་ལས་ཞབས་ཏོག་གི་ཁྲལ་འདི་ 2021་ལས་མེན་པར་ང་བཅས་ནད་ཡམས་ཀོ་བིཌ་ཏེ་གཞུང་གི་ཏེ་ཁག་ཆེ་ཤོས་འདི་ང་བཅས་ནད་ཡམས་ཀོ་བིཌ་ལུ་བརྟེན་ཏེ་གིས་སྦེ་འདི་ང་བཅས་ཀྱིས་བསྟར་སྤྱོད་འབད་མ་ཚུགས་མི་འདི་ཨིན། འདི་ཨིན་པས་ཞུ་ནི། དུས་ཅི་སྤྱི་ཟླ་8་པའི་ནང་འོང་འབབ་དང་ཅ་དམ་ལས་ཁུངས་ལུ་བཟོ་ནི་གི་དོན་ལུ་རྒྱབ་སྐྱོར་འབད་ནི་གི་གན་རྒྱ་ཅིག་གུ་མཚན་རྟགས་ཡང་བཀོད་ཡོདཔ་ཨིན། ལཱ་འབདཝ་ལུ་ལག་ཆ་འདི་དགོ་པས་ལགས། ཏེ་ར་འབད་རུང་ཧིང་སངས་ས་སྟབས་བདེ་ཏོག་ཏོ་སྦེ་འགྱོ་ནི་འགྱོ་བཏུབ་ནི་བཟུམ་ཅིག་འདུག་ཟེར་ཞུ་ནི་སྦེ་ཨིན། ཨ་ནི་སྦེ་འབདཝ་ད་ལུ་འཐུས་མི་ང་རའི་ཧོངས་ལས་ཏེ་ད་རེས་ཏེ་ང་བཅས་ར་ཅ་ཆས་དང་ཏེ་ཞབས་ཏོག་གི་ཏེ་དཔྱད་ཡིག་འདི་ཕྱིར་འཐེན་འབད་ནི་ལུ་ང་རའི་ཧོངས་ལས་རྒྱབ་སྐྱོར་ཧྲིལ་བུམ་ཡོད་ཟེར་ཞུ་ནི་སྦེ་ཨིན། ཚོགས་ཁང་བཞུགས་ཡོད་མི་འཐུས་མི་ཆ་མཉམ་གྱིས་ཅ་ཆས་དང་ཞབས་ཏོག་ཁྲལ་གྱི་འཕྲི་སྣོན་དཔྱད་ཡིག་ཕྱིར་འཐེན་འབད་ནིའི་གྲོས་འདེབས་འདི་ལུ་རྒྱབ་སྐྱོར་ཕུལ་ཡོདཔ་ཨིན། རྫོང་ཁག་འདི་ཚུ་ནང་ལས་ཅིག་གཞི་བཙུགས་འབད་ནི་ཨིན་མས། ཏེ་གནད་དོན་འདི་ད་རེས་རྒྱལ་ལོ་2015ལུ་རྫོང་ཁག་རེ་ནང་ལུ་རྫོང་ཁག་ཁྲོམ་སྡེ་རེ་ས་ལས་བཀའ་ཡིག་ཅིག་གནང་བའི་གི་ཤུལ་མ་ཡན་ལག་ཁྲོམ་སྡེ་འདི་ཚུ་གཞི་བཙུགས་འབད་ནི་འདི་ཕྱིས་སོཔ་ཨིན་མས། དྲ་མིག་རྩི་ལྔ་ཚང་གི་འཐུས་མི་གིས་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་ལུ་ཧེ་མ་ཚར་གཅིག་ཡན་ལག་ཁྲོམ་སྡེ་དེ་སྦེ་ཆ་འཇོག་འབད་མི་ཚུ་ད་རེས་ཀྱི་གཞི་རྟེན་མཁོ་ཆས་ཚུ་ཡང་བཏོག་བཏང་ནུག་ཟེར་ཨིན་མས། ཁྲོམ་འདི་ད་ད་ལྟོ་གི་མི་ཅིག་མིན་འདུག་ཟེར་ཞུ་ནི་སྦེ། ཨ་ནི་སྦེ་འབདཝ་ད་ལུ་ཏེ་གཞི་རྟེན་མཁོ་ཆས་དང་ཏེ་སྐྱེལ་འདྲེན་ལྷན་ཁག་གི་ཁ་ཐུག་ལས་ཏེ་ད་ལས་ཕར་འབད་བ་ཅིན་ཨ་ནི་ཡན་ལག་ཁྲོམ་འདི་ཚུ་གོ་ཁེ་བའི་གི་ཏེ་ཁྲོམ་གྱི་མཐུན་རྐྱེན་འདི་ཚུ་བྱིན་ནི་གི་ཕུལ་ནི་གི་ཡང་ན་བྱིན་ཚུགས་པའི་གི་ཐབས་ལམ་འདི་ཚུ་ག་ཅི་ར་ཡོདཔ་ཨིན་ན་དང་ཏེ་ཁྲལ་འདི་ཚུ་ཡང་རིམ་ལུགས་ཏེ་ཨ་ནི་ཚུ་བཟོ་ནི་གི་ཏེ་ཐབས་ལམ་འདི་ཚུ་ག་དེ་སྦེ་ར་ཡོད་ག་ཟེར་བའི་གི། དེ་ལུ་བློན་པོ་གིས་ཞུ་མི་ནང་ཁྲལ་ཚུ་གཞི་རྟེན་མཁོ་ཆས་ཚུ་ལུ་གཞི་བཞག་ད་གནས་གོང་གི་ཚད་གཞི་དང་འཁྲིལ་ཏེ་བཀོད་དོ་ཡོདཔ་ཨིན་མས། དེ་བཟུམ་སྦེ་གཞི་རྟེན་མཁོ་ཆས་ཀྱི་ཐད་ཁར་འབད་བ་ཅིན་འཆར་གཞི་དང་བསྟར་སྤྱོད་ཚུ་ས་གནས་གཞུང་གི་དགོས་མཁོ་དང་འཁྲིལ་ཏེ་ལག་ལེན་འཐབ་དོ་ཡོདཔ་ཨིན་མས། ད་རེས་ཚུན་ཚོད་རུང་རྫོང་ཁག་ཁ་ལས་ཕར་ས་གནས་གཞུང་གི་འགོ་ཁྲིདཔ་འདི་ཚུ་གིས་ད་ལུ་ད་རེས་ཚུན་ཚོད་ང་བཅས་ཡན་ལག་ཁྲོམ་དང་ལྡན་མི་གི་ད་ཨ་ནི་འབདཝ་ད་ལུ་ས་གནས་གཞུང་གིས་སྦེ་ར་ཞུ་བ་ལྷོད་འབད་བ་ཅིན་ལྷན་ཁག་ནང་ལུ་མི་སྟོབས་ཀྱི་དཀའ་ངལ་ཡོད་དེ་ར་འབད་རུང་ད་ང་བཅས་ར་གི་ཁྱད་རིག་གི་རྒྱབ་སྐྱོར་འདི་ཕུལཝ་ད་ཕུལ་བཞིན་དུ་ར་ཡོད་ཟེར་ཞུ་ནི་ཨིན། ད་རུང་བློན་པོ་གིས་ཞུ་མི་ནང་ཆུ་བཀྲམ་སྤེལ་དང་འཁོར་ལམ་གློག་མེ་དང་བཙོག་ཆུའི་གཡུར་བ་དེ་ལས་ཕྱགས་སྙིགས་འཛིན་སྐྱོང་བཟུམ་གྱི་གཞི་རྟེན་མཁོ་ཆས་ཚུ་ལོ་ལྔའི་འཆར་གཞི་13པ་དང་འཁྲིལ་ཏེ་འགོ་འདྲེན་འཐབ་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གི་ལམ་ག་ར་གི་གནས་སྟངས་འདི་ལས་ཕྱགས་སྙིགས་མང་ཤོས་ཅིག་ར་ལམ་ལེགས་བཅོས་ཀྱི་དོན་ལས་བགོ་བཀྲམ་འབད་དེ་ཡོདཔ་ཨིན་པས། ཏེ་གཞུང་གིས་རྒྱལ་ཁབ་ནང་འཁོད་ཀྱི་གཞུང་ལམ་ག་ར་རྡོ་གྲུ་བཞི་ནི་དང་དེ་བཟུམ་སྦེ་སྤྱི་འོག་སྦོམ་གྱི་གཞུང་ལམ་འདི་ཚུ་རྩི་ནག་བཏང་ནི་སྦེ་ཁས་བླངས་འབད་ཡོདཔ་ཨིན་པས། ད་ང་བཅས་ར་ཏི་རུ་ག་ཏེ་ལས་ར་འཚོལ་ཏེ་ར་འབད་རུང་དང་པ་འདི་SDP ནང་ལས་ག་དེ་དྲག་དྲག་འདི་ནང་ལས་ཚབ་ཚུགས་པའི་གི་རེ་བ་ཡོད། ད་ཨ་ནི་འབདཝ་ད་ལུ་ཁས་བླངས་ད་ནཱ་གི་ད་ཅི་ནཱ་ག་དེ་སྦེ་འབད་རུང་འགྲུབ་སྦེ་ར་འབད་འོང་ཟེར་གི་ནཱ་ལུ་ཁས་བླངས་ཕུལ་དོ་ཟེར་ལོག་སྟེ་ར་ཁས་བླངས་ཕུལ་དོ་ཟེར་ཞུ་ནི་ཨིན་ལགས། འབྲུག་གི་སྤྱི་ཚོགས་ཀྱི་འཐུས་མི་གི་ཐོབ་ཐང་གི་འཕྲི་སྣོན་བཅའ་ཡིག་འདི་སྤྱི་ལོ་2024ཅན་མའི་གི་ནང་ལུ་ཡིག་ཚང་ནང་འཛུལ་བའི་གི་འགྲོ་ས་དང་བཅའ་སྤྱོད་ཀྱི་འཐུས་དེ་ལས་འཐུས་མི་འདི་བྱུང་སོང་པ་ཅིན་ཟླཝ་གསུམ་གྱི་དངུལ་ཕོགས་བྱིན་དགོ་པའི་གི་གྲོས་འདེབས་ཕུལཝ་ཨིན་མས། ཏེ་རྒྱལ་ཡོངས་ཚོགས་འདུ་གི་ཁྲིམས་དོན་ཚོགས་ཆུང་གིས་སྦེ་བཅའ་ཡིག་འདི་གསུང་གྲོས་གནང་ནི་གི་དོན་ལས་ད་རེས་ཚོགས་ཁང་ནང་ལུ་ཕུལ་ཡོདཔ་ཨིན་པས། དེ་ལུ་འཕྲི་སྣོན་འབད་ཡོདཔ་ཨིན་པས། ཏེ་ཁྲིམས་དོན་ཚོགས་ཆུང་འདི་གི་ཁྲི་འཛིན་དང་འཁྲིལཝ་ད་འབྲུག་གི་དངུལ་ཕོགས་སྒྲིག་བཀོད་གཞི་བསྒྱུར་གྱི་བཅའ་ཁྲིམས་2022ཅན་མ་དང་འབྲུག་གི་དངུལ་ཕོགས་བསྐྱར་བཟོ་གི་བཅའ་ཁྲིམས་2023ཅན་མའི་གི་དགོངས་དོན་ལ་ལུ་ཅིག་འབྲུག་གི་སྤྱི་ཚོགས་ཀྱི་འཐུས་མི་གི་ཐོབ་ཐང་གི་བཅའ་ཁྲིམས་2008ཅན་མ་ནང་ལུ་ཚུད་དེ་ཡོདཔ་ཨིན་པས། ཏེ་རྒྱལ་ཡོངས་ཚོགས་འདུ་གི་བཅའ་ཡིག་འདི་གུ་ལུ་བདུན་ཕྲག་གཅིག་གི་རྒྱབ་ལས་གསུང་གྲོས་གནང་ནི་གི་ལས་རིམ་ཡོདཔ་ཨིན་པས། ཏེ་ད་སྤྱི་ཚོགས་ཀྱི་འཐུས་མི་གི་ཐོབ་ཐང་གི་བཅའ་ཁྲིམས་འདི་ཏེ་ཆ་མེད་ཀྱི་དོན་ཚན་ཡང་མ་ཚུད་པས་ཟེར་ཞུ་ནི། དེ་ལས་དེ་ནང་ལུ་དོན་ཚན་ག་ཅི་ར་ཚུད་དེ་གི་སྦེ་ཡོདཔ་སྨོ་ཟེར་བ་ཅིན་སྤྱིར་བཏང་ང་བཅས་ར་ལས་བརྟེན་ཏེ་གི་སྦེ་ཏེ་འགྲོ་འགྲུལ་འབད་ནི་གི་བཀོལ་སྤྱོད་ཀྱི་སྣུམ་འཁོར་ཉོ་ནི་གི་འཐུས་དང་དེ་ཚུ་གི་ཏེ་ཐབས་ལམ་ཚུ་ཡང་བཙུགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། འབྲུག་གི་ཏེ་བཅའ་ཡིག་དེ་ད་རེས་རྒྱལ་ཡོངས་ཚོགས་འདུ་ནང་ལུ་ངོ་སྤྲོད་ཕུལ་ཡོདཔ་ཨིན་པས། ཏེ་བཅའ་ཡིག་གི་འགོ་འཛིན་པ་ཡང་ཨིན་མི་དངུལ་རྩིས་བློན་པོ་གིས་ཞུ་མི་ནང་ལུ་ནོར་ཁྲལ་དགོངས་ཡངས་བཏང་མི་དེ་གིས་སོ་ནམ་པ་དེ་ཚུ་གིས་ནོར་འཚོ་ནི་གི་ལཱ་འབད་ནི་ནང་ལུ་བརྩོན་ཤུགས་བསྐྱེད་ཚུགས་ཟེར་ཨིན་མས། ཏེ་ད་རེས་ནོར་ཁྲལ་དེ་ཁྲལ་གྱི་སྲིད་བྱུས་བསྐྱར་ཞིབ་སྤྱི་ལོ་1992ཅན་མ་དང་འཁྲིལ་ཏེ་སྦེ་བཀོད་དོ་ཡོདཔ་ཨིན་པས། ད་རེས་ནོར་ཁྲལ་ཚུ་ཡང་རྟ་དང་ནོར་བ་མེན་དང་མ་ཧེ་དྲེལ་དང་ར་གཡག་དང་བོང་ཀུ་དེ་ལས་ལུག་ཚུ་ལུ་བཀལ་དོ་ཡོདཔ་ད་དེ་ཡང་སྒོ་ནོར་སེམས་ཅན་རེ་ལུ་དངུལ་ཀྲམ་གཅིག་དང་བཅུ་ཐམ་གྱི་བར་ན་བཀལ་དོ་ཡོདཔ་ཨིན་མས། ཏེ་ཁྲལ་གྱི་སྲིད་བྱུས་བསྐྱར་ཞིབ་1992ཅན་མ་དང་འཁྲིལ་ཏེ་སྒོ་ནོར་སེམས་ཅན་བཅུ་ཐམ་ཚུན་ཡོད་པ་ཅིན་སེམས་ཅན་རེ་ལུ་དངུལ་ཀྲམ་གཅིག་དང་དེ་ལས་ལྷག་སྟེ་ཡོད་པ་ཅིན་དངུལ་ཀྲམ་ལྔ་རེ་བཀལཝ་ཨིན་མས། ཨིན་རུང་ལུག་ཚུ་ལུ་འབད་བ་ཅིན་དངུལ་ཀྲམ་གཅིག་རྐྱངམ་ཅིག་བཀལ་དོ་ཡོདཔ་ཨིན་མས། མ་གཞི་ནོར་ཁྲལ་དགོངས་ཡངས་ཀྱི་གནད་དོན་འདི་རྒྱུ་དངོས་ཁྲལ་གྱི་བཅའ་ཡིག་2022ཅན་མ་ཟིན་བྲིས་བཏབ་པའི་སྐབས་གྲོས་འདེབས་ཕུལ་ཡོད་རུང་ནོར་ཁྲལ་འདི་རྒྱུ་མེད་རྒྱུ་དངོས་དང་འབྲེལ་བ་མེདཔ་ལས་བཙུགས་མ་ཚུགས་པས། དངུལ་རྩིས་བློན་པོ་གིས་ཞུ་མི་ནང་ནོར་ཁྲལ་དགོངས་ཡངས་བཏང་མི་དེ་གིས་ས་གནས་གཞུང་གི་དངུལ་འབྲེལ་ལུ་བྱེམ་ག་ནི་ཡང་མི་ཕོག་ཟེར་ཨིན་མས། དེ་ཡང་རྒྱལ་ཁབ་ནང་ལོ་ཨ་རྟག་ར་ནོར་ཁྲལ་ལས་བརྟེན་འོང་འབབ་དངུལ་ཀྲམ་འབུམ་ལྔ་ཡང་མི་བཟོ་དོ་ཡོདཔ་ཨིན་མས། མི་འབུམ་བཞི་དང་སྟོང་ཕྲག་60ལྷགཔ་ཅིག་མས། 2018 ནང་འབད་བ་ཅིན་འབུམ་བཞི་དང་སྟོང་ཕྲག་69 དེ་ཅིག་ཨིན་པས་ཞུ་ནི་ལགས། དེ་འབད་ནི་འདི་གིས་ཏེ་ང་བཅས་ཨ་ནི་འདི་ད་དགོངས་ཡངས་བཏང་པ་ཅིན་ནང་འདྲེན་འཐབ་མི་གི་ད་སི་དང་མར་ཨ་ནི་འདི་ཚུ་གི་མར་ཕབ་འགྱོ་ཚུགས་པའི་གི་ཏེ་གོ་སྐབས་འདུག་ཞུ་ནི་ལགས། ཏེ་ནོར་ཁྲལ་དགོངས་ཡངས་ཀྱི་དཔྱད་ཡིག་གུ་ལུ་གསུང་གྲོས་འཕྲོ་མཐུད་དེ་ཤུལ་མའི་བདུན་ཕྲག་ནང་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་སྡེ་ནང་ལུ་ད་རིས་སྦེ་བསམ་མ་རྫོགས་པའི་སྐོར་ལས་གསུང་གྲོས་གནང་ཡོདཔ་ཨིན་པས། དེ་མས། ཏེ་ས་སྟོང་གུང་སྟོང་གི་སྙན་ཞུ་ནང་ལུ་གྲོས་འདེབས་ཁག་12ཕུལ་ཡོད་ས་ལས་ལན་གཉིས་ཀྱི་ཐད་ཁར་ལུ་བསམ་མ་རྫོགས་པའི་གི་ཁར་ལུ་ལན་གསུམ་དེ་ཁ་ཙ་ལས་བརྒལ་ཐོབ་མ་ཚུགསཔ་ལས་བསྐྱར་ཞུ་འབད་ནི་གི་དུས་ཚོད་ཐོབ་མ་ཚུགས་ཟེར་ཨིན་མས། རྒྱལ་ཡོངས་ཚོགས་སྡེ་གིས་ས་སྟོངམ་ཚུ་ནང་སོ་ནམ་གྱི་ལཱ་འབད་ནི་དང་ས་མཚམས་ཁར་སྡོད་མི་ཚུ་ལུ་འཚོ་བའི་གནས་སྟངས་ཡར་དྲག་གཏང་ནི་གི་དོན་ལས་མི་སྡེ་འབྲེལ་བ་གི་ལས་རིམ་ཚུ་འགོ་འདྲེན་འཐབ་དགོ་མི་གི་ལན་གསལ་ལུ་ཚ་གྱང་ཡོད་ཟེར་ཨིན་མས། དེ་ཡང་འཐུས་མི་ཚུ་གིས་ཞུ་མི་ནང་ས་སྟོངམ་ཚུ་ནང་སོ་ནམ་གྱི་ལཱ་འབད་ནི་གི་ལན་འདི་རྒྱལ་ཡོངས་ས་ཆ་ལྷན་ཚོགས་ལས་འགྱོ་ཡོདཔ་ལས་འབྲེལ་ཡོད་དབང་འཛིན་མེན་ཟེར་ཨིན་མས། དེ་བཟུམ་སྦེ་མི་སྡེ་འབྲེལ་བ་གི་ལས་རིམ་གྱི་ཐད་ཁར་གོ་བ་ད་ལོག་སྦེ་ལེན་ནུག་ཟེར་ཨིན་མས། ཚུ་ཁོང་གིས་ཐད་ཀར་དུ་འདི་ནང་ལུ་སྲིད་བྱུས་ཅིག་ཁོང་གིས་ཞལ་བཞེས་འབད་མི་འདི་ནང་ལུ་སླར་བཅོས་ལེགས་ཤོམ་སྦེ་འབད་ནི་གི་དོན་ལས་འདི་ནང་ལུ་ཁོང་གིས་ཏེ་གོང་འཕེལ་གྱི་ལས་སྣ་འདི་ཚུ་འདི་ནང་ལུ་གཙོ་བོ་སྦེ་བཟུང་ཚུགསཔ་ཅིག་མེད། གལ་སྲིད་ག་དེམ་ཅིག་སྦེ་འབྲེལ་བ་ཡོད་པའི་གི་ལས་སྡེ་དང་ལྷན་ཁག་གིས་འདི་ནང་ལུ་བརྩོན་ཤུགས་བསྐྱེད་དེ་གི་སྦེ་འཆར་གཞི་བརྩམ་དཔ་འདྲཝ་ཅིག་འབད་བ་ཅིན་ཁོང་གི་ཧོངས་ལས་འདི་ནང་ལུ་མཐུན་སྒྲིལ་དང་རྒྱབ་སྐྱོར་ཕུལ་གེ་ཟེར་ཨིན་པས། ད་རུང་ཚོགས་ཁང་ནང་སྐྱིན་འགྲུལ་གྱི་ཐོབ་ལམ་དང་སོ་ནམ་ཚོང་འབྲེལ་དེ་ལས་ན་གཞོན་ཚུ་ལུ་སེམས་ཤུགས་མཐུན་རྐྱེན་བྱིན་ནི་གི་ཁག་ཆེ་བའི་གནད་དོན་གསུམ་ལུ་ཁ་ཙ་ལན་གསལ་ཐོབ་ཡོད་མི་ཚུ་བསམ་མ་རྫོགས་ཟེར་ཨིནམ་ད་དེ་ཡང་ཁག་ཆེ་བའི་གསུང་གྲོས་ཀྱི་དོན་ལུ་ལན་གསལ་ཚུ་ཕྱི་ར་ཕྱིས་སོང་ཡི་ཟེར་ཨིན་མས། ན་གཞོན་འདི་ཚུ་ལོག་སྟེ་ར་རང་གི་གཡུས་སྒོ་ནང་ལུ་འོང་སྟེ་གི་སྦེ་འདི་ནང་ལུ་ད་ཁག་ཆེ་ཤོས་ཅིག་འདི་ལཱ་གི་གོ་སྐབས་ཚོང་གི་གོ་སྐབས་འདི་ནང་ལུ་སྦྱོང་བརྡར་ལག་རྩལ་གྱི་གོ་སྐབས་འདི་ཚུ་གཞུང་གི་ཧོངས་ལས་སྒྲིག་སྟེ་གི་སྦེ་གནང་དཔ་འདྲཝ་ཅིག་འབད་བ་ཅིན་ང་བཅས་ར་དེ་ཡང་ཁ་ཙ་ཕྱི་རུ་ཚུན་ཚོད་འབདཝ་ད་ལུ་ང་བཅས་ལུ་ལན་གསལ་མ་འགྱོ་ཟེར་ཞུ་ནི་ལགས། བདུན་ཕྲག་གཅིག་དེ་ཅིག་གི་ཧེ་མ་ནང་ལུ་ཐོབ། དེ་ནང་ལུ་ཡང་ཚང་མ་ཚང་གི་གནད་དོན་ལེ་ཤ་ཤར། ལ་ལུ་གནད་དོན་གྲོས་འདེབས་ལ་ལུ་གི་གནད་དོན་འདི་ར་ཏེ་གོ་བ་ལེན་མ་ཚུགས་པའི་གི་ལན་ཅིག་འགྱོ་འབདཝ་ད་དེ་ཚ་གྱང་ལང་ཡི་ཟེར་ལགས། ད་ད་རེས་བཟུམ་ཅིག་ཁར་ལྷོདཔ་ད་ལུ་ཏེ་ལ་ལུ་ཅིག་ལན་ད་ཅི་དྲོ་པ་ནང་ལ་ལུ་ཅིག་ལན་མེད། ཏེ་ཨ་ནི་བཟུམ་འབད་སྒང་ལས་ད་ཅི་འཐུས་མི་མཉམ་རུབ་ཚུ་གིས་ཞུ་དོ་བཟུམ་སྦེ་ར་ཏེ་དབུ་འཕང་མཐོ་བའི་གི་ཚོགས་ཁང་འདི་ལུ་གུས་ཞབས་མེད་པའི་གི་རྟགས་མཚན་བཟུམ་ཅིག། ནཱ་ལས་ཕར་ང་བཅས་ར་ཚོགས་ཆུང་ཚུ་གིས་ཕྱག་ལཱ་གནང་ནི་ནང་ལུ་ཡང་ཏེ་དུམ་གྲ་ཅིག་སེམས་ཤུགས་ཉམས་ནི་བཟུམ་ཅིག། ཏེ་ཨ་ནི་བཟུམ་སྦེ་ཚོརཝ་མས་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གིས་ད་ཨ་ནི་འདི་ཚུ་ག་དེ་སྦེ་རྫ་ལུ་ཤོར་སོཔ་ཨིན་ན། ལྷན་ཁག་གི་ཁ་ཐུག་ལས་འབད་རུང་ཨིན་རུང་ལས་སྡེ་ལས་བཟུམ་ག་གི་ཁ་ཐུག་ལས་འབད་རུང་ཨ་ནི་འདི་ཚུ་ག་དེ་སྦེ་འཐུས་ཤོརཝ་ཨིན་ན་ཅིག་ཨ་ནི་ཅིག་ང་བཅས་ཀྱིས་གྲོས་བསྟུན་གྱི་ལས་རིམ་ཅིག་ཧིང་སངས་ས་སྦེ་ར་ང་བཅས་ར་ནཱ་བཟོ་ཞིན་ན་སྦེ། ཏེ་གནམ་བྱཱར་གྱི་ཚོགས་ཐེངས་ནང་རྒྱལ་ཡོངས་ཚོགས་སྡེ་གིས་གྲོས་ཆོད་གཙོ་བོ་གསུམ་གནང་ཡོདཔ་ད་དེ་ཚུ་ཡང་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་དང་རང་བཞིན་རྐྱེན་ངན་ཚུ་ལས་བརྟེན་ལོ་ཐོག་མེདཔ་བཏང་མི་ཚུ་ལུ་རྒུད་འཐུས་དང་འབྲེལ་བའི་སྲིད་བྱུས་ཚུ་དང་གཅིག་འདི་དབང་པོ་སྐྱོན་ཅན་ཚུ་གི་གནས་ཚད་དེ་ལས་ས་སྟོང་གུང་སྟོང་གུ་བསྐྱར་ཞིབ་སྙན་ཞུ་ཚུ་ཨིན་མས། ཏེ་ཁྲི་འཛིན་གྱིས་ནང་འཁོད་ཚོགས་ཆུང་ལུ་དགོས་མཁོ་བའི་ལན་གསལ་དེ་ཚུ་བློན་ཆེན་ལས་ལེན་དགོ་པའི་གྲོས་འདེབས་ཕུལ་ཡི། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་དེ་སྐྱིད་ཆུ་གིས་ཕུལཝ་ཨིན། རྒྱལ་ཁབ་ནང་གློག་ཤུགས་ཀྱི་སྣུམ་འཁོར་དེ་ཚུ་རྩིས་ཏེ་སྦེ་སྣུམ་འཁོར་200ལྷགཔ་ཅིག་ནཱ་ཡར་སེང་སོང་སྟེ་ཡོདཔ་སྦེ་བཀོད་ནུག། སྣུམ་འཁོར་ནང་འདྲེན་འབད་ནི་ལས་བཀག་ཆ་ནང་སྣུམ་འཁོར་92ཀྱི་རྩིས་ཨིན་མས། སྣུམ་འཁོར་ནང་འདྲེན་འབད་མི་ཚུ་གི་གྲས་ལས་500ལྷགཔ་ཅིག་འདི་བཱས་དང་མི་མང་གི་སྣུམ་འཁོར་དེ་ལས་དམིགས་བསལ་གྱི་སྣུམ་འཁོར་དང་ཊརཀ་ཚུ་ཨིནམ་ད་གཞན་མི་ཚུ་འབད་བ་ཅིན་གློག་ཤུགས་ཀྱི་སྣུམ་འཁོར་ཚུ་ཨིན་མས། ཏེ་སྣུམ་འཁོར་འདི་ཚུ་ཡང་བཀག་ཆ་གི་གྲངས་སུ་མ་ཚུད་མི་ཚུ་ཨིན་མས། དངུལ་རྩིས་ལྷན་ཁག་དང་འཁྲིལཝ་ད་བཀག་ཆ་གི་ལམ་ལུགས་འདི་ཡངས་ཆག་བཏང་བའི་ཤུལ་མ་སྣུམ་འཁོར་ནང་འདྲེན་འབད་མི་ཡར་སེང་འགྱོ་མི་འདི་ཡང་དཔལ་འབྱོར་གོང་འཕེལ་འགྱོ་བའི་རྟགས་མཚན་ཅིག་ཨིན་ཟེར་བཤད་ཅི། ཨིན་རུང་ལྷན་ཁག་གིས་བཀོད་མི་ནང་སྣུམ་འཁོར་ནང་འདྲེན་གྱི་སྲོལ་འདི་ལྟ་རྟོག་འབད་དགོཔ་ཁག་ཆེ་བས་ཟེར་ཨིན་མས། ཏེ་གཞུང་གིས་ནང་འདྲེན་གྱི་བཀག་ཆ་ཡངས་ཆག་བཏང་བའི་སྐབས་སྣུམ་འཁོར་ཐོ་བཀོད་ཀྱི་དུས་ཡར་སེང་འབད་ནི་དང་དེ་གི་ནང་ལས་ཡང་ཐིམ་ཕུག་ཁྲོམ་སྡེ་ནང་མཐོ་སུ་སྦེ་ཡར་སེང་འབད་ནི་གི་འཆར་གཞི་ཡོདཔ་སྦེ་གསལ་བསྒྲགས་འབད་ཡོདཔ་ཨིན། དེ་བཟུམ་སྦེ་གཞན་མི་རྫོང་ཁག་ཚུ་ནང་ལས་ཐིམ་ཕུག་ལུ་འོང་མི་སྣུམ་འཁོར་ཚུ་ས་མཚམས་ལ་ལུ་ཅིག་བརྒལ་ཞིནམ་ལས་འཐུས་སྤྲོད་དགོཔ་སྦེ་ཨིན་མས། ཨིན་རུང་དངུལ་རྩིས་ལྷན་ཁག་བཀོད་མི་ནང་སྲིད་བྱུས་ཀྱི་འགྱུར་བ་འདི་ཤུལ་མའི་ཟླ་མཇུག་ཁ་ལས་གྲ་སྒྲིག་ཚུད་པའི་རེ་བ་ཡོདཔ་སྦེ་ཨིན་མས། མ་གཞི་སྤྱི་ཟླ་དགུ་པའི་ནང་ལས་སྣུམ་འཁོར་ས་ཡ་547ལྷགཔ་ཅིག་འབད་ས་ལས་སྤྱི་ཟླ་དགུ་པའི་ནང་ཌོ་ལར་ས་ཡ་606དེ་ཅིག་ལུ་ཡར་སེང་སོང་སྟེ་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། བཙུགས་ནི་གི་ཐད་ཁར་ལུ་རྒྱལ་ཡོངས་ཀྱི་འཆར་གཞི་ཅིག་བརྩམས་ཞིནམ་ལས་ལག་ལེན་འཐབ་དགོཔ་ཡོདཔ་ཨིན་པས། ཏེ་སྙན་ཞུ་དེ་དང་འཁྲིལཝ་ད་ལུ་ད་རེས་ཞི་གཡོག་ནང་ལུ་བཀོད་ཁྱབ་ཀྱི་གོ་གནས་དེ་ཚུ་གི་གྲས་ལས་བརྒྱ་ཆ་23ཙམ་ཅིག་ཨམ་སྲུ་དེ་ཚུ་གིས་བཟུང་སྟེ་ཡོདཔ་ཨིན་པས། ཏེ་མི་དམངས་བདག་སྐྱོང་དང་ཕོ་མོ་འདྲ་མཉམ་གྱི་སྙན་ཞུ་དེ་ད་རེས་གསར་བཏོན་འབད་ཡོདཔ་ཨིན་པས། སྙན་ཞུ་དེ་ངོ་སྤྲོད་འབདཝ་དང་འབྲེལ་འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་ཡིག་ཚང་ནང་ལས་ཕོ་མོའི་དབྱེ་དཔྱད་ཚེ་དབང་ལྷ་མོ་གིས་ཕོ་མོ་འདྲ་མཉམ་ཡོད་པ་ཅིན་དེ་གིས་མི་དམངས་ལུ་ཞབས་ཏོག་གི་སྤུས་ཚད་ཡར་བཏང་ཚུགས་ཟེར་བཤད་ཅི། བསྐྱར་ཞིབ་སྙན་ཞུ་དེའི་ནང་སྤྱི་ལོ་2022ལས་2023གྱི་བར་ན་མི་དམངས་བདག་སྐྱོང་ནང་ཨམ་སྲུའི་འགོ་ཁྲིདཔ་དང་ཕོ་མོ་འདྲ་མཉམ་ཚུ་དབྱེ་ཞིབ་འབད་ནུག། སྙན་ཞུ་དེའི་ནང་ཧེ་མའི་ལོ་ཚུ་ནང་ཞི་གཡོགཔ་ནང་ཨམ་སྲུ་གི་གྱངས་ཁ་དེ་ཡར་སེང་འགྱོ་སྟེ་ཡོད་རུང་གྲོས་ཐག་བཅད་ནི་གི་གནས་ཚད་ཁར་ཨམ་སྲུའི་གྱངས་ཁ་དེ་བརྒྱ་ཆ་20ལྷགཔ་ཅིག་ར་འབདཝ་ལས་དམའ་སུ་སྦེ་འདུག་ཟེར་ཨིན་མས། ད་རུང་བསྐྱར་ཞིབ་སྙན་ཞུ་ནང་ཞི་གཡོགཔ་ཨམ་སྲུ་ཆ་ཁྱབ་ལུ་ཉེ་རིང་དང་ཕྱོགས་རིས་ཕྱེ་མི་གསལ་ཏོག་ཏོ་སྦེ་མིན་ནུག་ཟེར་ཨིན་མས། ཨིན་རུང་ཕོ་མོ་འདྲ་མཉམ་དང་རྒྱལ་ཡོངས་ཀྱི་སྲིད་བྱུས་ཚུ་གི་སྐོར་ལས་གོ་བརྡ་ཚད་ཅིག་ལས་བརྒལ་སྤེལ་སྤེལཝ་མེདཔ་མ་ཚད་ཨམ་སྲུ་ཚུ་གི་དོན་ལུ་ལྕོགས་གྲུབ་གོང་འཕེལ་གྱི་གོ་སྐབས་ཡང་ཚད་ཅིག་ར་ཨིནམ་སྦེ་བཀོད་ནུག། དེ་འབདཝ་ལས་སྙན་ཞུ་དེའི་ནང་སྟབས་མ་བདེཝ་དང་ཁྱད་པར་ཡོད་མི་ཚུ་སེལ་ནི་གི་དོན་ལས་རྒྱལ་ཡོངས་དང་ལས་འགུལ་འཆར་གཞི་ནང་འཆར་གཞི་དང་ལས་རིམ་ཚུ་བཀོད་དགོ་ཟེར་ཨིན་མས། དེ་བཟུམ་སྦེ་རྒྱལ་སྤྱིའི་གནས་ཚད་ཁར་གྲོས་ཐག་བཅད་ནིའི་གནས་རིམ་ཚུ་ནང་ཨམ་སྲུ་བརྒྱ་ཆ་30ལས་བརྒལ་མེདཔ་ཨིན་མས། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་ཡིག་ཚང་ནང་ལས་ཕོ་མོ་དབྱེ་དཔྱད་ཀྱི་སླབ་མི་ནང་དམིགས་ཡུལ་འདི་སྒྲུབ་ནི་གི་དོན་ལས་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་དང་རྒྱལ་གཞུང་ཞི་གཡོག་ལྷན་ཚོགས་དེ་ལས་གཞུང་གི་ལས་སྡེ་དང་མི་མང་བརྩིས་ཏེ་ཆ་མཉམ་ལས་ར་ཡུན་བརྟན་དང་འཆར་གཞི་བརྩམས་ཡོདཔ་ལས་རྒྱབ་སྐྱོར་ཚུ་དགོཔ་ཡོད་ཟེར་བཤད་ཅི། ཨི་ཊ་ལི་གཞུང་གིས་མ་དངུལ་རྒྱབ་སྐྱོར་འབད་དེ་བཏོན་ཡོད་མི་སྙན་ཞུ་དེ་ཡང་འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་འཛམ་གླིང་གི་སྤྱི་ཚོགས་དཔལ་འབྱོར་དང་མི་སྡེའི་ལས་དོན་ལས་ཁུངས་དེ་ལས་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཚུ་མཉམ་འབྲེལ་འབད་ཡོད་པའི་གྲུབ་འབྲས་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་དེ་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། དབང་པོ་སྐྱོན་ཅན་འབད་མི་གི་ཨ་ལོ་དེ་ཚུ་དང་ཁོང་གི་ཕམ་སྤུན་ཆ་དེ་ཚུ་གིས་ཨ་ལོ་དེ་ལུ་ཤེས་ཡོན་ལྷབ་སྦྱང་ལེགས་ཤོམ་སྦེ་བྱིན་ནི་གི་དོན་ལས་དབང་པོ་སྐྱོན་ཅན་དང་འབྲེལ་མཐུན་རྐྱེན་དེ་ཚུ་ལེགས་ཤོམ་སྦེ་བཙུགས་ཡོད་མི་ལུ་བརྟེན་ཏེ་སྦེ་སྟབས་བདེ་ཏོག་ཏོ་བཟོ་ཡོདཔ་ཨིན་པས། སྐྱེས་ལོ་32ལང་མི་ཡེ་ཤེས་ཆོས་སྒྲོན་གྱིས་ཉིནམ་ཨ་རྟག་ར་སྐྱེས་ལོ་10ལང་མི་མོ་རའི་བུམོ་འདི་སློབ་གྲྭ་ནང་སྐྱེལ་བར་འགྱོཝ་ཨིན་མས། མོ་གི་བུམོ་འདི་ཀླད་པའི་སྐྱོན་ལུ་བརྟེན་པའི་རྩ་འཁུམ་གྱི་ནད་ཡོད་མི་ཅིག་ཨིན་མས། ཏེ་མོ་ར་ཕུན་ཚོགས་གླིང་ལུ་འགོ་དང་པ་ལྷོད་པའི་སྐབས་སྟབས་མ་བདེཝ་ལེ་ཤ་ཐོན་ནུག། ཡེ་ཤེས་མོ་ར་མོ་རའི་བུམོ་འདི་ལུ་ཤེས་ཡོན་ལེགས་ཤོམ་སྦེ་ངོས་འཛིན་འབད་ཡོད་མི་བསོད་ནམས་སྒང་སློབ་གྲྭ་ཆུང་བ་ནང་དབང་པོ་སྐྱོན་ཅན་དང་མཐུན་པའི་མཐུན་རྐྱེན་ཚུ་མེདཔ་ཨིན་མས། ཨིན་རུང་ད་རེས་སློབ་གྲྭ་འདི་ནང་དབང་པོ་སྐྱོན་ཅན་འབད་མི་ཚུ་ལུ་ལམ་འགྱོ་ས་དང་ལགཔ་བཤལ་ས་དེ་ལས་ཆབ་གསང་གསརཔ་ཚུ་ཡང་རྐྱབ་སྟེ་ཡོདཔ་ཨིན་མས། ཏེ་སློབ་ཕྲུག་ཚུ་ལུ་བཞེས་སྒོ་འབད་ནི་དང་ཆུ་འཁྱུ་ནི་དེ་ལས་གོ་ལ་བལྟབ་ནི་ཚུ་བརྩིས་ཏེ་འཚོ་བའི་རིག་རྩལ་ཚུ་སྟོན་ནིའི་དོན་ལུ་མཐུན་རྐྱེན་ལེ་ཤ་སྦེ་ཡོད་པའི་ཁང་མིག་ཅིག་ཡང་བཟོ་ནུག། ཨ་ལོ་ཨ་ནི་དབང་པོ་སྐྱོན་ཅན་མེད་མི་སི་ཀུལ་ནང་དང་ནཱ་ཕྱདཔ་ད་འདི་ཨ་ནི་ས་གོ་འབད་རུང་ར་ཁོང་གི་ཏོག་ཙམ་གྱི་དོན་ལས་སོ་སོ་སྦེ་ར་འདུག་པ་ལགས། སྦེ་བསྟེན་དགོ་པས་པ་ལགས། ཏེ་ནཱ་འབད་བ་ཅིན་ཨ་ལོ་གཉིས་ལུ་སློབ་དཔོན་རེ་རེ་འབདཝ་ད་ལུ་གནམ་མེད་ས་མེད་ཕན་ཐོགས་པས། མཐུན་རྐྱེན་འདི་ཚུ་བཙུགས་ཏེ་ཡོད་མི་ལུ་ཨ་ལོའི་ཕམ་གཞན་མི་ཚུ་དང་སློབ་དཔོན་ཚུ་ཡང་དགའ་ཚོར་བསྐྱེད་དེ་འདུག། ད་ལྟོ་འབད་བ་ཅིན་ད་རེམ་ཝོག་འདི་ཚུ་ཡང་སྟབས་བདེ་ཏོག་ཏོ་སྦེ་ད་ག་ར་ས་རུམ་གཅིག་ཙམ་ཅིག་རུམ་གཅིག་ནང་སྦེ་དཔེ་ཆ་བཏོན་སྟབས་མ་བདེ་ཁག་ཁ་སྦེ་སྡོད་ཡི་ལགས། ད་ད་ལྟོ་འབད་བ་ཅིན་འདི་ད་ཀི་ལཱསི་རུམ་ཡང་ག་ར་པར་ཊི་ཤཱན་རྐྱབ། སློབ་གྲྭ་ནང་ལུ་ཏེ་ང་སྟབས་གནམ་མེད་ས་མེད་བདེ་ཏོག་ཏོ་བྱུང་ཡི། གནམ་མེད་ས་མེད་ཁེ་ཕན་སྦོམ་སྦེ་བྱུང་ཡི། མཐུན་རྐྱེན་ཚུ་ཡང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་ཁྲོམ་སྡེ་དེ་ལས་འབྲུག་རྒན་ཤོས་བཟུམ་མའི་ལས་སྡེ་གཞན་ཚུ་གིས་རྒྱབ་སྐྱོར་འབད་དེ་བཙུགས་ཚུགས་ཏེ་ཡོདཔ་ཨིན་མས། ཏེ་མཐུན་རྐྱེན་འདི་ཚུ་ཡང་རྒྱལ་སྤྱིའི་གནས་ཚད་དང་ལྡནམ་སྦེ་ཡོདཔ་ཨིན་མས། སློབ་གྲྭ་འདི་ནང་དབང་པོ་སྐྱོན་ཅན་འབད་མི་སློབ་ཕྲུག་འཛུལ་མི་གི་གྱངས་ཁ་འདི་ལོ་ལྟར་བཞིན་དུ་ཡར་སེང་འགྱོ་དོ་ཡོདཔ་ཨིན་མས། ད་རེས་སློབ་གྲྭ་འདི་ནང་དབང་པོ་སྐྱོན་ཅན་འབད་མི་སློབ་ཕྲུག་30། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། རྒྱལ་ཡོངས་ཚོགས་འདུ་གིས་འབྲུག་གི་ཁྲལ་སྤྱི་བསྡོམས་ཀྱི་ལམ་ལུགས་ནང་ལུ་སྟབས་མ་བདེཝ་ཡོད་མི་དང་བསྟུན་ཏེ་སྦེ་ཅ་ཆས་དང་ཞབས་ཏོག་ཁྲལ་གྱི་འཕྲི་སྣོན་དཔྱད་ཡིག་འདི་ད་རེས་ཀྱི་ཚོགས་ཐེངས་ནང་ལུ་གསུང་གྲོས་མི་གནང་ནི་སྦེ་ཕྱིར་བཏོན་འབད་ཡི། ཐོབ་ལམ་ཐེབས་དགོ་པའི་ལུ་ཨམ་སྲུ་མང་སུ་སྦེ་བཙུགས་ནི་གི་ཐད་ཁར་ལུ་རྒྱལ་ཡོངས་ཀྱི་འཆར་གཞི་ཅིག་བརྩམས་ཞིནམ་ལས་ལག་ལེན་འཐབ་དགོཔ་ཡོད་པའི་གི་རྒྱབ་སྣོན་འབདཝ་ཨིན་མས། ནང་ལུ་ས་སྨུག་ཕུ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་ཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། རྒྱང་བསྒྲགས་འཕྲུལ་ཁང་འདི། དུས་ཅི་གནམ་ལོ་ཤིང་འབྲུག་འདི་གི་ལོ་ལུ་གཞུང་གྲྭ་ཚང་གི་དབུ་འདྲེན་གྱི་ཐོག་ལུ་རྒྱལ་ཁབ་ཀྱི་བསྟན་སྲིད་སྐུ་རིམ་དང་ནང་སྦེ་ ཉིནམ་ལྔ་འབད་མི་ཅིག་གནང་ཡི། ད་ཅི་གནང་ཚུགས་པ་ཅིན་ཟེར་ཏེ་ད་ང་བཅས་